ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དང་མི་མང་གསལ་བསྒྲགས་ཏེ་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། ཁ་ཙ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10ཞལ་འདེབས་སྦེ་གནང་ཡོདཔ་ཨིན། ཏེ་མ་དངུལ་དེ་ཡང་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཞུ་ཡོདཔ་ཨིན་མས། མ་དངུལ་དེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་དེ་ནང་ལུ་གསོ་བའི་ཅ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཉལ་ཁྲི་12འབད་མི་ཚབས་ཆེན་སྨན་བཅོས་སྡེ་ཚན་དེ་ཚུ་ཨའི་དང་ཨ་ལུའི་ཞབས་ཏོག་དང་འབྲེལ་བའི་གི་ལས་ཁུངས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལུ་སྤོ་བའི་གི་ཤུལ་གཞི་བཙུགས་འབད་ནི་སྦེ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡེ་ཚན་ནང་ལུ་ཉལ་ཁྲི་10དང་HDU ཟེར་གཤག་བཅོས་འབད་ཞིནམ་ལས་ཚབས་ཆེན་གྱི་སྨན་བཅོས་འབད་ས་གི་སྡེ་ཚན་ནང་ལུ་ཉལ་ཁྲི་བརྒྱད་ཡོདཔ་ཨིན་མས། ཏེ་སྨན་ཁང་དེ་ནང་ལུ་གཤག་བཅོས་དང་འབྲེལ་བའི་གི་ཞབས་ཏོག་ཚུ་རྒྱ་སྐྱེད་འབད་མི་དང་བསྟུན་ཏེ་གཤག་བཅོས་སྦོམ་ཚུ་ཡང་འབད་དོ་ཡོདཔ་ལས་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཡང་ལེ་ཤ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་དེ་གིས་གཤག་བཅོས་སྦོམ་འབད་དེ་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཚུ་ལུ་ཞབས་ཏོག་ཡར་དྲག་བཏང་ཚུགས་པའི་གི་རེ་བ་འདུག། དོ་རུང་ནདཔ་ཚུ་ཕར་ཚུར་བསྐྱལཝ་ད་སྟབས་བདེ་ནི་གི་དོན་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་དེ་གཤག་བཅོས་ཁང་གི་སྦོ་ལོགས་ཁར་ལུ་བཙུགས་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་གསོལ་ཐབ་བྱོན་གནང་ཡི། དེ་སྒང་གཞུང་ལམ་བདའ་སྟེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་གིས་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་ལུ་བཞུགས་པའི་གི་ཤུལ་ནངས་པ་རང་ཟླ་4པའི་ཚེས་1ལུ་བཀྲ་ཤིས་ཆོས་རྫོང་ནང་ཕེབས་གནང་ནི་ཨིན་མས། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་འདི་འཁོར་ལམ་དང་མཐུད་པའི་གི་ཤུལ་མ་མི་སེར་ཚུ་གི་འཚོ་བའི་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ལམ་འདི་བདའ་སྟེ་རྩི་ས་གི་ཟམ་གཉིས་ཡང་རྐྱབ་སྟེ་ཡོདཔ་ལས་མི་ཚུ་གིས་གནམ་དུས་བཞི་གི་རིང་ལུ་རྒྱུན་འགྲུལ་འཐབ་ཚུགས་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཟམ་ཚུ་མེད་མི་ལུ་བརྟེན་ཏེ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་རྒེད་འོག་འདི་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་ནུག། མ་གཞི་རྒེད་འོག་འདི་ནང་ལུ་སོ་ནམ་ཞིང་ལམ་འདི་ལོ་10དེ་ཅིག་གི་ཧེ་མ་བསལ་ཡོད་རུང་སྣུམ་འཁོར་ཐལ་བའི་ཟམ་ཅིག་མེད་མི་ལུ་བརྟེན་ཏེ་ལམ་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། ཨོ་རོང་རྒེད་འོག་ཐུང་ཤིང་དང་མན་དར་གཡུས་ཁའི་མི་ཚུ་གིས་གནམ་བྱཱར་ཨ་རྟག་ར་ཁ་ཚ་རོང་དང་སྒམ་ཚ་ལ་གཙང་ཆུ་གུ་ལས་གནས་སྐབས་ཀྱི་ཟམ་ཚུ་རྐྱབ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་གཙང་ཆུ་འདི་ཚུ་གུ་ལས་རྩི་ས་གི་ཟམ་ཚུ་རྐྱབ་སྟེ་ཡོདཔ་ལས་དུས་ཅི་ཁོང་ཆ་ཁྱབ་ཀྱིས་གནས་སྐབས་ཀྱི་ཟམ་ཚུ་རྐྱབ་དགོཔ་མི་ཐོན་ནི་ཨིན་མས། ཏེ་མི་ཚུ་དང་འཁྲིལཝ་ད་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་གཙང་ཆུ་འདྲེས་དོ་ཡོདཔ་ལས་ལམ་འདི་བདའ་སྟེ་མི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་ནི་ཡོད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་ཚུ་གཞན་མི་ས་གོ་ཚུ་དང་འབྲེལ་བ་འཐབ་མ་ཚུགས་པར་ཟླཝ་བརྒྱད་དེ་ཅིག་ཡང་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ང་བཅས་ཀྱིས་ཟམ་ཅིག་རྐྱབ་ཡོད་རུང་ལོ་གཅིག་གི་ནང་འཁོད་ར་ཆག་འབག་ཡི། ཨིན་རུང་ད་རེས་གཞུང་གི་ཁ་ཐུག་ལས་ཟམ་ཚུ་རྐྱབ་གནང་ཡོདཔ་ལས་བཀའ་དྲིན་དགའ་ཚོར་སྦོམ་ཡོད། གནམ་མེད་ས་མེད་ཕན་ཐོགས་པ་ཞིག་ལས་ལགས། ཟམ་ཚུ་གིས་བྱང་ཆུབ་གླིང་རྐྱངམ་ཅིག་མེན་པར་རི་མོ་སྤྱི་འོག་ལུ་ཡང་ཕན་ཐོགས་འོང་། ཏེ་ཟམ་ཚུ་ལས་བརྟེན་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ཡང་ཕན་སྦོམ་སྦེ་ཐོགས་པས། གནམ་མེད་ས་མེད་ཕན་ཐོགས་ཅིག་ཞུ་ལས་ལགས། གནམ་མེད་ས་མེད་དཀའ་ངལ་ཆེ་ཁོ་ཡང་ཞུ་ལས་ལགས། ཟམ་ཅིག་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཡི། དེ་ཡང་སློབ་ཕྲུག་ཚུ་སློབ་གྲྭ་ནང་འགྱོ་མ་ཚུགས་པའི་ཁར་སྨན་ཁང་ནང་ཡང་འགྱོ་ནི་དེ་ཡང་ལཱ་ཁག་བཏང་སྟེ་སྡོད་ཅི། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་དཀའ་ངལ་དེ་ཚུ་སེལ་ཚུགས་ཏེ་ཡོད། ང་བཅས་ཀྱིས་ཤིང་ཟམ་ཚུ་རྐྱབ་ནི་ཡོད་རུང་དུས་ཡུན་རིངམོ་སྦེ་སྡོད་མི་ཚུགས་པས། གནམ་མེད་ས་མེད་དཀའ་ངལ་སེལ་བ་དེ་ཞུ་ལས་ལགས། ད་ལས་ཕར་ཟམ་འདི་ཚུ་གིས་རྒེད་འོག་འདི་ནང་ཡོད་པའི་བྱང་ཆུབ་གླིང་དང་རི་མོང་སྤྱི་འོག་གི་ཁྱིམ་གུང་པ་200་དེ་ཅིག་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་ནང་ཕན་ཐོགས་ནི་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་ཟམ་ཚུ་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་2་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་ལས་རྒྱལ་ཁབ་ནང་ལུ་གློག་སྐྱེལ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་4་པའི་ཚེས་1་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཏེ་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་ཚེས་2་ཆད་པའི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བསྒོར་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བསྒོར་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5་པའི་སྤྱི་ཚེས་15་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་5003དེ་ལས་1712337དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་11་གཟའ་ཉིམ་གི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་ཀེ་ཝི་11འབད་མི་དེ་བྱིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུ་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་དེ་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་དེ་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་པུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་4པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8 ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་6པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028 ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་3པའི་གནམ་གང་སྤྱི་ཟླ་5པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་5པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། ང་བཅས་དགོངས་འདུས་ཀྱི་ད་ཆོས་འཁོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ལྷོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་ དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོ་རུ་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མེ་ཆགས་པའི་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་པའི་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ། དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་། འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན་སྤྲུལ་སྐུ་ཨིན་ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སུ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁྱུག་ཁྱུག་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་ རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་དང་ཏེ་སེར་བ་མཛུབ་ཁྲིད་ཟེར། སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། མཐའ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད། ཏེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་ཏེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་རྗེ་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ། ཏེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་དོ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་ཟུག་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབད་འོང་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་ དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདི་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིས་པས་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་པ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་ཅང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་ཅང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ ངན་པ་གཅིག་ག་ཅི་འདུག་ཟེར་བ་ཅིན། ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་མཛད་པར། ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་འདི་དཔེ་ཆ་གཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ། སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་འདི་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་སྒོ་གི་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་བལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་བདེ་བར་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོཝ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གི་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། འབྲུག་ཉེ་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཉིནམ་ཁག་ཆེ་ཏོག་ཏོ་འདི་ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་ཐེངས་བདུན་པ་འདི་ཨིན་ཟེར་ཞུ་དོ་ལགས། ཏེ་ལོ་བདུན་ཡར་སོང་ཡི་ཟེར་ཞུ་ནི་ལགས། ང་བཅས་འབྲུག་ཉེ་འབྲེལ་སྡེ་ཚོགས་འདི་གཞི་བཙུགས་འབད་སྦེ་ཏེ་ད་རེས་ཁག་ཆེ་མི་ཉིནམ་འདི་འདི་ཨིན་ཟེར་ཞུ་དོ་ལགས། ཏེ་ད་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་འདི་ཨ་རྟག་ར་ཏེ་རྒྱལ་སྤྱིའི་ཉེ་འབྲེལ་སྡེ་ཚོགས་ཀྱི་ཉིནམ་འདི་ཨིན་ཚེས་8ལུ་ཕོགཔ་འདི་ཡོད་ནི་འདི་གིས་ཏེ་ད་རེས་ཀྱི་ད་དུས་སྟོན་ཁྱད་པར་ཅན་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་དང་དམིགས་ཡུལ་འདི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་འབྲུག་ཉེ་འབྲེལ་སྡེ་ཚོགས་ཀྱི་བཅའ་ཁྲིམས་ཅན་མ་2016ལྟར་དུ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་གཞུང་ཞབས་ལུ་ཏེ་ང་བཅས་ར་འགྲོ་བ་མིའི་གི་ལུས་རྟེན་གྱི་ཕྱག་ཞབས་ཏོག་ཚུ་ཞུཝ་ད་ལུ་ཏེ་དཔེར་ན་རྐྱེན་ངན་འཛིན་སྐྱོང་དང་གི་ཏེ་གདོང་ལེན་དང་གྲ་སྒྲིག་འདི་ཚུ་རྐྱབ་དགོཔ་གི་ཏེ་ང་བཅས་ཀྱི་དམིགས་པ་འདི་འདི་ཨིན། ཏེ་ང་བཅས་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ང་འབད་ནི་འདི་ས་རུང་རྫོང་ཁག་གི་འབྲུག་ཉེ་འབྲེལ་སྡེ་ཚོགས་ཀྱི་འགོ་ཁྲིདཔ་ཨིན་ཟེར་ཞུ་དོ་ལགས། ཏེ་ད་རེས་ཀྱི་ཉིནམ་འདི་འབྲུག་ཉེ་འབྲེལ་སྡེ་ཚོགས་ཀྱི་ཕྱི་ཚེས་7ཨིནམ་ལས་ད་རེས་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་50003དེ་ལས་171233700དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་11གཟའ་ཉིམ་གྱི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་བཀལ་བའི་11འབད་མི་དེ་བྱིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུང་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་12500ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་དེ་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་དེ་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་དེ་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8 ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་Proof of Concept བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་6པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577 དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་4པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་3པའི་གནམ་གང་སྤྱི་ཟླ་5པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་5པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་ཉེ་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཉིནམ་ཁག་ཆེ་ཏོག་ཏོ་འདི་ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་ཐེངས་བདུན་པ་འདི་ཨིན་ཟེར་ཞུ་དོ་ལགས། ཏེ་ལོ་བདུན་ཡར་སོང་ཡི་ཟེར་ཞུ་ནི་ལགས། ང་བཅས་འབྲུག་ཉེ་འབྲེལ་སྡེ་ཚོགས་འདི་གཞི་བཙུགས་འབད་སྦེ་ཏེ་ད་རེས་ཁག་ཆེ་མི་ཉིནམ་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་འདི་ཨ་རྟག་ར་ཏེ་རྒྱལ་སྤྱིའི་ཉེ་འབྲེལ་སྡེ་ཚོགས་ཀྱི་ཉིནམ་འདི་ཨིན་ཚེས་8ལུ་ཕོགཔ་འདི་ཡོད་ནི་འདི་གིས་ཏེ་ད་རེས་ཀྱི་ད་དུས་སྟོན་ཁྱད་པར་ཅན་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་གཞི་བཙུགས་དང་དམིགས་ཡུལ་འདི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་འབྲུག་ཉེ་འབྲེལ་སྡེ་ཚོགས་ཀྱི་བཅའ་ཁྲིམས་ཅན་མ་2016ལྟར་དུ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་གཞུང་ཞབས་ལུ་ཏེ་ང་བཅས་ར་འགྲོ་བ་མིའི་གི་ལུས་རྟེན་གྱི་ཕྱག་ཞབས་ཏོག་ཚུ་ཞུཝ་ད་ལུ་ཏེ་དཔེར་ན་རྐྱེན་ངན་འཛིན་སྐྱོང་དང་གི་ཏེ་གདོང་ལེན་དང་གྲ་སྒྲིག་འདི་ཚུ་རྐྱབ་དགོཔ་གི་ཏེ་ང་བཅས་ཀྱི་དམིགས་པ་འདི་འདི་ཨིན། ཏེ་ང་བཅས་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ང་བན་ཛི་གསར་སྤང་རྫོང་ཁག་གི་འབྲུག་ཉེ་འབྲེལ་སྡེ་ཚོགས་ཀྱི་འགོ་ཁྲིདཔ་ཨིན་ཟེར་ཞུ་དོ་ལགས། ཏེ་ད་རེས་ཀྱི་ཉིནམ་འདི་འབྲུག་ཉེ་འབྲེལ་སྡེ་ཚོགས་ཀྱི་སྤྱི་ཚེས་7 ཨིནམ་ལས་ད་རེས་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5 དང་འཁྲིལ་ཏེ་སྤྱི་ཟླ་5པའི་སྤྱི་ཚེས་9ལས་སྤྱི་ཟླ་6པའི་སྤྱི་ཚེས་6ཚུན་རང་ཟླ་4པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་ སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེའི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་དར་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10ཞལ་འདེབས་སྦེ་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་དར་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་ན་བཟའ་ལུས་དབང་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ཡི། ཏེ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་སྤྱི་ལོ་1976སྤྱི་ཟླ་12པའི་ནང་རྒྱ་གར་པུ་ནེ་ལུ་ཡོད་པའི་དམག་སྡེ་གསོ་བའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་བསྟན་སྲུང་དམག་སྡེ་ནང་ལུ་ལོ་ངོ་30གི་རིང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2009ལུ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་དཔོན་གཉིས་བཀལ་མིའི་གོ་གནས་འབུ་རས་དམརཔོ་གནང་ཡོདཔ་ཨིན། ད་རུང་མི་དབང་མཆོག་གིས་དྲག་ཤོས་སྐལ་བཟང་དབང་འདུས་ལུ་ལྷན་ངེ་འོགམ་གྱི་ན་བཟའ་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་འོགམ་སྦེ་བསྐོ་བཞག་གནང་ཡི། ཏེ་དྲག་ཤོས་ཀྱིས་ལྷན་ངེ་གཞུང་ཚོགས་ཀྱི་དྲུང་ཆེན་དང་འབྲུག་གི་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལུ་འཇར་མ་ནི་དང་སུའི་ཌེན། བྲ་ཛིལ་དང་ཡུ་ཨེ་ཨི། ནེ་དར་ལེནཌསི་དང་ཀོ་རི་ཡ། དེ་ལས་ཕིན་ལེནཌ་དང་པ་ཀི་སི་ཐན་གྱི་སྐུ་ཚབ་ཚུ་གིས་ད་རེས་བཀྲ་ཤིས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་འཇར་མ་ནི་གི་སྐུ་ཚབ་འདི་ཌོག་ཊར་ཕི་ལིབ་ཨེ་ཀར་མཱན་ཨིནམ་ད་སུའི་ཌེན་གྱི་སྐུ་ཚབ་འདི་ཡན་ཐེསི་ལེཕ་ཨིན་མས། དེ་ལས་འབྲུག་ལུ་བྲ་ཛིལ་གྱི་སྐུ་ཚབ་འདི་ཀེ་ནེཐ་ཕེ་ལིགསི་ཧ་ཛེན་སི་ཀི་ཌ་ནོ་བྲེ་ག་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གི་སྐུ་ཚབ་འདི་ཌོག་ཊར་ཨབ་དུལ་ནཱ་སིར་ཇ་མཱལ་ཨལ་ཤ་ལི། དེ་ལས་ནེ་དར་ལེནཌསི་གི་སྐུ་ཚབ་འདི་མ་རི་ས་ཇུ་རཱཌསི་དང་ཀོ་རི་ཡ་གི་སྐུ་ཚབ་འདི་པཱག་ཡོང་སིག་ཚུ་ཨིན་མས། དེ་བཟུམ་སྦེ་འབྲུག་ལུ་ཕིན་ལེནཌ་གྱི་སྐུ་ཚབ་འདི་ཀི་མོ་ལ་དེ་ཝེར་ཐ་དང་པ་ཀི་སི་ཐན་གྱི་སྐུ་ཚབ་འདི་སཱ་ཡིད་ཨ་མེད་མ་རུཕ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཁ་ཙ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10ཞལ་འདེབས་སྦེ་གནང་ཡོདཔ་ཨིན། ཏེ་མ་དངུལ་འདི་ཡང་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཞུ་ཡོདཔ་ཨིན་མས། མ་དངུལ་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་འདི་ནང་ལུ་གསོ་བའི་ཅ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཉལ་ཁྲི་12འབད་མི་ཚབས་ཆེན་སྨན་བཅོས་སྡེ་ཚན་འདི་ཚུ་ཨའི་དང་ཨ་ལུ་གི་ཞབས་ཏོག་དང་འབྲེལ་བའི་ལས་ཁུངས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལུ་སྤོ་བའི་གི་ཤུལ་གཞི་བཙུགས་འབད་ནི་སྦེ་ཡོདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡེ་ཚན་ནང་ལུ་ཉལ་ཁྲི་10དང་ཨེཆ་ཊི་ཡུ་ཟེར་གཤག་བཅོས་འབད་ཞིནམ་ལས་ཚབས་ཆེན་གྱི་སྨན་བཅོས་འབད་ས་གི་སྡེ་ཚན་ནང་ལུ་ཉལ་ཁྲི་བརྒྱད་ཡོདཔ་ཨིན་མས། ཏེ་སྨན་ཁང་འདི་ནང་ལུ་གཤག་བཅོས་དང་འབྲེལ་བའི་གི་ཞབས་ཏོག་ཚུ་རྒྱ་སྐྱེད་འབད་མི་དང་བསྟུན་ཏེ་གཤག་བཅོས་སྦོམ་ཚུ་ཡང་འབད་དོ་ཡོདཔ་ལས་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཡང་ལེ་ཤ་གིས་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་འདི་གིས་གཤག་བཅོས་སྦོམ་འབད་དེ་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཚུ་ལུ་ཞབས་ཏོག་ཡར་དྲག་བཏང་ཚུགས་པའི་གི་རེ་བ་འདུག། ད་རུང་ནདཔ་ཚུ་ཕར་ཚུར་བསྐྱལཝ་ད་སྟབས་བདེ་ནིའི་དོན་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་འདི་གཤག་བཅོས་ཁང་གི་སྦོ་ལོགས་ཁར་བཙུགས་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་ལུ་གསོལ་ཐབ་བྱོན་གནང་ཡི། དེ་སྒང་གཞུང་ལམ་བདའ་སྟེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་གིས་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་ལུ་བཞུགས་པའི་ཤུལ་ལུ་ནངས་པ་རང་ཟླ་4པའི་ཚེས་1ལུ་བཀྲ་ཤིས་རྫོང་ནང་ཕེབས་གནང་ནི་ཨིན་མས། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་འབྲུག་གི་ཆུ་ཚལ་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་ལུ་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལེ་ལགས་ཀྱིས་ཡང་གྲལ་བཞུགས་གནང་ནུག། ཆུ་ཚལ་ལྟེ་བ་འདི་ཡང་བལ་པོའི་ནང་ལུ་སི་ཀེཊ་དང་བེཌ་མིན་ཊོན་གྱི་རྩེད་ཁང་ཡོད་ས་གི་ས་གོ་ནང་ལུ་རྐྱབ་སྟེ་ཡོདཔ་ད་དེ་ནང་ལུ་མཐུན་རྐྱེན་ཚུ་ཡང་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོདཔ་ཨིན་མས། ད་ལས་ཕར་རྒྱལ་ཡོངས་ཀྱི་ཆུ་ཚལ་ལུས་རྩལཔ་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་དོ་འགྲན་འབད་ནི་གི་དོན་ལས་ལྟེ་བ་འདི་ནང་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། མ་གཞི་ཆུ་རྩེད་ཁང་རྐྱབ་ནི་གི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ལྟེ་བ་དེ་ནང་མི་ཊར་25ལྷགཔ་ཅིག་འབད་མི་ཆུ་རྩེད་རྐྱབ་སའི་ས་གོ་བརྒྱད་ཡོདཔ་མ་ཚད་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་ཡོདཔ་ཨིན་མས། དོ་རུང་ལྟེ་བ་དེ་ནང་ལྟདམོ་བལྟ་མི་200ལྷགཔ་ཅིག་ཡང་ཤོང་ཚུགས་ནི་མས། So back when I started swimming, ང་བཅས་ར་རྩེད་རྐྱབ་ནི་འགོ་བཙུགས་པའི་སྐབས་ཆུ་རྩེད་ཁང་ལེགས་ཤོམ་ཅིག་ཡང་མ་སྡོད། དེ་གིས་སྦེ་རྩེད་རྐྱབ་ནི་གི་རིག་རྩལ་ཚུ་གཙང་ཆུ་ནང་འཛུལ་ཏེ་ལྷབ་དགོཔ་ཐོན་ཡི། ཨིན་རུང་འབྲུག་ཨོ་ལིམ་པིག་ཚོགས་པ་དང་འཛམ་གླིང་ཆུ་རྩེད་ཚོགས་པའི་རྒྱབ་སྐྱོར་ལས་བརྟེན་ཆུ་རྩེད་ཁང་ལེགས་ཤོམ་ཅིག་ཐོབ་ཡོདཔ་ལས་སེམས་དགའ་ཡི། ཏེ་མཐུན་རྐྱེན་འདི་ལས་བརྟེན་མ་འོངས་པའི་དོན་ལུ་འབྲུག་པའི་ཨོ་ལིམ་པིག་གི་རྩེད་འགྲན་པ་ཚུ་བཏོན་ཚུགས་པའི་རེ་བ་ཡོད། Future Olympians from this pool. When I first walked in the ཆུ་རྩེད་ཁང་ནང་འགོ་དང་པ་འཛུལ་ལྟ་བའི་སྐབས་གནས་ཚད་དང་ལྡནམ་སྦེ་མཐོང་ཡི། ད་ལས་ཕར་ལྟེ་བ་འདི་ནང་ལས་འབྲུག་པའི་ཆུ་རྩེད་ཀྱི་ལུས་རྩལཔ་ཚུ་ལེ་ཤ་སྦེ་བཏོན་ཚུགས་པའི་རེ་བ་ཡོད། From this pool, from Bhutan. འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལྟེ་བ་དེ་ཡང་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་འོང་ཟེར་ཨིནམ་ད་མཐུན་རྐྱེན་དེ་ལག་ལེན་འཐབ་པའི་སྐབས་འཐུས་དུམ་གྲ་རེ་ལེན་འོང་ཟེར་བཤད་ཅི། དོ་རུང་ཚོགས་པ་དེ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་གཞི་ལྟེ་བ་དེ་གིས་འོས་འབབ་ཡོད་པའི་ཆུ་རྩལ་གྱི་ལུས་རྩལཔ་ཚུ་ངོས་འཛིན་འབད་དེ་སྦྱོང་བརྡར་ཚུ་བྱིན་ནི་ཨིན་རུང་ད་རེས་འགོ་ཐོག་ལུ་ཆུ་རྩེད་ཀྱི་གཞི་རྟེན་སྦྱོང་བརྡར་ཚུ་བྱིན་ཏེ་རྒྱལ་ཁབ་ནང་ཆུ་རྩེད་ཀྱི་རྩེད་རིགས་དེ་ཡར་དྲག་གཏང་ནི་ནང་གཙོ་རིམ་བཟུང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་66ལྷགཔ་ཅིག་གནས་པའི་ཐིམ་ཕུག་ཆུ་རྩེད་ཁང་ལྟེ་བ་རྐྱབ་ནི་གི་དོན་ལས་མ་དངུལ་རྒྱབ་སྐྱོར་དེ་ཡང་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྫོང་ཁག་ཚུ་ནང་ལས་ཕར་ཡོད་པའི་འབྲུག་ཉེ་འབྲེལ་སྡེ་ཚོགས་ཀྱི་འགོ་འདྲེན་པ་ཚུ་ལུ་གློ་བུར་གྱི་གནས་སྟངས་དང་རྐྱེན་ངན་མ་འདྲཝ་ཚུ་འཛིན་སྐྱོང་འཐབ་ནི་གི་དོན་ལས་རིག་རྩལ་ཚུ་སྟོན་བྱིན་ནི་ཨིན་མས། དེ་གི་དོན་ལས་འབྲུག་ཉེ་འབྲེལ་སྡེ་ཚོགས་ཀྱི་འགོ་འདྲེན་པ་ཚུ་ལུ་ཐིམ་ཕུག་ལུ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་བྱིན་ནི་ཨིན་མས། དེ་སྒང་ཁོང་ཆ་ཁྱབ་ལུ་མི་སྡེ་གི་གནས་ཚད་ཁར་ལུ་རྐྱེན་ངན་ཚུ་བྱུང་བའི་གི་སྐབས་ཆ་རོགས་འབད་ཐངས་ཀྱི་སྐོར་ལས་ལག་སྦྱོང་གི་སྦྱོང་བརྡར་ཚུ་བྱིན་ནི་གི་ལས་རིམ་འདུག། འགོ་འདྲེན་པ་45ལུ་མི་སྡེ་གི་ཉེན་སྲུང་དང་གློ་བུར་གྱི་ཞབས་ཏོག་དེ་ལས་དངུལ་འབྲེལ་ཤེས་ཡོན་དང་འཕྲུལ་རིག་དང་འབྲེལ་བའི་ཤེས་ཡོན་ཚུ་སྟོན་བྱིན་ནི་ཨིནམ་མ་ཚད་ཉེ་འབྲེལ་སྡེ་ཚོགས་ཀྱི་གཞི་རྩ་དང་ལམ་སྟོན་ཚུ་ཡང་ངོ་སྤྲོད་འབད་བྱིན་ནི་ཨིན་མས། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་ཚུ་ཡང་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་བྱིན་ནི་ཨིན་མས། འབྲུག་ཉེ་འབྲེལ་སྡེ་ཚོགས་དང་འཁྲིལཝ་ད་སྦྱོང་བརྡར་འདི་ལས་བརྟེན་གློ་བུར་གྱི་གནས་སྟངས་དང་རང་བཞིན་གྱི་རྐྱེན་ངན་རེ་ཐོན་པའི་སྐབས་འདི་འཕྲལ་ལས་ར་རྒྱབ་སྐྱོར་ཚུ་འབད་དེ་མི་སྡེ་ཚུ་ཉེན་སྲུང་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། The main objective for this year is also to empower the ང་བཅས་ཀྱི་འགོ་འདྲེན་པ་ཚུ་རྫོང་ཁག་རྐྱེན་ངན་འཛིན་སྐྱོང་གི་གྲངས་སུ་འབདཝ་ལས་རྫོང་ཁག་ཚུ་ནང་ལས་ཕར་རྐྱེན་ངན་རེ་བྱུང་པ་ཅིན་རྒྱབ་སྐྱོར་ཚུ་འབད་ནི་གི་དོན་ལས་སྦྱོང་བརྡར་ཅིག་བྱིན་ནི་ཨིན། ཏེ་དེ་གིས་སྦེ་ཁོང་ཆ་ཁྱབ་ལུ་རིག་རྩལ་ཚུ་སྟོན་བྱིན་ཏེ་རྐྱེན་ངན་ཚུ་བྱུང་བའི་སྐབས་དེ་འཕྲལ་ལས་ར་རྒྱབ་སྐྱོར་ཚུ་འབད་ཚུགས་པའི་རེ་བ་ཡོད། Them in terms of lead as disaster responders. ད་རུང་ཁོ་གིས་སླབ་མི་ནང་སྦྱོང་བརྡར་འདི་གིས་འབྲུག་ཉེ་འབྲེལ་སྡེ་ཚོགས་འདི་རྒྱལ་ཡོངས་དང་རྒྱལ་སྤྱིའི་རྐྱེན་ངན་འཛིན་སྐྱོང་སྡེ་ཚན་གྱི་གྲངས་སུ་ཚུད་ནི་ནང་ཡང་ཕན་ཐོགས་ཟེར་ཨིན་མས། ཏེ་འབྲུག་ཉེ་འབྲེལ་སྡེ་ཚོགས་ཀྱི་ཐབས་ཇུས་2030ཅན་མ་དང་འཁྲིལཝ་ད་རྒེད་འོག་205ནང་གློ་བུར་གྱི་རྐྱེན་ངན་འཛིན་སྐྱོང་ནང་སྦྱོང་བརྡར་འབད་དེ་ཡོད་མི་ཉེ་འབྲེལ་སྡེ་ཚོགས་ཀྱི་ཁས་བླངས་པ་རེ་འོང་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་ཁས་བླངས་པ་8000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་འདི་འཁོར་ལམ་དང་མཐུད་པའི་གི་ཤུལ་མ་མི་སེར་ཚུ་གི་འཚོ་བའི་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ལམ་འདི་དང་དེའི་རྩི་ས་གི་ཟམ་གཉིས་ཡང་རྐྱབ་སྟེ་ཡོདཔ་ལས་མི་ཚུ་གིས་གནམ་དུས་བཞི་གི་རིང་ལུ་རྒྱུན་འགྲུལ་འཐབ་ཚུགས་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཟམ་ཚུ་མེད་མི་ལུ་བརྟེན་ཏེ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་རྒེད་འོག་འདི་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་ནུག། མ་གཞི་རྒེད་འོག་འདི་ནང་ལུ་སོ་ནམ་ཞིང་ལམ་འདི་ལོ་10དེ་ཅིག་གི་ཧེ་མ་ལས་བསལ་ཡོད་རུང་འཁོར་ལམ་ཐལ་བའི་གི་ཟམ་ཅིག་མེད་མི་ལུ་སྣུམ་འཁོར་ཐལ་བའི་གི་ཟམ་ཅིག་མེད་མི་ལུ་བརྟེན་ཏེ་ལམ་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། ཨོ་རོང་རྒེད་འོག་ཐུང་ཤིང་དང་མན་དར་གཡུས་ཁའི་མི་ཚུ་གིས་གནམ་བྱཱར་ཨ་རྟག་ར་ཁ་ཚ་རོང་དང་སྒམ་ཚ་ལ་གཙང་ཆུ་གུ་ལས་གནས་སྐབས་ཀྱི་ཟམ་ཚུ་རྐྱབ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་གཙང་ཆུ་འདི་ཚུ་གུ་ལས་རྩི་ས་གི་ཟམ་ཚུ་རྐྱབ་སྟེ་ཡོདཔ་ལས་དུས་ཅི་ཁོང་ཆ་ཁྱབ་ཀྱིས་གནས་སྐབས་ཀྱི་ཟམ་ཚུ་རྐྱབ་དགོཔ་མི་ཐོན་ནི་ཨིན་མས། ཏེ་མི་ཚུ་དང་འཁྲིལཝ་ད་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་གཙང་ཆུ་འདྲེས་དོ་ཡོདཔ་ལས་ལམ་འདི་དང་འདི་མི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་ནི་ཡོད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་ཚུ་གཞན་མི་ས་གོ་ཚུ་དང་འབྲེལ་བ་འཐབ་མ་ཚུགས་པར་ཟླཝ་བརྒྱད་དེ་ཅིག་ཡང་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ང་བཅས་ཀྱིས་ཟམ་ཅིག་རྐྱབ་ཡོད་རུང་ལོ་གཅིག་གི་ནང་འཁོད་ར་ཆག་འབག་ཡི། ཨིན་རུང་ད་རེས་གཞུང་གི་ཁ་ཐུག་ལས་ཟམ་ཚུ་རྐྱབ་གནང་ཡོདཔ་ལས་བཀའ་དྲིན་དགའ་ཚོར་སྦོམ་ཡོད། ཟམ་ཚུ་གིས་བྱང་ཆུབ་གླིང་རྐྱངམ་གཅིག་མེན་པར་རི་མོ་སྤྱི་འོག་ལུ་ཡང་ཕན་ཐོགས་འོང་། ཏེ་ཟམ་ཚུ་ལས་བརྟེན་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ཡང་ཕན་སྦོམ་སྦེ་ཐོགས་པས། གནམ་མེད་ས་མེད་དཀའ་ངལ་ཆེ་གོ་ཞུ་ལེ་ལགས། ཟམ་ཅིག་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཡི། དེ་ཡང་སློབ་ཕྲུག་ཚུ་སློབ་གྲྭ་ནང་འགྱོ་མ་ཚུགས་པའི་ཁར་སྨན་ཁང་ནང་ཡང་འགྱོ་ནི་དེ་ཡང་ལཱ་ཁག་བཏང་སྟེ་སྡོད་ཅི། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་དཀའ་ངལ་དེ་ཚུ་སེལ་ཚུགས་ཏེ་ཡོད། ང་བཅས་ཀྱིས་ཤིང་ཟམ་ཚུ་རྐྱབ་ནི་ཡོད་རུང་དུས་ཡུན་རིངམོ་སྦེ་སྡོད་མི་ཚུགས་པས། གནམ་མེད་ས་མེད་དཀའ་ངལ་སེལ་བ་དེ་ཞུ་ལེ་ལགས། ད་ལས་ཕར་ཟམ་དེ་ཚུ་གིས་རྒེད་འོག་དེ་ནང་ཡོད་པའི་བྱང་ཆུབ་གླིང་དང་རི་མོང་སྤྱི་འོག་གི་ཁྱིམ་གུང་པ་200་དེ་ཅིག་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་ནང་ཕན་ཐོགས་ནི་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་ཟམ་ཚུ་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་2་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་བཏང་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10་ཞལ་འདེབས་སྦེ་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་པོ་དེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ནུབ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་4་པའི་ཚེས་1་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་ཚེས་2་ཆད་པའི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5་པའི་སྤྱི་ཚེས་15་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་5003་དེ་ལས་1712337་དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་11གཟའ་ཉིམ་གི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་བཀལ་བའི་11འབད་མི་འདི་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུ་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་སྤྱི་ཁ་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུརུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་མ་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་བཞི་པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། འབྲུག་ངན་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཉིནམ་ཁག་ཆེ་ཏོག་ཏོ་འདི་ཏེ་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་ཐེངས་བདུན་པ་འདི་ཨིན་ཟེར་ཞུ་དོ་ལགས། ཏེ་ལོ་བདུན་ཡར་སོང་ཡི་ཟེར་ཞུ་ནི་ལགས། ང་བཅས་འབྲུག་ངན་འབྲེལ་སྡེ་ཚོགས་འདི་གཞི་བཙུགས་འབད་སྦེ་ཏེ་ད་རེས་ཁག་ཆེ་མི་ཉིནམ་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་འདི་ཨ་རྟག་ར་ཏེ་རྒྱལ་སྤྱིའི་ངན་འབྲེལ་སྡེ་ཚོགས་ཀྱི་ཉིནམ་འདི་ཨིན་ཚེས་བརྒྱད་ལུ་ཕོགཔ་འདི་ཡོད་ནི་འདི་གིས་ཏེ་ད་རེས་ཀྱི་ད་དུས་སྟོན་ཁྱད་པར་ཅན་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་དང་དམིགས་ཡུལ་འདི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་འབྲུག་ངན་འབྲེལ་སྡེ་ཚོགས་ཀྱི་བཅའ་ཁྲིམས་ཅན་མ་2016ལྟར་དུ་སྦེ་འབདཝ་ད་ལུ་ རྒྱལ་ཁབ་ནང་ལུ་གཞུང་ཞབས་ལུ་ཏེ་ང་བཅས་ར་འགྲོ་བ་མི་གི་ལུས་རྟེན་གྱི་ཕྱག་ཞབས་ཏོག་ཚུ་ཞུཝ་ད་ལུ་ཏེ་དཔེར་ན་རྐྱེན་ངན་འཛིན་སྐྱོང་དང་གི་ཏེ་གདོང་ལེན་དང་གྲ་སྒྲིག་འདི་ཚུ་རྐྱབ་དགོཔ་གི་ཏེ་ང་བཅས་ཀྱི་དམིགས་པ་འདི་དེ་ཨིན། ཏེ་ང་བཅས་འགན་ཁུར་འདི་དེ་ཨིན་ཟེར་ཞུ་དོ་ལགས། ང་བན་དེ་གསར་སྤང་རྫོང་ཁག་གི་འབྲུག་མཉམ་འབྲེལ་སྡེ་ཚོགས་ཀྱི་འགོ་ཁྲིདཔ་ཨིན་ཟེར་ཞུ་དོ་ལགས། ཏེ་ད་རིས་ཀྱི་ཉིནམ་འདི་འབྲུག་མཉམ་འབྲེལ་སྡེ་ཚོགས་ཀྱི་སྤྱི་ཚེས་7 ཨིནམ་ལས་ད་རིས་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Chinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཡོངས་འབྲེལ་ཟུམ་གྱི་ཐོག་ལས་སྦེ་ལས་རིམ་ཅིག་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ་ཟེར་ཞུ་ནི། ལས་རིམ་འདི་དང་ཤ་ཅིག་ཁ་ལས་ང་བཅས་ས་གནས་གཞུང་གི་གནས་སྟངས་གུ་གཞི་བཟུང་འབད་ཞིནམ་ས་གནས་གཞུང་གི་གནས་ཚད་ཁར་ལུ་སྟབས་བདེཝ་མ་བདེཝ་ཚུ་ག་ཅི་ཡོད་ག་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་གྱི་ཐབས་ཤེས་དང་གནས་སྐབས་ཚུ་ག་ཅི་ར་བཏོན་ཏེ་ཕྱག་ལཱ་གནང་དོ་ག་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་འགོ་བཙུགས་ཅི་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་རའི་སྐུ་མགྲོན་འདི་ཡོངས་འབྲེལ་ཟུམ་གྱི་ཐོག་ལས་སྦེ་བུམ་ཐང་རྫོང་ཁག་ཚོགས་འདུ་གི་ཁྲི་འཛིན་འཇམ་དཔལ་ཞུ་སྟེ་གིས་སྦེ་ཡོད་ཟེར། ཁྲི་འཛིན་གྱིས་ང་ར་གིས་ཞུ་བ་ཕུལ་བཞིན་དུ་ད་རེས་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་ཡོངས་འབྲེལ་ཟུམ་གྱི་ཐོག་ལས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ལགས། བྱོན་པ་ལེགས་སོ་ཡི་ལགས། དང་པ་ར་དྲི་བ་ཟེར་རུང་ཨ་ནི་ཅིག་ཞུ་དགོ་ནི་མས་ལགས། ད་ས་གནས་གཞུང་གི་སྤྱིར་བཏང་གི་ལོ་རྒྱུས་ཚུ་ཞུ་འབདཝ་ད་ལུ་དང་ཤ་ཅིག་ཁ་ལས་ང་བཅས་འཆར་གཞི་དང་འཆར་དངུལ་དེ་ལས་ས་གནས་གཞུང་གི་ཁྲིམས་དང་སྲིད་བྱུས་ལམ་ལུགས་དེ་ཚུ་གི་སྟབས་བདེཝ་དང་མ་བདེ་བའི་གི་རིམ་པ་ལེ་ཤ་ཐོན་ཡི། ཨིན་དེ་གིས་སྦེ་འབད་རུང་ནཱ་ལུ་དྲི་བ་དང་པ་དེ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་ལོ་བསྟར་གྱི་འཆར་གཞི་དེ་ཚུ་བརྩམ་ད་ལུ་ དེ་བཟུམ་སྦེ་འཆར་དངུལ་འདི་ཚུ་བགོ་བཀྲམ་གནང་འབདཝ་ད་ལུ་ས་གནས་ཀྱི་མི་སེར་ཚུ་གིས་ཧ་གོ་མི་འདི་ཆེམ་ཅིག་མིན་འདུག་ཟེར། ས་གནས་ཀྱི་མི་སེར་57%དེ་ཅིག་གིས་ས་གནས་གཞུང་གི་འཆར་གཞི་དང་འཆར་དངུལ་འདི་ཚུ་ཁོང་གིས་ཧ་མ་གོ་བའི་གི་ལོ་རྒྱུས་སྦེ་བརྟག་ཞིབ་སྙན་ཞུ་འདི་ཚུ་ནང་བཀོདཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ས་གནས་གཞུང་གི་ལོ་ལྟར་གྱི་འཆར་གཞི་དང་འཆར་དངུལ་བགོ་བཀྲམ་ཚུ་གི་ལོ་རྒྱུས་རེ་སླབ་འདི་ཚུ་འཆར་གཞི་རེ་བརྩམ་འབདཝ་ད་ལུ་མི་སེར་དང་གཅིག་ཁར་གྲོས་བསྟུན་ཅིག་ག་དེ་སྦེ་གནང་དོ་ག་ཟེར། ལགས་སོ་སློབ་དཔོན་ཕུན་ཚོགས། འབྲུག་རྒྱང་བསྒྲགས་གཟིགས་གནང་མི་དང་སྙན་གསན་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ད་བུམ་ཐང་རྫོང་ཁག་ས་གནས་གཞུང་གི་ཁ་ཐུག་ལས་ཏེ་ང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་གནངམ་དང་གཅིག་ཁར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ལྟོ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དྲི་བ་གནང་མི་གི་ཏེ་ད་ལན་སྦེ་ཕུལ་བ་ཅིན་ད་ང་བཅས་ར་རྫོང་ཁག་དང་རྒེད་འོག་གི་ཏེ་ས་གནས་གཞུང་གི་ནང་ན་ལུ་ཏེ་འཆར་གཞི་བརྩམ་ཐངས་ཁག་གཉིས་ཡོད་ཟེར་ཞུ་ནི་ལགས། ད་དང་པ་འདི་ང་བཅས་ར་གི་རྒེད་འོག་གི་འཆར་གཞི་བརྩམ་པའི་གི་སྐབས་ལུ་ཏེ་ང་བཅས་ར་འཆར་གཞི་ག་ཅི་ར་ཨིན་རུང་ལོ་ལྔ་གི་འཆར་གཞི་ཟེར་ཏེ་གི་སྦེ་ཏེ་ད་བརྩམ་ནི་ཡོད་པས་ལགས། ཏེ་འདི་ནང་ལས་ང་བཅས་ར་གི་ལོ་ལྟར་བཞིན་དུ་གི་འཆར་གཞི་འདི་ཏེ་ཤུལ་མ་འདི་གི་ཤུལ་མ་ང་བཅས་ར་གི་ལོ་རིམ་དང་འཁྲིལ་ཏེ་གི་སྦེ་ཏེ་བརྩམ་དོ་ཟེར་ལགས། ད་དང་པ་ང་བཅས་ར་གི་འཆར་གཞི་བརྩམ་པའི་གི་སྐབས་ལུ་ང་བཅས་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་རྒེད་འོག་ལྔ། རྒེད་འོག་ལྔ་གི་ནང་འཁོད་ནང་ལུ་ཏེ་སྤྱི་འོག་ལྔ་ལྔ་འདྲ་མཉམ་ཡོད་ལགས། ཏེ་སྤྱི་འོག་གི་ཚོགས་པ་ཚུ་ལུ་ང་བཅས་རྒེད་འོག་གི་ཁ་ཐུག་ལས་རྒེད་འོག་གི་འཆར་གཞི་ཏེ་བརྩམ་ནི་གི་དོན་ལས་ཏེ་ཁོང་ལུ་ང་བཅས་རྒེད་འོག་གི་ཁོང་ལུ་ཚོགས་པ་ཚུ་ལུ་སླབ་སྦེ་སྦེ་ཏེ་ད་ཁྱེད་ར་གིས་རང་རང་སོ་སོ་གི་སྤྱི་འོག་གི་མི་སེར་ཚུ་དང་གཅིག་ཁར་འཛོམས་འདུ་རྐྱབ་ཞིནམ་ལས་ཏེ་ལོ་ལྟར་གྱི་འཆར་གཞི་གི་ལས་སྣ་ག་ཅི་ཡོདཔ་ཨིན་ན་ཏེ་འདི་ཚུ་བསྡུ་སྒྲིག་འབད་དེ་གི་སྦེ་ཏེ་ང་བཅས་རྒེད་འོག་ནང་ལུ་ཏེ་སྙན་ཞུ་ཕུལ་ཡོད་ཟེར། ཏེ་ང་བཅས་ཀྱིས་ཉུང་ཤོས་ར་ཉིནམ་15གི་ཧེ་མ་ཏེ་ཁོང་ཚོགས་པ་ཚུ་ལུ་ང་བཅས་ཀྱིས་ཡི་གུ་བཏང་སྦེ་སྦེ། ཏེ་དེ་ལས་ཁོང་ཚོགས་པ་ཚུ་གིས་རང་སོ་སོ་གི་སྤྱི་འོག་ནང་གི་མི་སེར་ཚུ་དང་འཛོམས་འདུ་རྐྱབ་སྦེ་འབད་ཞིནམ་ད་ཏེ་འདི་གི་ལས་སྣ་བསྡུ་སྒྲིག་འབད་སྦེ་ཏེ་ང་བཅས་རྒེད་འོག་ལུ་ཕུལ་ཡི་ལགས། ཏེ་ལས་སྣ་འདི་ང་བཅས་རྒེད་འོག་ནང་ལུ་ལྷོདཔ་ད་ལུ་རྒེད་འོག་གི་ནང་ལུ་ཏེ་ཁོང་སྤྱི་འོག་སོ་སོ་གི་ནང་ན་ལས་ལས་སླ་གྱངས་ཁ་མ་ཆོདཔ་སྦེ་འོང་ནི་འདུག་ལགས། ཏེ་འདི་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་གི་ཧེ་མ་ལུ་ཏེ་ང་བཅས་ར་གི་རྒེད་འོག་ནང་ལུ་སྔོན་འགྲོ་གི་ཞལ་འཛོམས་ཟེར་ཏེ་གི་སྦེ་ཏེ་རྒེད་འོག་ནང་ལུ་ཚོགས་པ་ཚུ་དང་དེ་ལས་རྒེད་འོག་ནང་འབྲེལ་བ་ཡོད་པའི་ང་བཅས་ར་གི་གཞུང་གི་ཏེ་ཞི་གཡོགཔ་འདི་ཚུ་དང་གཅིག་ཁར་སྦེ་སྦེ་ཏེ་ཉིནམ་གཅིག་ང་བཅས་ར་འདི་ནང་ལུ་སྔོན་འགྲོ་གི་ཞལ་འཛོམས་འདི་ཚོགས། ཏེ་ལོ་ལྟར་གྱི་འཆར་གཞི་གི་ནང་འཁོད་ནང་ལུ་གཙོ་རིམ་དང་པ་གཉིས་པ་དང་པ་འབད་དགོཔ་འདི་ག་ཅི་ཨིན་ན་འདི་གི་ཤུལ་མ་ལུ་གཙོ་རིམ་གཉིས་པ་ནང་ལུ་ག་བཞག་ནི་ཨིན་ན་ཏེ་ལས་སྣ་ཕྱིར་གསལ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་སྔོན་འགྲོ་གི་ཞལ་འཛོམས་ནང་ལུ་ཐག་བཅད་དེ་འབད་ཡོད་ལགས། ཏེ་འདི་གི་ཤུལ་མ་ལུ་ང་བཅས་ར་གི་ཏེ་ད་ངོ་མ་འདི་རྒེད་འོག་ཚོགས་འདུ་ཚོགས་པའི་གི་སྐབས་ལུ་རྒེད་འོག་ཚོགས་སྡེ་གི་གྲོས་གཞི་ནང་ལུ་ཏེ་ཁོང་ར་ཚོགས་པ་རང་རང་སོ་སོ་གི་གྲོས་གཞི་འདི་འདི་ནང་ལུ་བཙུགས་སྦེ་འབད་ཞིནམ་ད་ཏེ་མཐའ་དཔྱད་ཀྱི་ང་བཅས་ཀྱི་འཆར་གཞི་གི་ཆ་འཇོག་འདི་ཏེ་ང་བཅས་རྒེད་འོག་ཚོགས་སྡེ་ནང་ལུ་སྦེ་གྲུབ་ཨིན་ཟེར་ལགས། ད་ང་བཅས་ར་གི་རྒེད་འོག་གི་ལོ་ལྟར་གྱི་འཆར་གཞི་གི་གནང་བ་གྲུབ་དང་གཅིག་ཁར་ལུ་ད་ཧེ་མ་བཟུམ་འབད་བ་ཅིན་ང་བཅས་ར་གི་གཞུང་གི་ཁ་ཐུག་ལས་རྒེད་འོག་རེ་རེ་གི་ནང་འཁོད་ནང་ལུ་ཁྱེད་ཀྱིས་ཏེ་ད་ལོ་ལྟར་གྱི་འཆར་དངུལ་གྱི་ཚད་གཞི་ཨ་ནེམ་ཅིག་ཨིན་ཟེར་ཏེ་གཞུང་གི་མ་དངུལ་གྱི་ཚད་གཞི་ཅིག་གནང་ནི་ཡོད་ལགས། ད་ཨ་ནི་མ་དངུལ་གྱི་ཚད་གཞི་འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་རྒེད་འོག་ཨིན་ཇི་ནར་གྱི་རྩིས་ཁྲ་བཏོན་ཞིནམ་ད་ལས་ད་ཨ་ནི་ལས་སྣ་ག་དང་ག་འབད་ནི་ཨིན་ན་ཏེ་འདི་ཚུ་ང་བཅས་ར་གིས་ཏེ་བསྡུ་སྒྲིག་བཟོ་ཞིནམ་ལས་ཏེ་རྒེད་འོག་ཚོགས་སྡེ་ནང་ལུ་འཆར་གཞི་གི་ལས་སྣ་དང་འཆར་དངུལ་གྱི་གནང་བ་འདི་ཏེ་སྦེ་གྲུབ་ཨིན་ལགས། ཏེ་ང་བཅས་ར་གི་རྒེད་འོག་ལས་ལྷོད་པའི་གི་འཆར་གཞི་འདི་ཚུ་ང་བཅས་ཀྱིས་ཏེ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་སྦེ་འབདཝ་ད་ཏེ་ང་བཅས་ར་གི་རྒེད་འོག་གིས་ཐག་བཅད་མ་ཚུགས་པའི་གི་རྒེད་འོག་གི་འཆར་གཞི་གི་མ་དངུལ་གྱིས་འདང་མ་ཟུན་མི་གི་ཏེ་འཆར་གཞི་ཨིན་པ་ཅིན་ཏེ་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་སྙན་ཞུ་ཕུལ་དོ་ཟེར་ལགས། ད་གཉིས་པ་ང་བཅས་ལོ་ལྟར་རྫོང་ཁག་གི་འཆར་གཞི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་གི་རྫོང་ཁག་གི་འཆར་གཞི་འདི་རྫོང་ཁག་གི་དྲག་ཤོས་རྫོང་བདག་གི་འགོ་ཁྲིད་ཀྱི་ཐོག་ལས་སྦེ་ཏེ་རྫོང་ཁག་གི་ལས་ཚན་ཁག་གི་འགོ་དཔོན་ཚུ་ཁོང་ར་གིས་སྦེ་ཏེ་ལོ་ལྟར་བཞིན་དུ་ཏེ་འདི་འཆར་གཞི་བརྩམས་པས་ལགས། ཏེ་བརྩམས་ཞིནམ་ལས་རྫོང་ཁག་ཚོགས་འདུ་ལུ་མ་ཕུལ་བའི་གི་ཧེ་མ་ལུ་ཏེ་ང་བཅས་ར་གིས་ཡར་རྫོང་ཁག་ཚོགས་འདུ་ནང་ལུ་མ་ཕུལ་བའི་གི་གོང་ལུ་ཏེ་ད་རྫོང་ཁག་གི་དྲག་ཤོས་རྫོང་བདག་གིས་གཙོས་པའི་གི་འགོ་དཔོན་ཚུ་དང་ང་བཅས་རྫོང་ཁག་ཚོགས་སྡེ་གི་འཐུས་མི་ཚུ་མཉམ་འབྲེལ་གྱི་ཐོག་ལས་སྦེ་དུ་རུ་སྔོན་འགྲོ་གི་ཞལ་འཛོམས་ཅིག་ཚོགས་ནི་ཡོད་ལགས། ཏེ་འདི་ནང་ལུ་ཡང་ད་རྫོང་ཁག་གི་འཆར་དངུལ་འདི་ཡང་ལོ་ལྟར་བཞིན་དུ་ཏེ་ཚད་གཞི་ཅིག་གཞུང་གིས་གནང་ནི་ཡོདཔ་ལགས། ད་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་བུམ་ཐང་རྫོང་ཁག་གི་འཆར་དངུལ་འདི་དུས་ཅི་གི་འཆར་ལོ་ཨ་ནི་ནང་ལུ་ཨ་ནེམ་ཅིག་ཨིན་ཟེར། ཏེ་འདི་ནང་ལུ་ང་བཅས་ཀྱི་སྔོན་འགྲོ་གི་ཞལ་འཛོམས་ནང་ལུ་གཞུང་ལས་གནང་མི་གི་འཆར་དངུལ་དང་འདི་ལུ་གཞི་བཞག་སྟེ་གི་སྦེ་ཏེ་འདི་ནང་ང་བཅས་ཀྱིས་ཏེ་ད་འཆར་གཞི་འདི་ལེ་ཤ་བརྩམས་ཏེ་འོང་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་གི་དང་པ་འདི་ག་འབད་ནི་ཨིན་ན་གཉིས་པ་འདི་ག་འབད་ནི་ཨིན་ན་རྫོང་ཁག་དང་འབྲེལ་བ་ཡོད་པའི་གི་རྒེད་འོག་གིས་འབད་མ་ཚུགས་པའི་གི་ལས་སྣ་འདི་ཚུ་ཏེ་འདི་ནང་ལུ་ག་ཁག་ཆེ་ཡོད་ན་ཏེ་འདི་ནང་ལུ་གདམ་ཁ་རྐྱབ་ཞིནམ་ལས་ཏེ་བསྡུ་སྒྲིག་འབད་སྦེ་ཏེ་དེ་ལས་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་བཙུགས་པས་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་ནང་ལུ་བཙུགས་ཞིནམ་ལས་ཏེ་རྒེད་འོག་གི་བཟུམ་སྦེ་ར་ལགས། ཏེ་ང་བཅས་ར་གི་རྫོང་ཁག་ཚོགས་འདུ་གི་ལོ་ལྟར་ལོ་གཅིག་གི་ཏེ་ད་འཆར་དངུལ་གྱི་རྩིས་ཁྲ་དང་འཁྲིལ་ཏེ་གི་སྦེ་ཏེ་ལས་སྣ་འདི་ཚུ་ཏེ་བསྡུ་སྒྲིག་འབད་མི་འདི་ང་བཅས་ཀྱིས་ཏེ་འདི་ད་ལུ་གདམ་ཁ་རྐྱབ་སྟེ་གི་སྦེ་ཆ་འཇོག་གྲུབ། ཏེ་ད་རྫོང་ཁག་གི་འཆར་དངུལ་གྱིས་འབད་མ་ཚུགས་པའི་གི་ལས་སྣ་རྒྱལ་ཡོངས་ཀྱིས་འབད་དགོ་པའི་གི་ཏེ་འཆར་གཞི་གི་ལས་སྣ་རྫོང་ཁག་ཚོགས་འདུ་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ར་གསུང་གྲོས་སོ་སོ་སྦེ་གནང་སྟེ་གི་སྦེ་ཏེ་ང་བཅས་ཀྱིས་འདི་ཚུ་གཞུང་ལྟེ་བ་གིས་མཛད་དགོཔ་འདི་ཚུ་གཞུང་ལྟེ་བ་གིས་མཛད་གནང་དགོ་པའི་ཞུ་བ་ཕུལ་ཐངས་ཀྱི་ལམ་ལུགས་འདི་ཚུ་ད་རེས་བཟུམ་ཅིག་འབད་བ་ཅིན་དེ་སྦེ་འབད་དོ་ཟེར་ཞུ་ནི། ལགས་ལགས། ད་ནཱ་གི་འཆར་གཞི་བརྩམ་ད་ལུ་གྲོས་བསྟུན་ག་དེ་སྦེ་འབད་དོ་ག། གྲོས་བསྟུན་འདི་ཚུ་གི་རིམ་པ་བརྒྱུད་དེ་གིས་སྦེ་རྒེད་འོག་ཚོགས་སྡེ་སྤྱི་འོག་བརྒྱུད་དེ་གིས་སྦེ་རྒེད་འོག་ཚོགས་སྡེ་རྫོང་ཁག་ཚོགས་འདུ་ཚུན་ཚོད་ག་དེ་སྦེ་འབད་དོ་ག་རབ་དང་རིམ་པ་སྒྲིག་སྟེ་གིས་སྦེ་ར་གསུང་གནང་ཡི། བཀའ་དྲིན་ཆེ་ཟེར་ལགས། གཅིག་རྒེད་འོག་ཚོགས་སྡེ་ནང་ལུ་གྲོས་ཆོད་ག་ཅི་བཏོན་དོ་ག། དེ་ལས་རྫོང་ཁག་ཚོགས་འདུ་ནང་ལུ་གྲོས་ཆོད་ག་ཅི་བཏོན་དོ་ག། ལོག་སྟེ་མི་སེར་ལུ་གོ་བརྡ་སྤེལ་ནི་ཡོད་ག་ཟེར་ལགས། ལགས་སོ། ད་གྲོས་ཆོད་འདི་ད་ཅི་ཞུ་བ་ཕུལ་དོ་བཟུམ་ར་ཨིན་ལགས། ང་བཅས་ཀྱིས་དང་པ་ར་མར་སྤྱི་འོག་ནང་ལས་ལས་སྣ་བསྡུ་སྒྲིག་འབད་དེ་གིས་སྦེ་རྒེད་འོག་ནང་ལུ་ལྷོད། རྒེད་འོག་ཚོགས་སྡེ་གིས་ང་བཅས་རའི་ས་གནས་གཞུང་གི་ཏེ་བཅའ་ཁྲིམས་སྒྲིག་གཞི་དང་འཁྲིལ་ཏེ་གིས་སྦེ་གསུང་གྲོས་གནང་ཞིནམ་ལས་ཏེ་ལས་སྣ་དང་པ་གཉིས་པ་ག་ཁག་ཆེ་མི་འདི་གདམ་ཁ་རྐྱབ་ཞིནམ་ལས་ཏེ་འདི་མ་དངུལ་དང་འཁྲིལ་ཏེ་གིས་སྦེ་ང་བཅས་ཆ་འཇོག་གྲུབ་འབདཝ་ད་ལུ་རྒེད་འོག་གི་ཚོགས་འདུ་ནང་ལུ་ཆ་འཇོག་གྲུབ་མི་འདི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་མི་དགོ་ལགས། འདི་གི་དབང་ཚད་འདི་ང་བཅས་ར་གི་མར་ས་གནས་གཞུང་རྒེད་འོག་ཚོགས་སྡེ་ནང་གནང་བཞག་ཞིནམ་ལས་ཏེ་འདི་ང་བཅས་ར་གི་ཏེ་འདི་ནང་ལུ་རྒེད་འོག་ཚོགས་སྡེ་ལུ་ཆ་འཇོག་གྲུབ་འབད་ཞིནམ་ལས་ཏེ་ལོ་ལྟར་ང་བཅས་ར་གི་ཏེ་འཆར་གཞི་འདི་དབྱིན་ཟླ་7པའི་གི་ཏ་རིག་1ལས་སྦེ་འགོ་བཙུགསཔ་ཨིན་ལགས། ཨ་ནི་འགོ་བཙུགས་ནི་འབད་བའི་གི་སྐབས་ལུ་ཏེ་ལོག་སྟེ་ར་ང་བཅས་ར་གི་ཚོགས་པ་ཁོང་ར་དང་གཅིག་ཁར་ང་བཅས་དོ་རུང་ཞལ་འཛོམས་རྐྱབ། ཏེ་ཚོགས་པ་རང་རང་སོ་སོ་གིས་སྦེ་ཁྱེད་ཀྱིས་ཞུ་བ་ཕུལ་མི་གི་ལས་སྣ་གི་གྲས་ལས་ཏེ་དུས་ཅི་ང་བཅས་འཆར་གཞི་གི་ནང་ལུ་གཙོ་རིམ་ནང་ལུ་ཨ་ནི་ཚུད་ཅི། ཏེ་འདི་ང་བཅས་ཀྱི་ལས་སྣ་འདི་ཚུ་ཨ་ནི་སྦེ་འགོ་བཙུགས་ནི་ཨིན་ཟེར་ཏེ་གིས་སྦེ་ཏེ་རང་རང་སོ་སོ་གི་སྤྱི་འོག་ཚོགས་པ་གིས་མི་སེར་ལུ་གོ་བ་བརྡ་སྤྲོད་འབད་ནི་ཡོད་ཟེར་ཞུ་ནི་ལགས། ལགས། གཅིག་འདི་ང་བཅས་ར་འཆར་གཞི་འདི་ཚུ་བརྩམས་སྦེ་སྤྱི་འོག་གི་གནས་ས་ཁར་ལུ་གྲོས་བསྟུན་འདི་ཚུ་འབདཝ་ད་ལུ་མི་མང་གི་འབྲེལ་གཏོགས་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ང་བཅས་ར་དམངས་གཙོའི་རིང་ལུགས་ནང་ལུ་གཞུང་ལྟེ་བ་ཟེརཝ་འབད་ནི་མིན་འདུག། ས་གནས་གཞུང་ཟེརཝ་འབད་ནི་མིན་འདུག་ལགས། འདི་ཚུ་གིས་བརྩམས་མི་གི་འཆར་གཞི་དང་ལས་སྣ་འདི་ཚུ་འཇོན་ཐབས་ཅན་དང་གྲུབ་འབྲས་ཅན་སྦེ་ཐོན་དགོཔ་འདྲཝ་ཅིག་འབད་བ་ཅིན་གྲོས་བསྟུན་འདི་ཁག་ཆེ་ཟེར། ཨིནམ་ད་ལུ་གྲོས་བསྟུན་གྱི་རིམ་པ་རེ་འགོ་འདྲེན་འཐབ་འབདཝ་ད་ལུ་མི་མང་གི་ཁ་ཐུག་ལས་བཅའ་མར་ཅིག་ག་དེ་སྦེ་ར་གཏོགས་དོ་ག་ཟེར། བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན། ལགས་སོ་ལགས། ད་འདི་གནམ་མེད་ས་མེད་ཁག་ཆེཝ་ཅིག་མས་ལགས། ང་བཅས་བུམ་ཐང་རྫོང་ཁག་འདི་དང་པ་རྫོང་ཁག་ཡང་ཆུང་ཀུ་ཅིག་སྦེ་གཉིས་པ་ཟེརཝ་ད་ལུ་རྒེད་འོག་བཞི་ལས་བརྒལ་མེད་ལགས། ང་བཅས་ཏེ་རྒེད་འོག་བཞི་གི་ནང་འཁོད་ནང་ལུ་ད་རེས་ཚུན་ཚོད་ང་ར་ཁྲི་འཛིན་སྦེ་ཕྱག་ཞུ་བའི་གི་ནམ་དུས་ལས་ཏེ་ད་རེས་ཚུན་ཚོད་ནང་འཁོད་ནང་འདི་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཆ་འཇོག་འབད་ཐངས་མི་སེར་ལུ་ལཱ་གི་གྲུབ་འབྲས་ཀྱི་སྙན་ཞུ་འདི་ཚུ་ཡང་ཏེ་ད་སྤྲོད་ཐངས་འདི་ཚུ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་འབད་ནི་འདི་གིས་ད་རེས་ཚུན་ཚོད་ནང་འཁོད་ནང་འདི་སྟབས་མ་བདེཝ་ག་ནི་ཡང་མ་ཐོན་ལགས། ཏེ་གཅིག་འདི་ང་བཅས་ར་མི་སེར་གྱིས་ལ་ལུ་ཅིག་གིས་སླབ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སྤྱི་འོག་ནང་ལུ་འཆར་གཞི་བརྩམ་པའི་གི་སྐབས་ལུ་འཛོམས་འདུ་ལུ་ཤོག་ཟེརཝ་ད་ལུ་དཔེར་ན་ཁྱིམ་གཅིག་ནང་ལུ་མི་བདུན་དེ་ཅིག་ཡོད་པ་ཅིན་ཏེ་མར་འཛོམས་འདུ་ནང་ལུ་མི་གཅིག་འོང་མས་པ་ལགས། ཏེ་མི་གཅིག་འོང་མི་འདི་ཤུལ་མ་ང་བཅས་ཀྱི་འཆར་གཞི་གི་ལཱ་འདི་ཚུ་འགོ་འདྲེན་འཐབ་ནེམ་སྦེ་འབད་བའི་སྐབས་ལུ་དེ་གི་འཛོམས་འདུ་ནང་འགྱོ་མི་གི་མི་འདི་མེན་པར་འབད་ཞིནམ་ད་ཏེ་མར་ཁྱིམ་ནང་སྡོད་མི་གི་མི་སོ་སོ་ཅིག་སྦེ་འབདཝ་ད་ལུ་ཏེ་ཁོ་གིས་འདི་གི་ཏེ་འཆར་གཞི་གི་སྐོར་ལས་ལེགས་ཤོམ་སྦེ་མ་ཤེས་འབདཝ་ད་ལུ་ཏེ་འདི་འཆར་གཞི་གི་ནང་ན་ལུ་ཏེ་འདི་དྭངས་གསལ་མེདཔ་བཟུམ་ཅིག་སྦེ་ཏེ་དེ་ལས་ང་བཅས་ར་གི་གོ་བརྡ་འདི་ཚུ་ལེགས་ཤོམ་མ་ཐོབ་བཟུམ་ཅིག་སྦེ་རང་རང་སོ་གི་ཁྱིམ་ནང་ལས་འཛོམས་འདུ་ནང་ལུ་བཅའ་མར་གཏོགས་ཐངས་ཀྱི་ཁྱད་པར་གྱིས་འགྱོ་སྟེ་གིས་སྦེ་ཏེ་ཨ་ཙི་རེ་མི་སེར་ཚུ་གིས་ཏེ་ཡ་ཡ་མ་ཡ་ཟེར་ཉོགས་བཤད་བཀོད་མི་འདི་གནས་སྟངས་འདི་མེན་ན་ཟེར་མནོཝ་མས་ལགས། ལགས་བཀའ་དྲིན་ཆེ་ལགས། ད་གྲོས་བསྟུན་ག་དེ་སྦེ་འབད་དོ་ག་འཆར་གཞི་ག་དེ་སྦེ་བརྩམ་དོ་ག་གོ་བརྡ་ཚུ་ལོག་ག་དེ་སྦེ་སྤེལ་དོ་ག་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ཟེར་ལགས། ད་གཅིག་འདི་ས་གནས་གཞུང་དང་བུམ་ཐང་རྫོང་ཁག་ནང་རྐྱངམ་ཅིག་མེན་པས་ལགས། སྤྱིར་བཏང་ང་བཅས་རྒེད་འོག་25གི་ནང་འབད་རུང་ཁྲོམ་སྡེ་བཞི་ནང་འབད་རུང་ཉང་ཉུང་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་གྱི་སྙན་ཞུ་ནང་ས་གནས་གཞུང་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་ཉོགས་བཤད་མཐོ་སུ་ཅིག་སྦེ་ཐོནམ་ཨིན་པས་ཟེར། གཅིག་འདི་ས་གནས་གཞུང་གི་སྟབས་མ་བདེཝ་ཅིག་ལོ་ལྟར་བཞིན་དུ་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་འཆར་དངུལ་དུས་ཚོད་ཁར་སྤྱོད་མ་ཚུགས་པར་ལོག་གཞུང་ལྟེ་བ་ལུ་ཕུལ་མི་གི་སྙན་ཞུ་འདི་ཚུ་ཡང་མང་སུ་ཅིག་སྦེ་ཐོན་འབདཝ་ད་ལུ་ས་གནས་གཞུང་གི་འཐུས་མི་ཚུ་གིས་ལྕོགས་གྲུབ་དང་ས་གནས་གཞུང་གི་འགན་ཁུར་ནི་རྟགས་མཐུན་ཏོག་ཏོ་སྦེ་མི་འགྱོ་དོ་འདྲས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་སྤྱིར་བཏང་གི་ལོ་རྒྱུས་ཅིག་སྦེ་ཁྲི་འཛིན་ག་ཅི་གསུང་ནི་ཡོད་ག་ཟེར། ད་ད་ལྟོ་གི་དྲི་བ་འདི་ང་བཅས་ནཱ་ས་གནས་གཞུང་གི་ཁ་ཐུག་ལས་ང་བཅས་ར་གི་ནཱ་རྒྱང་བསྒྲགས་ཀྱི་ཁ་ཐུག་ལུ་ཏེ་གསལ་ཏེ་ཞུ་ནི་གི་གོ་སྐབས་ཨ་ནི་བཟུམ་ཐོབ་མི་འདི་གནམ་མེད་ས་མེད་གནད་དོན་ཁག་ཆེཝ་ཅིག་སྦེ་མཇལ་ཡི་ལགས། ད་ནཱ་ལས་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་གི་ད་ངན་ལྷད་བཀག་སྡོམ་གྱི་སྙན་ཞུ་ནང་མཇལ་ཏེ་གི་ར་འབད་རུང་རྩིས་ཞིབ་ཀྱི་སྙན་ཞུ་ནང་མཇལ་ཏེ་གི་ར་འབད་རུང་དེ་ལས་ང་བཅས་ར་གི་བར་སྤྱི་ཚོགས་ནང་ལུ་གསུང་གྲོས་གནང་བའི་གི་སྐབས་ལུ་འབད་དེ་གི་ར་འབད་རུང་ཏེ་ངན་ལྷད་ཀྱི་ཏེ་ད་གནས་ཚད་མཐོ་ཤོས་འདི་ང་བཅས་ར་གི་ས་གནས་གཞུང་ནང་ལུ་ཡོདཔ་སྦེ་ཏེ་དེ་སྦེ་ར་ཏེ་གོ་བ་ཐོན་ཏེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ར་གིས་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ས་གནས་གཞུང་འདི་བཙུགས་ཏེ་ཏེ་ད་མཐོ་ཤོས་ཅིག་ང་བཅས་ར་གི་ཏེ་ད་འདི་ནང་ལུ་གྱངས་ཁ་བཟུམ་ཅིག་འབད་བ་ཅིན་ཏེ་རྫོང་ཁག་ནང་ལུ་ས་གནས་གཞུང་གི་ཏེ་རྫོང་ཁག་20མས་ལགས། དེ་ལས་ང་བཅས་ར་གི་ཁྲོམ་སྡེ་ཁག་བཞི་འདུག་ལགས། ཏེ་འདི་བཟུམ་སྦེ་ང་བཅས་ར་གི་རྒེད་འོག་205ཏེ་སྤྱི་འོག་སྟོང་ཕྲག་ལས་ལྷག་སྟེ་གི་སྦེ་ཡོདཔ་ད་ལུ་ང་བཅས་ར་གཞུང་གི་མ་དངུལ་འབད་དེ་གི་ར་འབད་རུང་བརྒྱ་ཆ་50ཐམ་པ་འདི་གཞུང་ལྟེ་བ་ལུ་བཞག་གནང་། བརྒྱ་ཆ་50ཐམ་པ་འདི་ང་བཅས་ས་གནས་གཞུང་ལུ་གནང་སྦེ་འབདཝ་ད་ལས་སྣ་གི་གྱངས་ཁ་དང་ལཱ་འབད་མི་གི་མི་གི་གྱངས་ཁ་ལས་འབད་དེ་གི་ར་འབད་རུང་མཐོ་ཤོས་ཅིག་ཨིན་ཟེར་ལགས། ད་ཅི་ང་བཅས་ར་གི་ངན་ལྷད་འདི་དུམ་གྲ་རེ་ཐོན་དགོ་མི་འདི་ད་ད་རེས་ཚུན་ཚོད་ང་བཅས་ར་གི་ཉམས་མྱོང་ང་བཅས་ར་གི་ལཱ་འབད་བལྟ་སྦེ་འབདཝ་ད་ལུ་གཅིག་འདི་ང་བཅས་ར་གི་ལོ་ལྔ་ལྔ་ནང་འཁོད་ནང་ལུ་ད་བཙག་འཐུ་ལས་གྲུབ་སྟེ་སྦེ་འོང་མི་གི་ཏེ་ད་ས་གནས་གཞུང་ཅིག་འབད་ནི་འདི་གིས་ འབདཝ་ད་འབདཝ་ཅིག་འབད་བ་ཅིན་ཡོན་ཏན་ད་རེས་བ་ལྷགཔ་སྦེ་ཏེ་ལྟ་མི་དང་སྙིང་རྗེ་ཏེ་ཐོན་འོང་ཟེར་མནོཝ་མས་ལགས། ཧེ་མ་དང་ཕྱདཔ་ད་འདི་ཏེ་ད་རེས་ཏེ་ལྕོགས་གྲུབ་མེད་ཟེར་དེ་གིས་འབད་རུང་ལྕོགས་གྲུབ་ཡོད་པའི་གི་གྲལ་ཁར་ར་ཏེ་ང་བཅས་ར་གིས་འདི་དེ་སྦེ་ཏེ་ད་ཕྱག་ཞུ་བའི་སྒང་ལུ་ཆ་རོགས་འདི་ཚུ་གིས་དེ་སྦེ་ཕྱག་ཞུ་ས་ར་འོངམ་མས་ཟེར་ཞུ་ནི་ལགས། ལགས། ཅིག་ད་ལྕོགས་གྲུབ་ཡོདཔ་དང་མེད་པའི་གི་ལོ་རྒྱུས་སླབ་འབདཝ་ད་ལུ་ད་ཅི་ནཱ་ལས་གསུང་དོ་བཟུམ་སྦེ་ཨིན་པས་ལགས། རང་གི་ཤ་ཚ་ཧིང་ཚ་སྦེ་ཕྱག་ཞུཝ་འདྲཝ་ཅིག་འབད་བ་ཅིན་དཔེ་ཆ་མ་ལྟ་མི་མི་གཅིག་གིས་གྲུབ་འབྲས་ལེ་ཤ་ཐོན་ཡོདཔ་སྦེ་ང་བཅས་ནཱ་སྙན་ཞུ་འདི་ཚུ་ནང་མཇལ་ཡི་ཟེར་ལགས། ས་གནས་གཞུང་གི་འཐུས་མི་ཚུ་གིས་ལ་ལུ་ཅིག་དཔེ་ཆ་ཏེ་ཀི་ལཱསི་15་མ་ཚད་18 19 20་ར་ལྟ་ད་རུང་ལགས་སོ། འདི་ཚུ་གི་གནས་ཚད་ཁར་ཡང་ངན་ལྷད་ཐོན་པའི་གི་སྙན་ཞུ་ཚུ་ཐོན་འབདཝ་ད་ལུ་ས་གནས་གཞུང་གི་གནས་སྟངས་ནང་ཕྱག་ཞུ་དགོ་པ་ཅིན་ཨིན་ཅི་མིན་ཅི་ཤེས་ཚད་ཅིག་དགོ་ར་དགོ་པས་ཟེར་མི་ཅིག་ནཱ་གིས་ཡིད་ཆེས་བསྐྱེདཔ་སྨོ། ཡང་ཅིན་ཤེས་ཚད་འདི་མེད་རུང་བཏུབ་པས། མི་ལུ་ངོ་མ་ར་སེམས་ཀྱི་གཏིང་ལས་ར་ཕྱག་ཞུ་ནི་གི་བློ་སྟོབས་དང་དེ་ཚུ་ག་ཅི་ར་འབད་རུང་དྭངས་གསལ་དང་འགན་འཁྲི་སྦེ་ཕྱག་ཞུཝ་འདྲཝ་ཅིག་འབད་བ་ཅིན་ཏེ་ལྕོགས་གྲུབ་མེད་མི་ཤེས་ཚད་མེད་མི་ལྕོགས་གྲུབ་མེད་མི་མེན་པར་ཤེས་ཚད་མེད་མི་ཚུ་གིས་འདི་ཕྱག་ཞུ་ཚུགས་པས་ཟེར་གྱི་ཡིད་ཆེས་ནི་ག་ལུ་སྦེ་བློ་གཏད་བྱུངམ་སྨོ་ཟེར་ལགས། ད་འདི་ཡང་ཏེ་ད་ནཱ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་ཤེས་ཚད་ག་དེ་ཅིག་ར་ཡོད་དེ་གི་ར་འབད་རུང་ཐ་དམ་ཚིག་མ་བསྟེན་ཏེ་ཤ་ཚ་བློ་ཕུགས་ཀྱི་ཐོག་ལས་ཕྱག་ཞུ་མ་ཚུགས་པ་ཅིན་ཡོན་ཏན་ག་དེ་ཅིག་ར་ཡོད་རུང་ཏེ་འདི་གིས་མི་སེར་ལུ་དང་རྒྱལ་ཁབ་ལུ་ཕན་ཐོགས་རང་གིས་གྲུབ་འབྲས་སྟོན་ཚུགས་པ་ཏེ་ང་བཅས་ར་གིས་ཏེ་ད་མཐོང་ས་ཡོད་ཟེར་ལགས། ཏེ་ལ་ལུ་ཅིག་ད་ཤེས་ཚད་ཆུང་སྟེ་གི་ར་འབད་རུང་ངེ་རང་གི་རྒྱལ་ཁབ་ཨིན་རང་གི་ཏེ་གོངམ་ཨིན་ཏེ་རང་གི་མི་སེར་ཨིན་ཟེར་ཏེ་གི་ཐ་དམ་ཚིག་ཕྱག་ཞུ་སྟེ་འབད་བ་ཅིན་ཏེ་ཡོན་ཏན་འདི་གནམ་མེད་ས་མེད་རྒྱ་ཆེ་སྦེ་སྦོམ་མེད་དེ་གི་ར་འབད་རུང་ཏེ་ད་ད་རེས་ནངས་པ་ང་བཅས་ར་གི་ཏེ་ད་ད་རྒྱལ་ཁབ་ནང་ལུ་ཏེ་གྲུབ་འབྲས་སྟོན་མི་ཡོན་ཏན་མེད་མི་ཚུ་གིས་ཏེ་ནཱ་གིས་གསུང་དོ་བཟུམ་སྦེ་ར་གྲུབ་འབྲས་སྟོན་ཏེ་ཕྱག་ཞུ་མི་ཏེ་ལེ་ཤ་ཅིག་ར་ཡོད་ལགས། ཨིན་རུང་ད་ད་རེས་ནངས་པ་ང་བཅས་ར་གི་འཛམ་བུ་གླིང་རྒྱལ་ཁབ་ཀྱི་འགྱུར་བ་དང་འཁྲིལཝ་ད་འདི་ཡོན་ཏན་མ་པ་ལས་ར་མེད་པ་ཅིན་འདི་ཏེ་མ་བཏུབ་སྦེ་ར་མཇལཝ་མས་ཟེར། དེ་གི་ནང་དོན་ཉིད་ལས་ང་བཅས་ར་ད་ས་གནས་གཞུང་ནང་ཟེརཝ་ད་ལུ་ཡོན་ཏན་ཟེརཝ་ད་རྣམ་པ་གཉིས་འདུག་ལགས། གཅིག་འདི་ང་བཅས་ར་གི་ཕྱི་པ་གི་ཡོན་ཏན་གཅིག་འདི་ང་བཅས་ར་གི་ནང་པ་གི་ཁ་ཐུག་ལས་ལགས། ཏེ་འདི་གཉིས་ཟུང་འབྲེལ་སྦེ་ང་བཅས་ར་གིས་ཕྱག་ཞུ་མི་གི་མི་ངོམ་ཅིག་མེད་དེ་གི་ར་འབད་རུང་ང་བཅས་ར་གི་ནཱ་ས་གནས་གཞུང་ནང་ལུ་འབྲེལ་བ་འཐབ་དགོཔ་མང་ཤོས་ཅིག་ང་བཅས་ར་གི་ནང་པའི་གི་ཡོན་ཏན་ཐོག་ལས་ཏེ་ད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ད་རེས་ནངས་པ་ཕྱི་པའི་གི་ཡོན་ཏན་མེད་དེ་གི་ར་འབད་རུང་ད་ག་ཅི་ར་འབད་རུང་དཔེར་ན་ད་ལྟོ་སློབ་དཔོན་ང་བཅས་ར་གཉིས་གསུང་གྲོས་གནང་སྟེ་གི་ར་འབད་རུང་ཏེ་རྒྱང་མཐོང་གི་ཐོག་ལས་ཛུམ་གྱི་ཐོག་ལས་སྦེ་ཞལ་འཛོམས་རེ་གནང་། ཏེ་འདི་ཚུ་གི་གནས་སྟངས་ཅིག་ཏེ་ཧ་གོ་མ་ཚུགས། འདི་གི་བཅོ་ནི་གི་ཡོན་ཏན་ཅིག་རང་ལུ་མེད་འབད་ད་པ་ཅིན་ཏེ་འདི་ཡང་དཀའ་ངལ་འདུག་ཟེར་ལགས། ད་མ་པ་ཏེ་ཡོན་ཏན་འདི་ཡོད་དགོཔ་འདི་གནམ་མེད་ས་མེད་ཁག་ཆེ་སྦེ་འདུག་ཟེར་ཞུ་ནི་ལགས། ལགས། ཡོན་ཏན་ཡོད་པའི་ཁར་ལུ་ཐ་དམ་ཚིག་བསྟེན་ཏེ་གི་སྦེ་ཕྱག་ཞུ་ཤེས་མི་དགོ་ཟེར་ཁྲི་འཛིན་གྱིས་འདི་གསུངས་མི་སྦེ་བཀའ་དྲིན་ཆེ་ལགས། ད་ཅི་འདི་ས་གནས་གཞུང་གི་འགན་ཁུར་ཚུ་འཇོན་ཐབས་ཅན་སྦེ་ཕྱག་ཞུ་དགོ་པ་ཅིན་འཐུས་ཤོར་མེད་པར་ཐང་ཐིག་མ་ཤོར་བར་ཕྱག་ཞུ་དགོ་པ་ཅིན་ས་གནས་གཞུང་གི་གནས་ཚད་ཁར་ལུ་དགོས་མཁོ་ཡོད་པའི་གི་སྦྱོང་བརྡར་ག་ཅི་བཟུམ་ར་དགོཔ་སྦེ་ཚོརཝ་མས་ག་ཟེར། ལགས་སོ། ད་འདི་སྦྱོང་བརྡར་མ་པ་ང་གིས་ད་ཅི་ཞུ་མི་ནང་ལས་ཏེ་དུམ་གྲ་ཅིག་འདི་ཞུ་ཡི་ལགས། དང་པ་ང་བཅས་ར་གི་ནཱ་ཡོན་ཏན་ག་དེ་ཅིག་ར་ཡོད་རུང་ས་གནས་གཞུང་ལུ་ལཱ་འབད་ཐངས་བཅའ་ཐངས་ཀྱི་ཐད་ལུ་ལྷོདཔ་ད་ལགས། དངུལ་རྩིས་ཀྱི་ཁ་ཐུག་ལས་ཏེ་དངུལ་འདི་ཚུ་ལག་ལེན་ག་དེ་སྦེ་འཐབ་ནི་ཨིན་ན། ཏེ་འདི་གི་སྦྱོང་བརྡར་འདི་སོ་སོ་སྦེ་ར་ཏེ་དགོཔ་འདི་ཁག་ཆེ། དེ་ལས་ང་བཅས་ར་གི་ནཱ་ལུ་འཆར་གཞི་བརྩམ་མི་གི་སྐབས་ལུ་འཆར་གཞི་བརྩམ་ཐངས་འདི་ཚུ་ཏེ་ནཱ་ཀི་དེབ་ནང་ལུ་བྲིས་བཞག་པ་མི་བཏུབ་པས། ཏེ་འདི་ཚུ་ང་བཅས་ར་གི་ཏེ་ཕར་ཏེ་ས་གནས་གཞུང་གི་འཐུས་མི་ཚུ་ལུ་གོ་བ་བརྡ་སྤྲོད་འབད་དགོཔ་འདི་ཏེ་ད་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ཏེ་འདི་བཟུམ་ང་བཅས་ར་གི་ད་ས་གནས་ནང་ལུ་ཏེ་ང་བཅས་ར་གི་སྦྱོང་བརྡར་འདི་ད་ཅི་ཞུ་དོ་བཟུམ་ཨིན། ཧེ་མ་གནང་བཞག་ཤུལ་མ་བསག་དགོ་མི་ཚུ་ལུ་སྦྱོང་བརྡར་འདི་མ་ཐོབ་པ་ཅིན་ཏེ་འདི་གིས་ཏེ་གནས་སྟངས་ལུ་ཏེ་གནམ་མེད་ས་མེད་དཀའ་ངལ་ཐོན་ས་ལུ་ཏེ་དེ་སྦེ་ཏེ་ང་ར་གིས་དེ་སྦེ་ར་མཇལ་ཡི། ཏེ་ནཱ་ལས་ཕར་ལུ་འདི་སྦྱོང་བརྡར་འདི་གནམ་མེད་ས་མེད་དགོཔ་འདི་ཁག་ཆེ་ལགས། ག་ཅི་གི་ཐད་ལས་ར་འབད་རུང་ལགས། ལགས། ཅིག་འདི་ད་ས་གནས་གཞུང་ད་ཅི་ནཱ་ལས་གོང་ལས་གསུངས་ཏེ་ནཱ་གིས་ད་ལྟོ་ཡང་དྲན་གསོ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ས་གནས་གཞུང་གི་སྦྱོང་བརྡར་ཐོབ་མི་ཚུ་དུས་ཚོད་ཚང་འགྱོ་གསརཔ་འོང་མི་ཚུ་ཧེ་མ་སྦྱོང་བརྡར་ཐོབ་མི་ཚུ་མེན་འབདཝ་ད་ལུ་དེ་ནང་ཡང་ཐང་ཐིག་ཅིག་ཆགས་དོ་འོང་ནི་མས། ཨིན་དེ་གིས་སྦེ་འབད་རུང་ས་གནས་གཞུང་འདི་ཚར་གཅིག་དབུ་བརྙེསཔ་ཅིག་ར་གོམས་འདྲིས་སློབ་སྦྱོང་ཚུ་ས་གནས་གཞུང་གིས་དང་འདོད་བསྐྱེད་དོ་བཟུམ་སྦེ་ར་ཐོབ་ཚུགས་པས་ག་མི་ཚུགས་པས་ག་ཟེར། ལགས་སོ་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ཧེ་མ་རྙིངམ་གི་གྲལ་ཁར་ཅིག་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ར་གི་ད་རིས་ཀྱི་བཙག་འཐུ་གི་སྐབས་ལུ་ཏེ་འདི་བཟུམ་གྱི་སྦྱོང་བརྡར་ང་བཅས་ལུ་ཧེ་མ་ལས་གནང་གནངམ་འབད་ནི་འདི་གིས་ཏེ་ང་བཅས་ལུ་ཏེ་མ་གནང་ལགས། ཏེ་ནཱ་ལས་ཕར་ལུ་ད་རིས་གསརཔ་བཙག་འཐུ་སྦེ་གྲུབ་འོང་མི་གི་ཏེ་རྒེད་འོག་གི་རྒཔོ་འདི་ཚུ་ཏེ་རྫོང་ཁག་གཞན་ཁ་ལས་ཕར་ཏེ་གནང་མི་གི་ལོ་རྒྱུས་རེ་ཏེ་འདི་ང་བཅས་ཀྱིས་གོཝ་མས་ལགས། ཏེ་ང་བཅས་རྒཔོ་རྐྱངམ་ཅིག་མེན་པར་ང་བཅས་ར་གི་དམངས་མི་ཡོད། དེ་ལས་སྤྱི་འོག་གི་ཚོགས་པ་འདི་ཚུ་ཡོད། ཏེ་འདི་ཚུ་ལས་ང་བཅས་ར་གི་ནཱ་དང་པ་རྫོང་ཁག་གི་ཏེ་ད་འགོ་དཔོན་འབྲེལ་བ་ཡོད་མི་ཚུ་གིས་ཏེ་སྦྱོང་བརྡར་ཅིག་ལེན་ཞིནམ་ལས་རྫོང་ཁག་གིས་སྦེ་ང་བཅས་ར་གི་རྒེད་འོག་གི་ས་གནས་ནང་ལས་ཕར་ཏེ་ཚོགས་པ་ཚུ་ལུ་ཡང་འདི་བཟུམ་མའི་གི་སྦྱོང་བརྡར་འདི་ཏེ་ལེགས་ཤོམ་སྦེ་སྤྲོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་གྱི་སྟབས་བདེཝ་མ་བདེཝ་དང་ཏེ་ང་བཅས་ར་གི་ངན་ལྷད་ཀྱི་ལཱ་འདི་ཚུ་ཏེ་འདི་གིས་སེལ་འགྱོ། མི་སེར་གྱིས་ད་ལྟོ་ཚུན་ཚོད་ཧ་མ་གོ་མི་འདི་ཚུ་གོ་བ་འདི་ཚུ་ཏེ་ད་ཐོབ་སྦེ་འབད་ད་པ་ཅིན་ཏེ་ང་བཅས་ཀྱིས་འཆར་གཞི་བརྩམ་རུང་འཆར་གཞི་གི་ལཱ་འབད་དེ་གི་འབད་རུང་ག་ར་ཏེ་འདི་གིས་སྟབས་བདེ་ནི་བཟུམ་ཅིག་སྦེ་ཏེ་ང་ར་གིས་འདི་དེ་སྦེ་ཧ་གོཝ་མས་ཟེར་ཞུ་ནི་ལགས། ལགས་ལགས། ད་ ད་ཧེ་མ་ལས་ནཱ་རྙིངམ་ཅིག་འབདཝ་ད་ལུ་ཧེ་མ་ཡང་སྦྱོང་བརྡར་ལེ་ཤ་ཅིག་ནཱ་རྐྱབ་མ་ཏོག་ཏོ་འོང་ལགས། དེ་གི་ནང་དོན་འདི་ལས་ནཱ་གི་གཙོ་རིམ་སྒྲིག་སྟེ་གི་སྦེ་གསུང་གནང་མི་ནང་ཅིག་འཆར་གཞི་བརྩམ་ཐངས་ཀྱི་སྦྱོང་བརྡར་ཅིག་འཆར་དངུལ་སྤྱོད་ཐངས་ཀྱི་སྦྱོང་བརྡར་ཚུ་གནམ་མེད་ས་མེད་ཁག་ཆེཝ་སྦེ་ས་གནས་གཞུང་གི་གནས་ས་ཁར་ཡོད་པའི་གི་ལོ་རྒྱུས་སྦེ་གསུང་གནང་སྟེ་འདི་བཀའ་དྲིན་ཆེ་ཟེར་ལགས། ད་ནཱ་ལས་ཕར་ས་གནས་གཞུང་ནང་ལུ་ད་རེས་དུས་ཚོད་དང་བསྟུན་འབདཝ་ད་ལུ་ལྷན་ཁག་བཅུ་ཐམ་ལྷན་ཁག་དགུ་དེ་བཟུམ་སྦེ་གཙུག་སྡེ་མང་རབས་ཅིག་གི་འགན་ཁུར་ས་གནས་གཞུང་ནང་བསྟར་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་ལུ་ད་རེས་དུས་ཚོད་དང་བསྟུན་ཏེ་ས་གནས་གཞུང་གིས་གྲུབ་འབྲས་ཅིག་སྟོན་དགོཔ་འདྲཝ་ཅིག་འབད་བ་ཅིན་སྦྱོང་བརྡར་དུས་འཕྲོ་ལས་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་ས་གནས་གཞུང་གིས་མནོ་དོ་བཟུམ་སྦེ་བརྩམ་དོ་བཟུམ་སྦེ་ཐོབ་ཚུགས་པས་ག་མི་ཚུགས་པས་ག་ཟེར། འདི་ཡང་གནམ་མེད་ས་མེད་ཁག་ཆེཝ་ཅིག་ཨིན་པས་ལགས། ད་ང་བཅས་ར་གི་འཛམ་བུ་གླིང་གཅིག་གྱུར་གྱི་དུས་ཚོད་དང་བསྟུནམ་ད་ང་བཅས་ར་གི་རྒྱལ་ཁབ་ནང་ཧེ་མ་གི་ལཱ་འབད་མི་འདི་ར་འབད་སྡོད་ནི་མེན་པར་འབད་ཞིནམ་ད་གཞུང་གི་ཁ་ཐུག་ལས་འབད་རུང་ར་ང་བཅས་ར་གི་རྫོང་ཁག་དང་རྒེད་འོག་ནང་ལུ་ཏེ་ནཱ་ལས་ཕར་ལུ་འཆར་གཞི་ག་ཅི་ར་ཨིན་དེ་གིས་འབད་རུང་བསྒྱུར་བཅོས་འབད་དགོ་པའི་གི་སྐོར་ལས་ལགས། ཏེ་ཧེ་མ་གི་ལཱ་རྙིངམ་འདི་ཚུ་ཏེ་ད་གནས་སྐབས་ཅིག་ང་བཅས་ར་གི་ཏེ་གནས་སྟངས་དང་འཁྲིལ་འཁྲིལ་འབད་ནི་དང་ཏེ་དཔལ་འབྱོར་གྱི་ཁ་ཐུག་ལུ་ཤུགས་བཏོན་དགོ་པའི་དེ་སྦེ་གསུངམ་ཨིན་པས། ཨ་ནི་འབདཝ་ད་ལུ་ད་ང་བཅས་ཀྱི་གཞུང་གིས་དེ་སྦེ་སྲིད་བྱུས་དང་ལམ་ལུགས་འདི་ཨིན་ཟེར་ཏེ་གི་སྦེ་ལཱ་འབད་འགྱོ་བའི་གི་སྐབས་ལུ་རྒེད་འོག་ནང་ལུ་འདི་གི་ཁྱད་ཆོས་ག་ཡང་མེད་ལགས། དེ་བཟུམ་སྦེ་ང་བཅས་ར་གི་རྫོང་ཁག་ནང་ལས་ཕར་ཡང་ཏེ་ད་འདི་གི་ཁྱད་ཆོས་འདི་ད་རེས་ནངས་པ་ཏེ་ད་མང་ཤོས་ཅིག་ང་བཅས་ར་ཏེ་དགོངསམ་ཞུ་སྟེ་གི་སྦེ་ཏེ་ཡར་སོང་སྦེ་འབད་ནི་འདི་གིས་ཏེ་གཞུང་གིས་མ་དངུལ་འབོར་ཆེ་ཏོག་ཏོ་ག་དེ་ཅིག་ར་གནང་སྟེ་གི་ར་འབད་རུང་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནི་གི་ཁྱད་ཆོས་འདི་ནང་ང་བཅས་རྒེད་འོག་ནང་ལུ་གནམ་མེད་ས་མེད་ཅིག་མེད་པས་ལགས། ད་ཨ་ནི་འབདཝ་ད་ལུ་ཁྱད་ཆོས་ཚུ་གིས་ང་བཅས་ར་གི་གཞུང་ལྟེ་བ་ལས་ལྷན་ཁག་ལས་སྡེ་ཚུ་གི་ཁྱད་ཆོས་ཡོད་མི་ཚུ་གིས་རྫོང་ཁག་དང་རྒེད་འོག་ནང་ལས་ཕར་འོང་སྟེ་གི་སྦེ་ཏེ་ཁྱེད་ཀྱིས་དཔལ་འབྱོར་གྱི་ཁ་ཐུག་ལུ་ལཱ་འབད་དགོ་པ་ཅིན་ཏེ་ཁྱེད་རའི་གི་ཁ་ཐུག་ལས་ཨ་ནི་བཟུམ་གྱི་བསླབ་སྟོན་འདི་ཚུ་འབད་དགོ་ཟེར་ཏེ་གི་སྦེ་ཏེ་སྟོན་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་ཧེ་མ་གི་ལཱ་འབད་མི་དང་ཏེ་ནཱ་ལས་ཕར་གྱི་ལཱ་འབད་ནི་གི་ཁྱད་པར་འདི་སྦོམ་སྦེ་ར་ཏེ་འབྱུང་ནི་བཟུམ་ཅིག་སྦེ་ཏེ་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས། ད་ས་གནས་གཞུང་གི་གནས་ས་ཁར་ལུ་གྲུབ་འབྲས་སྟོན་དགོ་པ་ཅིན་རྒྱབ་སྐྱོར་ལེ་ཤ་དགོ་པའི་གི་ལོ་རྒྱུས་གསུངས་གནང་སྟེ་ལགས། ད་ད་ལས་ཕར་ས་གནས་གཞུང་གིས་དུས་ཚོད་དང་བསྟུན་པའི་གི་འགན་ཁུར་འབག་སྟེ་གི་སྦེ་ཕྱག་ཞུ་དགོ་པ་ཅིན་བཙག་འཐུ་ལས་གྲུབ་པའི་གི་གཞུང་འབད་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ལགས། དེ་ཚུ་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་རེ་བ་རེ་ཆེ་བསྐྱེདཔ་སྨོ་ཟེར། ས་གནས་གཞུང་གིས་མ་གཞི་དགོས་མཁོ་ཡོད་པའི་གི་ས་གོ་འདི་ལེ་ཤ་འདུག་ལགས། ནཱ་གིས་གནད་དོན་ལེ་ཤ་ཅིག་གསུངས་གནང་སྟེ་ཨིན་རུང་ཐད་ཀར་དུ་དགོ་པའི་གི་རྒྱབ་སྐྱོར་ཅིག་བཙག་འཐུ་ལས་གྲུབ་པའི་གཞུང་དང་འབྲེལ་བ་ཡོད་པའི་གཙུག་སྡེ་ཚུ་ལས་རེ་བ་རེ་ཆེ་ཅིག་ག་ཅི་ར་བསྐྱེད་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་རེ་བ་འདི་ཏེ་ད་ད་ཅི་ཞུ་མི་དང་རིགས་བསྒྲེས་ཏེ་ར་ཨིན་ལགས། དང་པ་འདི་ང་བཅས་ར་གི་རྫོང་ཁག་ནང་ལུ་ཧེ་མ་མེད་པའི་གི་དཔལ་འབྱོར་གྱི་ཁ་ཐུག་ལུ་མ་འདྲཝ་སྦེ་ང་བཅས་ར་གི་དཔལ་འབྱོར་གོང་འཕེལ་གྱི་ཏེ་ལས་སྣ་འདི་ཚུ་བཙུགས་ཏེ་འབད་དགོ་པ་ཅིན་ཁྱེད་རའི་གི་རྒྱབ་སྐྱོར་འདི་ར་ཁག་ཆེ་ལགས། གཉིས་པ་ཟེརཝ་ད་ལུ་ཏེ་ལཱ་ག་ཅི་ར་འབད་དེ་འབད་རུང་མ་དངུལ་འདི་མེད་པ་ཅིན་ཏེ་ང་བཅས་ར་གིས་ལཱ་འབད་དེ་གི་སྦེ་གྲུབ་འབྲས་ཐོན་ས་གི་ས་གོ་མིན་ནུག་པ་ལགས། ཏེ་ད་ད་རེས་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་དཔལ་འབྱོར་གྱི་ཁ་ཐུག་ལུ་ནེམ་འབད་དགོ་པ་ཅིན་ང་བཅས་རྫོང་ཁག་དང་རྒེད་འོག་གི་རེ་བ་དང་འཁྲིལ་ཏེ་གི་སྦེ་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ལས་སྣ་འདི་ད་སྦོམ་སྦོམ་འབད་དགོཔ་བཅའ་དགོཔ་ལེ་ཤ་ཡོད། མ་དངུལ་མེད་པའི་སྒང་ལས་ཏེ་འདི་ཚུ་འབད་ནི་གི་འཆར་གཞི་བརྩམས། རྒེད་འོག་དང་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་ནང་ལུ་གསུང་གྲོས་ག་དེ་ཅིག་ར་གནང་སྟེ་གི་འབད་རུང་མཐར་ཐུག་འདི་མ་དངུལ་འབད་མ་དངུལ་མེདཔ་ད་ལུ་ཏེ་ང་བཅས་ཀྱི་འཆར་གཞི་གི་ལས་སྣ་འདི་ཚུ་མ་པ་ལས་ར་ཏེ་སྒྲུབ་ཚུགས་པའི་གི་ལམ་མེདཔ་སྦེ་ཏེ་ཨ་ནི་སྦེ་ཡོད། ནཱ་ལས་ཕར་ལུ་གཙོ་བོ་ར་ཏེ་གཞུང་གི་ཁ་ཐུག་ལས་མ་དངུལ་འདི་འབོར་ཆེ་ཏོག་ཏོ་སྦེ་ཏེ་གནང་ནི་གི་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས། ད་མ་དངུལ་འབོར་ཆེ་ཏོག་ཏོ་སྦེ་གནང་དགོ་པས་ཟེརཝ་ད་ང་ར་གི་དྲི་བ་འདི་འཆར་གཞི་12པའི་གི་ནང་ལུ་གཞུང་ལྟེ་བ་དང་ས་གནས་གཞུང་གཉིས་ད་ཅི་ནཱ་ལས་གསུང་དོ་བཟུམ་སྦེ་ར་ཨིན་ལགས། འཆར་དངུལ་བགོ་བཀྲམ་བརྒྱ་ཆ་50་50་གནང་ཡི་པ་ལགས། དེ་གི་གྲུབ་འབྲས་ཅིག་ག་དེ་སྦེ་ཐོན་ཚུགས་པས་ག་ཟེར། འདི་ནང་ལུ་ང་ར་གི་དོགས་པ་འདི་གཞུང་ལྟེ་བ་ལས་འཆར་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་གནང་སྟེ་གི་སྦེ་ར་འབད་རུང་ས་གནས་གཞུང་གི་གནས་ས་ཁར་ལུ་ས་གནས་གཞུང་གི་འཐུས་མི་ཚུ་གིས་ལྕོགས་གྲུབ་ཀྱིས་འབད་རུང་མི་སྟོབས་འདི་ཚུ་དེ་བཟུམ་སྦེ་མི་སྟོབས་ཀྱི་ཁྱད་རིག་འདི་ཚུ་ལས་བརྟེན་ཏེ་གི་སྦེ་འཆར་དངུལ་ནེ་སོན་སོ་ར་སྤྱོད་ཚུགས་པའི་གི་འོས་འབབ་ཅིག་ས་གནས་གཞུང་ནང་ཡོད་ག་སྨོ་ཟེར་བའི་གི་ཐེ་ཚོམ་རེ་ཡང་ཆགསཔ་མས་ཟེར། དེ་ཅིག་ག་ཅི་གསུང་ནི་ཡོད་ག་ཟེར། ད་ང་བཅས་བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་མ་དངུལ་ར་ཡོད་པ་ཅིན་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་འདི་གཞུང་གིས་གནང་མི་གི་མ་དངུལ་འདི་ང་བཅས་ཀྱིས་སྤྱོད་མ་ཚུགས་པས་ལོ། དེ་ལས་ཏེ་ང་བཅས་ཀྱི་མ་དངུལ་འདི་ད་ལཱ་འདི་ཚུ་གྲུབ་འབྲས་སྟོན་མ་ཚུགས་པར་ལོག་སྟེ་གཞུང་ལུ་ཕུལ་ཏེ་ཟེར་བའི་གི་ཏེ་ང་འདི་བཟུམ་མའི་གི་འདི་ཚར་གཅིག་མ་ཐོན་ཟེར་ཞུ་ནི་ལགས། ཏེ་ང་བཅས་ར་གིས་ལཱ་འབད་དགོ་པ་ཅིན་རྒེད་འོག་ནང་ཨིན་རུང་རྫོང་ཁག་ནང་ཨིན་རུང་རྒེད་འོག་ནང་ང་བཅས་ཧེ་མ་མེད་པའི་གི་ཏེ་ད་དཔལ་འབྱོར་གྱི་ཁ་ཐུག་ལུ་ལས་སྣ་ཏེ་ང་བཅས་ར་གིས་མནོ་མི་གི་ལས་སྣ་སྦོམ་ཅིག་འགོ་བཙུགས་ཏེ་གི་སྦེ་ལཱ་འབད་གེ་ཟེརཝ་ད་རྒེད་འོག་ནང་ལུ་འཆར་དངུལ་གྱི་མ་དངུལ་འདི་ཚད་ཅིག་ལས་བརྒལ་གནང་ནི་མེད། ཏེ་འདི་གིས་འབད་མ་ཚུགས། འདི་རྫོང་ཁག་ལུ་ཞུ། རྫོང་ཁག་གིས་ཁོང་ར་གི་རྫོང་ཁག་གི་མ་དངུལ་གྱི་ཚད་གཞི་གི་ནང་ན་ལས་འབད་མ་ཚུགས་པས་འབདཝ་ད་ཏེ་ང་བཅས་ར་གི་ལོ་ནམ་ཅིག་ར་ཏེ་ད་གོང་འཕེལ་ཏེ་ད་སྦོམ་སྦེ་འགྱོ་མ་ཚུགས་མི་གི་གནད་དོན་ཅིག་ཏེ་འདི་ར་ཨིན་ཟེར་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་བུམ་ཐང་རྫོང་ཁག་གི་ལོ་ངོ་ལྔ་པ་གི་འཆར་གཞི་13པ་གི་ནང་ན་ལུ་དཔེ་འབད་བ་ཅིན་ཏེ་རྫོང་ཁག་གི་འཆར་ལོ་2024 དང་25 གི་ནང་འཁོད་ནང་ལུ་མ་དངུལ་ས་ཡ་555 དེ་ཅིག་གི་རྩིས་ཏེ་ང་བཅས་གཞུང་ལུ་སྙན་ཞུ་ཕུལ་ཏེ་གི་སྦེ་ཡོད། ཨ་ནི་སྙན་ཞུ་ཕུལ་དོ་བཟུམ་སྦེ་ར་ཏེ་ང་བཅས་ར་ལུ་ཐོབ་གྲུབ་འགྱོ་རྒྱུ་འབད་བ་ཅིན་ནཱ་ལས་ཕར་ལུ་འགྱུར་བ་འདི་ལེ་ཤ་གིས་ར་ཏེ་སོ་སོ་སྦེ་ཏེ་འགྱུར་བ་འོང་ནི་གི་གོ་སྐབས་བཟུམ་ཅིག་སྦེ་ཏེ་ང་བཅས་ར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི། ལགས། གཞུང་ལྟེ་བ་ལས་གནང་དགོཔ་འདི་འཆར་དངུལ་གྱི་རྒྱབ་སྐྱོར་ཨིན་པས་པ་ལགས། ས་གནས་གཞུང་ལུ་དབང་ཚད་འདི་ག་ཅི་འདུག་ཟེར་བ་ཅིན་བདག་སྐྱོང་དང་འབྲེལ་བའི་གི་དབང་ཚད་འཆར་གཞི་བརྩམ་ཐངས་ཀྱི་དབང་ཚད་འདུག། དེ་བཟུམ་སྦེ་འཆར་དངུལ་གྱི་དབང་ཚད་འདི་ཚུ་དབང་ཚད་འདི་ཚུ་བལྟཝ་ད་གཞུང་ལྟེ་བ་ལས་གནང་མི་གི་མ་དངུལ་འདི་ཚུ་དབང་ཚད་ཨ་ནེམ་ཅིག་གི་ནང་འཁོད་ནང་ང་བཅས་ཀྱིས་ཁྲིམས་དང་འཁྲིལ་ཏེ་འཇོན་ཐབས་ཅན་ཕན་ཐོགས་ཅན་ག་ཅི་ར་འབད་རུང་ཚུལ་དང་མཐུན་ཏོག་ཏོ་སྦེ་སྤྱོད་ཚུགས་ཟེར་བའི་གི་བློ་སྟོབས་རེ་འབྱུང་ཚུགས་པས་ག་ཟེར་ལགས། ལགས་སོ་ལགས། ད་རྫོང་ཁག་གཞན་གྱི་ལོ་རྒྱུས་ང་གིས་ཞུ་ནི་མེད་ལགས། ལགས། ད་ང་བཅས་ར་རྫོང་ཁག་རེ་རེ་ལུ་གནས་སྟངས་རེ་རེ་ཡོདཔ་འོང་ཟེར་ཞུ་ནི། ད་བུམ་ཐང་བཟུམ་ཅིག་འབད་བ་ཅིན་འདི་རྒེད་འོག་བཞི་ཆ་ར་ནང་ལུ་ང་བཅས་ར་གི་ཆ་རོགས་མཉམ་རུབ་ག་ར་གིས་ཏེ་ད་དུས་ཚོད་ཚུ་ལཱ་ཕྱག་ཞུ་བའི་གི་གནས་སྟངས་འདི་ཚུ་ད་ནཱ་ལས་ཕར་ལུ་འཆར་གཞི་འདི་ཚུ་ད་འབད་འབདཝ་ད་ལུ་ཏེ་ང་བཅས་ར་གིས་འབད་མ་ཚུགསཔ་བཅའ་མ་ཚུགསཔ་སྦེ་ཏེ་ག་ནི་ཡང་མ་མཇལ་ལགས། ད་གཙོ་བོ་གཙོ་བོ་ར་ཏེ་ང་བཅས་ར་གི་རྒེད་འོག་ནང་ལུ་དབང་ཚད་འདི་ནཱ་ལས་གསུངས་དོ་བཟུམ་སྦེ་ཡོད་ལགས། ལོ་གཅིག་ལུ་ང་བཅས་ར་གི་རྒེད་འོག་གི་འཆར་གཞི་གི་མ་དངུལ་ཚད་གཞི་ཚུ་གནང་མི་འདི་ཏེ་ད་ག་ཏེ་བཏང་ནི་ཨིན་ན། དང་པ་མི་སེར་གྱི་འཆར་གཞི་བརྩམ་ནི་གི་དབང་ཚད་འདི་ཁོང་ར་ལུ་གནང་། མར་ལས་འཆར་གཞི་བསྡུ་སྒྲིག་འབད་ཞིནམ་ལས་ཏེ་ད་མ་དངུལ་འདི་ཏེ་འདི་ནང་ལུ་ག་དེ་སྦེ་བཏང་ནི་ཨིན་ན་འདི་ག་ཏེ་ཁྲིད་མ་དགོ་པར་ང་བཅས་ར་རྒེད་འོག་ཚོགས་སྡེ་གི་ནང་ལུ་ཏེ་ད་མི་སེར་གྱིས་ཞུ་བ་ཕུལ་མི་འདི་རྒེད་འོག་ཚོགས་སྡེ་ནང་ལས་ར་རྫོང་ཁག་ལས་འགྱོ་མ་དགོ་པར་དབང་ཚད་ཧྲིལ་བུ་སྦེ་མར་གནང་སྦེ་འབདཝ་ད་ལཱ་འབད་ནི་བཅའ་ནི་གུ་འདི་གནམ་མེད་ས་མེད་སྟབས་བདེ་ཏོག་ཏོ། དབང་ཚད་འདི་བ་ལྷག་པའི་གི་དབང་ཚད་འདི་ཏེ་ད་ག་གིས་མེན་ན་ཟེར་ལགས། ང་བཅས་ར་གི་ས་གནས་གཞུང་ནང་ལུ་དབང་ཚད་དང་ང་བཅས་ར་གི་བྱ་སྒོའི་རིམ་པ་གི་ཐད་ལུ་འདི་སྟབས་བདེ་ཏོག་ཏོ་སྦེ་ཡོད་ལགས། ད་དེ་འབདཝ་ད་ལུ་ང་བཅས་ར་གི་མ་དངུལ་འདི་འབདན་ཏེ་ད་ཚད་གཞི་ཅིག་ཡོད་ནི་འདི་གིས་ལགས། ལཱ་སྦོམ་ཅིག་སྦེ་འཆར་གཞི་བརྩམ་ནི་འབད་གེ་ཟེར་རུང་ཏེ་མ་དངུལ་འདི་གིས་ལང་མ་ཚུགསཔ་སྦེ་འབདཝ་ད་ལུ་ཏེ་མ་དངུལ་རེ་ཡོད་པ་ཅིན་ཏེ་ས་གནས་གཞུང་ནང་ལུ་འདི་གིས་ལྕོགས་གྲུབ་འབད་མ་ཚུགསཔ་དང་བཅའ་མ་ཚུགསཔ་གི་ཏེ་འདི་བཟུམ་མའི་གི་ཉེན་ཁ་ཅིག་འདི་ང་ར་གི་བུམ་ཐང་རྫོང་ཁག་ནང་འདི་མ་མཇལ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ང་བཅས་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་ད་རྨ་ཆུ་ཚེ་རྒྱལ་གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་གེ་ཟེར་ལགས། ད་ལྟོ་བཟུམ་ཅིག་འབད་བ་ཅིན་ཁྲི་འཛིན་གྱི་ཁ་ཐུག་ལས་བཅུད་ར་ས་གནས་གཞུང་ནང་ལུ་དགོས་མཁོ་ཡོད་པའི་གི་འཆར་དངུལ་གྱི་ཞུ་བ་གཞུང་ལྟེ་བ་ལུ་བཏང་མི་འདི་གཞུང་ལས་ར་གནང་ཚུགསཔ་འདྲཝ་ཅིག་འབད་བ་ཅིན་བུམ་ཐང་སྡེ་བཞི་ནང་ལུ་རྒེད་འོག་བཞི་གི་འགོ་ཁྲིདཔ་ཚུ་གིས་ཏེ་འདི་འཐུས་ཤོར་ར་མི་ཤོར་ཏེ་ཁྲིམས་དང་མཐུན་སྦེ་ཏེ་ཚུལ་དང་མཐུན་སྦེ་ལག་ལེན་འཐབ་པའི་གི་ཁར་ཕན་ཐོགས་ཅན་འཇོན་ཐང་ཅན་སྦེ་ར་ལག་ལེན་འཐབ་ཚུགས་པའི་གི་བློ་སྟོབས་དང་བློ་སྟོབས་ཡོད་པའི་གི་ལོ་རྒྱུས་གསུངས་གནང་སྟེ་ང་ར་གི་ཁ་ཐུག་ལས་འབད་རུང་ཡིད་ཆེས་དང་ངོས་ལེན་ཕུལ་དོ་ཟེར་ཞུ་ནི་ལགས། ད་ལྟོ་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་ཕུལ་གེ་ལགས། འབྲུག་ངན་འབྲེལ་སྡེ་ཚོགས་ཀྱི་ད་རེས་ཀྱི་ཉིནམ་ཁག་ཆེ་ཏོག་ཏོ་འདི་ཏེ་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་ཐེངས་བདུན་པ་འདི་ཨིན་ཟེར་ཞུ་དོ་ལགས། ཏེ་ལོ་བདུན་ཡར་སོང་ཡི་ཟེར་ཞུ་ནི་ལགས། ང་བཅས་འབྲུག་ངན་འབྲེལ་སྡེ་ཚོགས་འདི་གཞི་བཙུགས་འབད་སྦེ་ཏེ་ད་རེས་ཁག་ཆེ་མི་ཉིནམ་འདི་འདི་ཨིན་ཟེར་ཞུ་དོ་ལགས། ཏེ་ད་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་འདི་ཨ་རྟག་ར་ཏེ་རྒྱལ་སྤྱིའི་ངན་འབྲེལ་སྡེ་ཚོགས་ཀྱི་ཉིནམ་འདི་ཨིན་ཚེས་བརྒྱད་ལུ་ཕོགཔ་འདི་ཡོད་ནི་འདི་གིས་ཏེ་ད་རེས་ཀྱི་ད་དུས་སྟོན་ཁྱད་པར་ཅན་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་ངན་འབྲེལ་སྡེ་ཚོགས་ཀྱི་གཞི་བཙུགས་དང་དམིགས་ཡུལ་འདི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་འབྲུག་ངན་འབྲེལ་སྡེ་ཚོགས་ཀྱི་བཅའ་ཁྲིམས་བཅའ་མར་2016ལྟར་དུ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་གཞུང་ཞབས་ལུ་ཏེ་ང་བཅས་ར་འགྲོ་བ་མིའི་གི་ལུས་རྟེན་གྱི་ཕྱག་ཞབས་ཏོག་ཚུ་ཞུཝ་ད་ལུ་ཏེ་དཔེར་ན་རྐྱེན་ངན་འཛིན་སྐྱོང་དང་གི་ཏེ་གདོང་ལེན་དང་གྲ་སྒྲིག་འདི་ཚུ་རྐྱབ་དགོཔ་གི་ཏེ་ང་བཅས་ཀྱི་དམིགས་པ་འདི་འདི་ཨིན། ཏེ་ང་བཅས་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ང་བན་དེ་གསར་སྤང་རྫོང་ཁག་གི་འབྲུག་ངན་འབྲེལ་སྡེ་ཚོགས་ཀྱི་འགོ་ཁྲིདཔ་ཨིན་ཟེར་ཞུ་དོ་ལགས། ཏེ་ད་རེས་ཀྱི་ཉིནམ་འདི་འབྲུག་ངན་འབྲེལ་སྡེ་ཚོགས་ཀྱི་སྤྱི་ཚེས་7ཨིནམ་ལས་ད་རེས་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001 མའི་དོན་ཚན་16.5 དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9 ལས་སྤྱི་ཟླ་དྲུག་པའི་སྤྱི་ཚེས་6 ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017 མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuk Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3དང་ཟླཝ་3་དེ་ལས་བདུན་ཕྲག་3དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་ གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་ནོརབུ་བསྐོ་བཞག་གནང་སྟེ་བཏང་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10ཞལ་འདེབས་སྦེ་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་ནོརབུ་བསྐོ་བཞག་གནང་སྟེ་བཏང་གནང་ཡི། མི་དབང་མངའ་བདག་རིན་པོ་ཆེ་གིས་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་ན་བཟའ་ལུས་དབང་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ཡི། ཏེ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་སྤྱི་ལོ་1976སྤྱི་ཟླ་12པའི་ནང་རྒྱ་གར་པུ་ནེ་ལུ་ཡོད་པའི་དམག་སྡེ་གསོ་བའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་བསྟན་སྲུང་དམག་སྡེ་ནང་ལུ་ལོ་ངོ་30གི་རིང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2009ལུ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་དཔོན་གཉིས་བཀལ་མིའི་གོ་གནས་འབུ་རས་དམརཔོ་གནང་ཡོདཔ་ཨིན། ད་རུང་མི་དབང་མཆོག་གིས་དྲག་ཤོས་སྐལ་བཟང་དབང་འདུས་ལུ་ལྷན་ངེ་འོགམ་གྱི་ན་བཟའ་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་འོགམ་སྦེ་བསྐོ་བཞག་གནང་ཡི། ཏེ་དྲག་ཤོས་ཀྱིས་ལྷན་ངེ་གཞུང་ཚོགས་ཀྱི་དྲུང་ཆེན་དང་འབྲུག་གི་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལ་ཡུམ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་འཇར་མ་ནི་དང་སུའི་ཌེན། བར་ཛིལ་དང་UAE། ནེ་དར་ལེནཌསི་དང་ཀོ་རི་ཡ། དེ་ལས་ཕིན་ལེནཌ་དང་པ་ཀི་སི་ཐན་གྱི་སྐུ་ཚབ་ཚུ་གིས་ད་རེས་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ནུག། འབྲུག་ལུ་འཇར་མ་ནི་གི་སྐུ་ཚབ་འདི་ཌོག་ཊར་ཕི་ལིབ་ཨེ་ཀར་མཱན་ཨིནམ་ད་སུའི་ཌེན་གྱི་སྐུ་ཚབ་འདི་ཡན་ཐེསི་ལེཕ་ཨིན་མས། དེ་ལས་འབྲུག་ལུ་བར་ཛིལ་གྱི་སྐུ་ཚབ་འདི་ཀེ་ནེཐ་ཕེ་ལིགསི་ཧ་ཛན་སི་ཀི་ཌ་ནོ་བྲེ་ག་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གི་སྐུ་ཚབ་འདི་ཌོག་ཊར་ཨབ་དུལ་ནཱ་སིར་ཇ་མཱལ་ཨལ་ཤ་ལི། དེ་ལས་ནེ་དར་ལེནཌསི་གི་སྐུ་ཚབ་འདི་མ་རི་ས་ཇུ་རཱཌསི་དང་ཀོ་རི་ཡ་གི་སྐུ་ཚབ་འདི་པཱག་ཡོང་སིག་ཚུ་ཨིན་མས། དེ་བཟུམ་སྦེ་འབྲུག་ལུ་ཕིན་ལེནཌ་གྱི་སྐུ་ཚབ་འདི་ཀི་མོ་ལ་དེ་ཝེར་ཐ་དང་པ་ཀི་སི་ཐན་གྱི་སྐུ་ཚབ་འདི་སའིད་ཨ་མེད་མ་རུཕ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལ་ཡུམ་གྱིས་སྙན་ཞུ་ཕུལཝ་ཨིན། ཁ་ཙ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10ཞལ་འདེབས་སྦེ་གནང་ཡོདཔ་ཨིན། ཏེ་མ་དངུལ་འདི་ཡང་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཞུ་ཡོདཔ་ཨིན་མས། མ་དངུལ་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་འདི་ནང་ལུ་གསོ་བའི་ཅ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཉལ་ཁྲི་12འབད་མི་ཚབས་ཆེན་སྨན་བཅོས་སྡེ་ཚན་འདི་ཚུ་ཨའི་དང་ཨ་ལུའི་ཞབས་ཏོག་དང་འབྲེལ་བའི་ལས་ཁུངས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལུ་སྤོ་བའི་གི་གཞི་བཙུགས་འབད་ནི་སྦེ་ཡོདཔ་ཨིན་མས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་གི་ཚབས་ཆེན་སྨན་བཅོས་སྡེ་ཚན་ནང་ལུ་ཉལ་ཁྲི་10དང་HDU་ཟེར་གཤག་བཅོས་འབད་ཞིནམ་ལས་ཚབས་ཆེན་གྱི་སྨན་བཅོས་འབད་ས་གི་སྡེ་ཚན་ནང་ལུ་ཉལ་ཁྲི་བརྒྱད་ཡོདཔ་ཨིན་མས། ཏེ་སྨན་ཁང་འདི་ནང་ལུ་གཤག་བཅོས་དང་འབྲེལ་བའི་གི་ཞབས་ཏོག་ཚུ་རྒྱ་སྐྱེད་འབད་མི་དང་བསྟུན་ཏེ་གཤག་བཅོས་སྦོམ་ཚུ་ཡང་ཏེ་འབད་དོ་ཡོདཔ་ལས་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཡང་ལེ་ཤ་གིས་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་དེ་གིས་གཤག་བཅོས་སྦོམ་འབད་དེ་ཚབས་ཆེན་སྨན་བཅོས་ཀྱི་ཞབས་ཏོག་དགོ་མི་ཚུ་ལུ་ཞབས་ཏོག་ཡར་དྲག་བཏང་ཚུགས་པའི་གི་རེ་བ་འདུག། དོ་རུང་ནདཔ་ཚུ་ཕར་ཚུར་བསྐྱལཝ་ད་སྟབས་བདེ་ནི་གི་དོན་ལུ་གཤག་བཅོས་ཀྱི་ཚབས་ཆེན་སྨན་བཅོས་སྡེ་ཚན་གསརཔ་དེ་གཤག་བཅོས་ཁང་གི་སྦོ་ལོགས་ཁར་ར་བཙུགས་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ད་རེས་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་ཁ་ཐུག་གསོལ་ཐབ་བྱོན་གནང་ཡི། དེ་སྒང་གཞུང་ལམ་བདའ་སྟེ་དད་ཅན་གྱི་མི་སྟོང་ཕྲག་ལས་བཅད་མི་ཚུ་གིས་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་ད་རེས་དགུང་ཞག་གཅིག་སེམས་རྟོགས་ཁ་རྫོང་ནང་ལུ་བཞུགས་པའི་གི་ཤུལ་ལུ་ནངས་པ་རང་ཟླ་4པའི་ཚེས་1ལུ་བཀྲ་ཤིས་ཆོས་རྫོང་ནང་ལུ་ཕེབས་གནང་ནི་ཨིན་མས། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་ཆུ་ཚལ་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་ལུ་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལགས་ཀྱིས་ཡང་གྲལ་བཞུགས་གནང་ནུག། ཆུ་ཚལ་ལྟེ་བ་འདི་ཡང་བལ་པོའི་ནང་ལུ་སི་ཀེཊ་དང་བེཌ་མིན་ཊོན་གྱི་རྩེད་ཁང་ཡོད་ས་གི་ས་གོ་ནང་ལུ་རྐྱབ་སྟེ་ཡོདཔ་ད་དེ་ནང་ལུ་མཐུན་རྐྱེན་ཚུ་ཡང་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོདཔ་ཨིན་མས། ཏེ་ད་ལས་ཕར་རྒྱལ་ཡོངས་ཀྱི་ཆུ་ཚལ་ལུས་རྩལཔ་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་ལུ་དོ་འགྲན་འབད་ནི་གི་དོན་ལས་ལྟེ་བ་འདི་ནང་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། མ་གཞི་ཆུ་རྩེད་ཁང་རྐྱབ་ནི་གི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ལྟེ་བ་དེ་ནང་མི་ཊར་25ལྷགཔ་ཅིག་འབད་མི་ཆུ་རྩེད་རྐྱབ་སའི་ས་གོ་བརྒྱད་ཡོདཔ་མ་ཚད་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་ཡོདཔ་ཨིན་མས། དོ་རུང་ལྟེ་བ་དེ་ནང་ལྟདམོ་བལྟ་མི་200ལྷགཔ་ཅིག་ཡང་ཤོང་ཚུགས་ནི་མས། So back when I started swimming, ང་བཅས་ར་རྩེད་རྐྱབ་ནི་འགོ་བཙུགས་པའི་སྐབས་ཆུ་རྩེད་ཁང་ལེགས་ཤོམ་ཅིག་ཡང་མ་སྡོད། དེ་གིས་སྦེ་རྩེད་རྐྱབ་ནི་གི་རིག་རྩལ་ཚུ་གཙང་ཆུ་ནང་འཛུལ་ཏེ་ལྷབ་དགོཔ་ཐོན་ཡི། ཨིན་རུང་འབྲུག་ཨོ་ལིམ་པིག་ཚོགས་པ་དང་འཛམ་གླིང་ཆུ་རྩེད་ཚོགས་པའི་རྒྱབ་སྐྱོར་ལས་བརྟེན་ཆུ་རྩེད་ཁང་ལེགས་ཤོམ་ཅིག་ཐོབ་ཡོདཔ་ལས་སེམས་དགའ་ཡི། ཏེ་མཐུན་རྐྱེན་འདི་ལས་བརྟེན་མ་འོངས་པའི་དོན་ལུ་འབྲུག་པའི་ཨོ་ལིམ་པིག་གི་རྩེད་འགྲན་པ་ཚུ་བཏོན་ཚུགས་པའི་རེ་བ་ཡོད། Future Olympians from this pool. When I first walked in the ཆུ་རྩེད་ཁང་ནང་འགོ་དང་པ་འཛུལ་ལྟ་བའི་སྐབས་གནས་ཚད་དང་ལྡནམ་སྦེ་མཐོང་ཡི། ད་ལས་ཕར་ལྟེ་བ་འདི་ནང་ལས་འབྲུག་པའི་ཆུ་རྩེད་ཀྱི་ལུས་རྩལཔ་ཚུ་ལེ་ཤ་སྦེ་བཏོན་ཚུགས་པའི་རེ་བ་ཡོད། From this pool, from Bhutan. འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལྟེ་བ་དེ་ཡང་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་འོང་ཟེར་ཨིནམ་ད་མཐུན་རྐྱེན་དེ་ལག་ལེན་འཐབ་པའི་སྐབས་འཐུས་དུམ་གྲ་རེ་ལེན་འོང་ཟེར་བཤད་ཅི། དོ་རུང་ཚོགས་པ་དེ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་གཞི་ལྟེ་བ་དེ་གིས་འོས་འབབ་ཡོད་པའི་ཆུ་རྩེད་ཀྱི་ལུས་རྩལཔ་ཚུ་ངོས་འཛིན་འབད་དེ་སྦྱོང་བརྡར་ཚུ་བྱིན་ནི་ཨིན་རུང་ད་རེས་འགོ་ཐོག་ལུ་ཆུ་རྩེད་ཀྱི་གཞི་རྟེན་སྦྱོང་བརྡར་ཚུ་བྱིན་ཏེ་རྒྱལ་ཁབ་ནང་ཆུ་རྩེད་ཀྱི་རྩེད་རིགས་དེ་ཡར་དྲག་བཏང་ནི་ནང་གཙོ་རིམ་བཟུང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་66ལྷགཔ་ཅིག་གནས་པའི་ཐིམ་ཕུག་ཆུ་རྩེད་ཁང་ལྟེ་བ་རྐྱབ་ནི་གི་དོན་ལས་མ་དངུལ་རྒྱབ་སྐྱོར་དེ་ཡང་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བློན་ཆེན་ཡིག་ཚང་གིས་བཀོད་མི་ནང་ལུ་རྒྱལ་ཁབ་ནང་དྲིལ་བསྒྲགས་ལྕགས་ཟེར་བརྒྱུད་འབྲེལ་གྱི་སྤྱོད་འཐུས་བརྒྱ་ཆ་50གིས་མར་ཕབ་འབད་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་ཕྱག་ཟུང་འབྲེལ་གནང་མི་གང་ར་ཡོད་ཟེར་ཨིན་མས། ཏེ་མི་སེར་ཚུ་ལུ་བརྡ་དོན་འཕྲུལ་རིག་དེ་དགོས་མཁོ་ལྡནམ་སྦེ་བཟོ་ཐབས་ལུ་གཞུང་གིས་སྤྱོད་འཐུས་དེ་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱལ་ཁབ་ནང་བརྒྱུད་འབྲེལ་གྱི་སྤྱོད་འཐུས་ཌེ་ཊ་ཅཱརཇ་དེ་ལུང་ཕྱོགས་ནང་མཐོ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། ཏེ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཀྱིས་ཁོང་གི་ཞབས་ཏོག་ལེན་མི་ཚུ་ལུ་ཌེ་ཊ་གི་འཐུས་དངུལ་ཀྲམ་10ལས་འགོ་བཙུགས་3999ཚུན་ཚོད་བཙུགས་ནི་གི་གདམ་ཁ་བྱིན་དོ་ཡོདཔ་ཨིན། གཞུང་གིས་ཌེ་ཊ་ཅཱརཇ་དེ་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་སྤྱོད་འཐུས་དང་ཅོག་འཐདཔ་སྦེ་བཟོ་ནི་གི་ཁས་བླངས་འབད་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་ཐག་མ་བཅདཔ་ཨིན་མས། ཨིན་ཌི་ཡ་དང་འབྲུག་གི་ཀམ་པེ་ཡར་ད་གོ་ནི་ར་ད་མ་རྒྱ་གར་དང་འབྲུག་གི་བར་ན་ག་བསྡུར་རྐྱབ་ད་ནཱ་ལུ་སྤྱོད་འཐུས་དེ་མཐོ་ར་མཐོ་བས་ཟེར་མནོཝ་མས། རྒྱ་གར་ལུ་སྤྱོད་འཐུས་རུ་པི་299བཙུགས་པ་ཅིན་ཉིནམ་རེ་ལུ་ཡོངས་འབྲེལ་ཇི་བི་2རེ་སྟོང་པ་སྦེ་ཐོབ་པས། ཨིན་རུང་ནཱ་ལུ་སྤྱོད་འཐུས་དངུལ་ཀྲམ་99དང་ཡང་ཅིན་299བཙུགས་ཏེ་འབད་རུང་དུས་ཡུན་ཆུ་ཚོད་དག་པ་ཅིག་ནང་རྫོགསཔ་མས། ཡོངས་འབྲེལ་གྱི་སྤྱོད་འཐུས་དེ་མཐོ་ར་མཐོ་བས་ཟེར་མནོཝ་མས། ཡུ་ཊུབ་དང་འོ་ད་གོ་ནི་ད་ཨོ་བ་ར་ཏོག་གོ་ན་ལ། ཧེ་མ་དང་ཕྱདཔ་ད་ད་རེས་སྤྱོད་འཐུས་དེ་མཐོ་བས་ཟེར་མནོཝ་མས། ཏེ་ཧེ་མ་འབད་བ་ཅིན་དངུལ་ཀྲམ་49གི་ཌེ་ཊ་བཙུགས་པ་ཅིན་ཉུང་ཤོས་ར་བདུན་ཕྲག་གཅིག་ལངམ་ཨིན། ཏེ་ད་རེས་དངུལ་ཀྲམ་49གི་ཌེ་ཊ་དེ་ཉིནམ་གཅིག་དང་གཉིས་ཡང་མི་བཏུབ་པས། ང་བཅས་དེ་དང་པ་ན་གཞོན་ཅིག་འབད་ནི་དེ་གིས་ད་ནངས་པ་ག་ཅི་ར་འབད་རུང་ཨ་ནི་ད་ཁྲིད་དེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་མས། དོ་རུང་ང་བཅས་ན་གཞོན་ ད་ལ་ལུ་ཇོབ་ཨེཔ་ལའི་རྐྱབ་ལ་ལུ་ག་ཏེ་ག་ཏེ་འབདཝ་ད་ག་ར་ཨོན་ལའིན་ཐོག་ཁ་ལས་འབད། ཨ་ནི་འབདཝ་ད་ཌེ་ཊ་ཡུ་སེཇ་འདི་ད་ལྟོ་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་ཁག་ཆེ་བས་ལགས་ན་གཞོན་ཚུ་ལུ། ཏེ་ཧེ་མ་འབད་བ་ཅིན་49གྱི་རི་ཅཱརཇ་གིས་ཌེ་ཊ་ཧ་ལམ་ཅིག་ལང་ཞུ་ནི་ལགས། ཏེ་ད་རེས་སྐབས་ཅིག་འདི་49གྱི་ཨ་ཝར་མི་ནིཊས་ར་ལང་མི་ཚུགས་ཞུ་ནི་ལགས། ཏེ་ཨ་ནི་འདི་ཏེ་ཨ་ཙི་ཧའི་བཟུམ་སྦེ་སོང་མས་མེན། དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་ཀྱི་པི་ལཱན་དང་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་འདུག་མེན། ཨ་ནི་ཨ་ཙི་མགྱོགས་པ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་བརྒྱུད་འབྲེལ་གྱི་སྤྱོད་འཐུས་མར་ཕབ་འབད་ནིའི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་པའི་བསྒང་ཡོད་ཟེར་ཨིན་མས། ལས་སྡེ་དང་འཁྲིལ་བ་ཅིན་སྤྱོད་འཐུས་མར་ཕབ་འབད་ནིའི་ཐད་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ཚུ་ལུ་མཉམ་འབྲེལ་གྱི་ཞིབ་འཇུག་འགོ་འདྲེན་འཐབ་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། ཏེ་བརྒྱུད་འཕྲིན་གྱི་ལས་སྡེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གིས་ཁོང་ཆ་ཁྱབ་གནད་དོན་འདི་གི་ཐད་ལུ་ཆེ་རིམ་དབང་འཛིན་ཚུ་ལས་བཀོད་རྒྱ་ལུ་སྒུག་པའི་བསྒང་ཨིན་ཟེར་ཞིནམ་ལས་ག་ནི་ཡང་སླབ་མ་བཏུབ་ཨིན། འཕྲལ་འཕྲལ་ར་མི་ཚུ་སྦུག་སྒམ་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོངས་འབྲེལ་གྱི་སྤྱོད་འཐུས་མཐོ་དྲགས་ཡོད་མི་དང་ཞབས་ཏོག་ལེགས་ཤོམ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་ཅིག་དགོ་པས་ཟེར་དྲི་མི་ཡང་ཐོན་ཡོདཔ་ཨིན། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལ་བ་ཅིན་ཧེ་མ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ད་རེས་ཀྱི་གནས་སྟངས་ནང་ཚོང་ལམ་རྒྱ་ཆེཝ་སྦེ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་འདི་འོས་འབབ་མེདཔ་སྦེ་མཐོང་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་བར་ན་འཛོལ་བའི་ཤུལ་སྤྱི་ལོ་2018ལས་ཚུར་བརྒྱུད་འཕྲིན་ལས་སྡེ་གཉིས་ཀྱིས་སྤྱོད་འཐུས་ཚུ་བརྒྱ་ཆ་40དེ་ཅིག་མར་ཕབ་འབད་ནུག། དེ་གུ་སྤྱི་ལོ་2023ལས་དབང་འཛིན་དེ་གིས་ལཱ་ཚུ་འགོ་བཙུགས་ཏེ་བརྒྱུད་འཕྲིན་ནང་ཁ་སླབ་ནིའི་འཐུས་འདི་བརྒྱ་ཆ་10དང་SMS ཟེར་ཡིག་འཕྲིན་བཏང་ནིའི་འཐུས་འདི་བརྒྱ་ཆ་15གིས་མར་ཕབ་འབད་ཡོདཔ་ཨིན་མས། ཏེ་འོང་འབབ་དང་ཁེབ་ས་གི་ཐད་ལུ་བཏང་པ་ཅིན་གཞེས་ཧིང་འབྲུག་བརྒྱུད་འཕྲིན་གྱིས་འོང་འབབ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་886ལྷགཔ་ཅིག་བཟོ་ཡོདཔ་ད་དེ་ནང་ལས་ཁྲལ་བཏབ་པའི་ཤུལ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་312ཁེབ་ས་བཟོ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་འོང་འབབ་ཀྱི་བརྒྱ་ཆ་ཕྱེད་དང་10མ་ལངམ་ཅིག་གིས་ཡར་སེང་སོང་ཡོདཔ་ད་ཁྲལ་བཏབ་པའི་ཤུལ་ཁེབ་ས་འདི་བརྒྱ་ཆ་ཕྱེད་དང་16ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་སྤྱི་ལོ་2022ལུ་འབྲུག་བརྒྱུད་འཕྲིན་གྱིས་གཞུང་ལུ་ཁྲལ་དང་བགོ་བཤའ་བསྡོམས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་571ལྷགཔ་ཅིག་ཕུལ་ནུག། བཀྲ་ཤིས་བརྒྱུད་འཕྲིན་གྱི་ཐད་ལུ་སྒེར་གྱི་ལས་སྡེ་ཅིག་འབདཝ་ལས་འོང་འབབ་དང་ཁེབ་ས་ཚུ་གསལ་སྟོན་འབད་དགོཔ་སྦེ་མེདཔ་ལས་ཁ་གསལ་ཚུ་ཐོབ་མ་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་བརྒྱུད་འཕྲིན་ལས་སྡེ་གཉིས་ཀྱི་ཆོག་ཐམ་གྱི་གནས་ཡུན་ན་ཧིང་ལས་ཚང་ཡོདཔ་ལས་ད་རུང་ར་ལོ་15གི་རིང་བསྐྱར་གསོ་འབད་དེ་གནས་ཡུན་འདི་སྤྱི་ལོ་2038ཚུན་ཡོད་ཟེར་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་རྒྱལ་ཁབ་ནང་བརྒྱུད་འཕྲིན་ལས་སྡེ་གཉིས་ལས་ཞབས་ཏོག་ལེན་མི་788,088ལྷགཔ་ཅིག་ཡོདཔ་ད་དེ་ཚུ་གི་གྲས་ལས་725,000ལྷགཔ་ཅིག་འགྲུལ་འཕྲིན་ནང་སྦེ་ཡོངས་འབྲེལ་སྤྱོད་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྫོང་ཁག་ཚུ་ནང་ལས་ཕར་ཡོད་པའི་འབྲུག་ཉེན་འགྲུལ་སྡེ་ཚོགས་ཀྱི་འགོ་འདྲེན་པ་ཚུ་ལུ་གློ་བུར་གྱི་གནས་སྟངས་དང་རྐྱེན་ངན་མ་འདྲཝ་ཚུ་འཛིན་སྐྱོང་འཐབ་ནི་གི་དོན་ལས་རིག་རྩལ་ཚུ་སྟོནམ་བྱིན་ཨིན་མས། དེ་གི་དོན་ལུ་འབྲུག་ཉེན་འགྲུལ་སྡེ་ཚོགས་ཀྱི་འགོ་འདྲེན་པ་ཚུ་ལུ་ཐིམ་ཕུག་ལུ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་རིང་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་བྱིན་ཨིན་མས། དེ་སྒང་ཁོང་ཆ་ཁྱབ་ལུ་མི་སྡེ་གི་གནས་ཚད་ཁར་ལུ་རྐྱེན་ངན་ཚུ་བྱུང་མི་སྐབས་ཆ་རོགས་འབད་ཐངས་ཀྱི་སྐོར་ལས་ལག་སྦྱོང་གི་སྦྱོང་བརྡར་ཚུ་བྱིན་ནི་གི་ལས་རིམ་འདུག། འགོ་འདྲེན་པ་45ལུ་མི་སྡེ་གི་ཉེན་སྲུང་དང་གློ་བུར་གྱི་ཞབས་ཏོག་དེ་ལས་དངུལ་འབྲེལ་ཤེས་ཡོན་དང་འཕྲུལ་རིག་དང་འབྲེལ་བའི་ཤེས་ཡོན་ཚུ་སྟོན་བྱིན་ནི་ཨིནམ་མ་ཚད་ཉེན་འགྲུལ་སྡེ་ཚོགས་ཀྱི་གཞི་རྩ་དང་ལམ་སྟོན་ཚུ་ཡང་ངོ་སྤྲོད་འབད་བྱིན་ནི་ཨིན་མས། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་ཚུ་ཡང་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་བྱིན་ནི་ཨིན་མས། འབྲུག་ཉེན་འགྲུལ་སྡེ་ཚོགས་དང་འཁྲིལཝ་ད་སྦྱོང་བརྡར་འདི་ལས་བརྟེན་གློ་བུར་གྱི་གནས་སྟངས་དང་རང་བཞིན་གྱི་རྐྱེན་ངན་རེ་ཐོན་པའི་སྐབས་འདི་འཕྲལ་ལས་ར་རྒྱབ་སྐྱོར་ཚུ་འབད་དེ་མི་སྡེ་ཚུ་ཉེན་སྲུང་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། The main objective for this year is also to empower the ང་བཅས་ཀྱི་འགོ་འདྲེན་པ་ཚུ་རྫོང་ཁག་རྐྱེན་ངན་འཛིན་སྐྱོང་གི་གྲངས་སུ་འབདཝ་ལས་རྫོང་ཁག་ཚུ་ནང་ལས་ཕར་རྐྱེན་ངན་རེ་བྱུང་པ་ཅིན་རྒྱབ་སྐྱོར་ཚུ་འབད་ནི་གི་དོན་ལས་སྦྱོང་བརྡར་ཅིག་བྱིན་ནི་ཨིན། ཏེ་དེ་གིས་སྦེ་ཁོང་ཆ་ཁྱབ་ལུ་རིག་རྩལ་ཚུ་སྟོན་བྱིན་ཏེ་རྐྱེན་ངན་ཚུ་བྱུང་བའི་སྐབས་དེ་འཕྲལ་ལས་ར་རྒྱབ་སྐྱོར་ཚུ་འབད་ཚུགས་པའི་རེ་བ་ཡོད། Them in terms of lead as disaster responders. ད་རུང་ཁོ་གིས་སླབ་མིའི་ནང་སྦྱོང་བརྡར་དེ་གིས་འབྲུག་ཉེན་འགྲུལ་སྡེ་ཚོགས་དེ་རྒྱལ་ཡོངས་དང་རྒྱལ་སྤྱིའི་རྐྱེན་ངན་འཛིན་སྐྱོང་སྡེ་ཚན་གྱི་གྲངས་སུ་ཚུད་ནི་ནང་ཡང་ཕན་ཐོགས་ཟེར་ཨིན་མས། ཏེ་འབྲུག་ཉེན་འགྲུལ་སྡེ་ཚོགས་ཀྱི་ཐབས་ཇུས་2030ཅན་མ་དང་འཁྲིལཝ་ད་རྒེད་འོག་205ནང་གློ་བུར་གྱི་རྐྱེན་ངན་འཛིན་སྐྱོང་ནང་སྦྱོང་བརྡར་འབད་དེ་ཡོད་མི་ཉེན་འགྲུལ་སྡེ་ཚོགས་ཀྱི་ཁས་བླངས་པ་རེ་འོང་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་ཁས་བླངས་པ་8000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་དེ་འཁོར་ལམ་དང་མཐུད་པའི་གི་ཤུལ་མ་མི་སེར་ཚུ་གི་འཚོ་བའི་གནས་སྟངས་དེ་སྟབས་བདེ་ཏོག་ཏོ་འགྱོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ལམ་འདི་དང་དེའི་རྩི་ས་གི་ཟམ་གཉིས་ཡང་རྐྱབ་སྟེ་ཡོདཔ་ལས་མི་ཚུ་གིས་ནམ་དུས་བཞི་གི་རིང་ལུ་རྒྱུན་འགྲུལ་འཐབ་ཚུགས་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཟམ་ཚུ་མེད་མི་ལུ་བརྟེན་ཏེ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་རྒེད་འོག་འདི་གཞན་མི་གི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་ནུག། མ་གཞི་རྒེད་འོག་འདི་ནང་ལུ་སོ་ནམ་ཞིང་ལམ་འདི་ལོ་10་དེ་ཅིག་གི་ཧེ་མ་ལས་བསལ་ཡོད་རུང་སྣུམ་འཁོར་ཐལ་བའི་གི་ཟམ་ཅིག་མེད་མི་ལུ་བརྟེན་ཏེ་ལམ་འདི་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། ཨོ་རོང་རྒེད་འོག་ཐུང་ཤིང་དང་མན་དར་གཡུས་ཁའི་མི་ཚུ་གིས་གནམ་བྱཱར་ཨ་རྟག་ར་ཁ་ཚ་རོང་དང་སྒམ་ཚ་ལ་གཙང་ཆུ་གུ་ལས་གནས་སྐབས་ཀྱི་ཟམ་ཚུ་རྐྱབ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་གཙང་ཆུ་འདི་ཚུ་གུ་ལས་རྩི་ས་གི་ཟམ་ཚུ་རྐྱབ་སྟེ་ཡོདཔ་ལས་དུས་ཅི་ཁོང་ཆ་ཁྱབ་ཀྱིས་གནས་སྐབས་ཀྱི་ཟམ་ཚུ་རྐྱབ་དགོཔ་མི་ཐོན་ནི་ཨིན་མས། ཏེ་མི་ཚུ་དང་འཁྲིལཝ་ད་འཕྲལ་འཕྲལ་ར་ཆརཔ་ཤུགས་སྦེ་རྐྱབ་པའི་སྐབས་གཙང་ཆུ་འདྲེས་དོ་ཡོདཔ་ལས་ལམ་འདི་དང་དེ་མི་དང་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏང་ནི་ཡོད་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་ཚུ་གཞན་མི་ས་གོ་ཚུ་དང་འབྲེལ་བ་འཐབ་མ་ཚུགས་པར་ཟླཝ་བརྒྱད་དེ་ཅིག་ཡང་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་འདུག། ང་བཅས་ཀྱིས་ཟམ་ཅིག་རྐྱབ་ཡོད་རུང་ལོ་གཅིག་གི་ནང་འཁོད་ར་ཆག་འབག་ཡི། ཨིན་རུང་ད་རེས་གཞུང་གི་ཁ་ཐུག་ལས་ཟམ་ཚུ་རྐྱབ་གནང་ཡོདཔ་ལས་བཀའ་དྲིན་དགའ་ཚོར་སྦོམ་ཡོད། ཟམ་ཚུ་གིས་བྱང་ཕྱོགས་གླིང་རྐྱངམ་གཅིག་མེན་པར་རི་མོ་སྤྱི་འོག་ལུ་ཡང་ཕན་ཐོགས་འོང་། ཏེ་ཟམ་ཚུ་ལས་བརྟེན་སློབ་ཕྲུག་ཚུ་སློབ་གྲྭ་ནང་འགྱོ་ནི་ཡང་ཕན་སྦོམ་སྦེ་ཐོགས་པས། གནམ་མེད་ས་མེད་དཀའ་ངལ་ཆེ་གོ་ཡང་ཞུ་ལེ་ལགས། ཟམ་ཅིག་མེད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོན་ཡི། དེ་ཡང་སློབ་ཕྲུག་ཚུ་སློབ་གྲྭ་ནང་འགྱོ་མ་ཚུགས་པའི་ཁར་སྨན་ཁང་ནང་ཡང་འགྱོ་ནི་དེ་ཡང་ལཱ་ཁག་བཏང་སྟེ་སྡོད་ཅི། ཨིན་རུང་ད་རེས་ཟམ་ཚུ་རྐྱབ་སྟེ་ཡོདཔ་ལས་དཀའ་ངལ་དེ་ཚུ་སེལ་ཚུགས་ཏེ་ཡོད། ང་བཅས་ཀྱིས་ཤིང་ཟམ་ཚུ་རྐྱབ་ནི་ཡོད་རུང་དུས་ཡུན་རིངམོ་སྦེ་སྡོད་མི་ཚུགས་པས། གནམ་མེད་ས་མེད་དཀའ་ངལ་སེལ་བ་དེ་ཞུ་ལེ་ལགས། ད་ལས་ཕར་ཟམ་འདི་ཚུ་གིས་རྒེད་འོག་འདི་ནང་ཡོད་པའི་བྱང་ཆུབ་གླིང་དང་རི་མོང་སྤྱི་འོག་གི་ཁྱིམ་གུང་པ་200་དེ་ཅིག་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་ཁྲོམ་ཁར་བསྐྱལ་ནི་ནང་ཕན་ཐོགས་ནི་ཨིན་མས། ཏེ་ཨོ་རོང་རྒེད་འོག་བདག་སྐྱོང་གིས་ཟམ་ཚུ་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་2་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་ད་གནང་ཡི། མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསོ་བའི་ལྷན་ཁག་ལུ་དངུལ་ཀྲམ་ས་ཡ་10་ཞལ་འདེབས་སྦེ་གནང་ཡོདཔ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཀླུ་རྒྱལ་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ནུབ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རིན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4་པའི་ཚེས་1་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་ཚེས་2་ཆད་པའི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཏེ་ཁྱིམ་ཐོག་བཀབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་གོང་མའི་གི་ཞབས་ས་ལུ་བཅར་ནི་ཚུ་ལེགས་ཤོམ་འདུག། ཨིན་རུང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཨ་ལུ་ས་ཁྱབ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲེལ་སྡེ་ཚོགས་ཀྱི་ད་རེས་ཀྱི་ཉིནམ་ཁག་ཆེ་ཏོག་ཏོ་འདི་ཏེ་འབྲུག་མཉམ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་ཐེངས་བདུན་པ་འདི་ཨིན་ཟེར་ཞུ་དོ་ལགས། ཏེ་ལོ་བདུན་ཡར་སོང་ཡི་ཟེར་ཞུ་ནི་ལགས། ང་བཅས་འབྲུག་མཉམ་འབྲེལ་སྡེ་ཚོགས་འདི་གཞི་བཙུགས་འབད་སྦེ་ཏེ་ད་རེས་ཁག་ཆེ་མི་ཉིནམ་འདི་འདི་ཨིན་ཟེར་ཞུ་དོ་ལགས། ཏེ་ད་འབྲུག་མཉམ་འབྲེལ་སྡེ་ཚོགས་ཀྱི་གཞི་བཙུགས་པའི་ཉིནམ་འདི་ཨ་རྟག་ར་ཏེ་རྒྱལ་སྤྱིའི་མཉམ་འབྲེལ་སྡེ་ཚོགས་ཀྱི་ཉིནམ་འདི་ཨིན་ཚེས་བརྒྱད་ལུ་ཕོགཔ་འདི་ཡོད་ནི་འདི་གིས་ཏེ་ད་རེས་ཀྱི་ད་དུས་སྟོན་ཁྱད་པར་ཅན་འདི་འདི་ཨིན་ཟེར་ཞུ་དོ་ལགས། ཏེ་འབྲུག་མཉམ་འབྲེལ་སྡེ་ཚོགས་ཀྱི་གཞི་བཙུགས་དང་དམིགས་ཡུལ་འདི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་འབྲུག་མཉམ་འབྲེལ་སྡེ་ཚོགས་ཀྱི་བཅའ་ཁྲིམས་ཅན་མ་2016ལྟར་དུ་སྦེ་འབདཝ་ད་ལུ་རྒྱལ་ཁབ་ནང་ལུ་གཞུང་ཞབས་ལུ་ཏེ་ང་བཅས་ར་འགྲོ་བ་མིའི་གི་ལུས་རྟེན་གྱི་ཕྱག་ཞབས་ཏོག་ཚུ་ཞུཝ་ད་ལུ་ཏེ་དཔེར་ན་རྐྱེན་ངན་འཛིན་སྐྱོང་དང་གི་ཏེ་གདོང་ལེན་དང་གྲ་སྒྲིག་འདི་ཚུ་རྐྱབ་དགོཔ་གི་ཏེ་ང་བཅས་ཀྱི་དམིགས་པ་འདི་འདི་ཨིན། ཏེ་ང་བཅས་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ང་བན་ཛི་གསར་སྤང་རྫོང་ཁག་གི་འབྲུག་མཉམ་འབྲེལ་སྡེ་ཚོགས་ཀྱི་འགོ་ཁྲིདཔ་ཨིན་ཟེར་ཞུ་དོ་ལགས། ཏེ་ད་རེས་ཀྱི་ཉིནམ་འདི་འབྲུག་མཉམ་འབྲེལ་སྡེ་ཚོགས་ཀྱི་ཕྱི་ཚེས་7 ཨིནམ་ལས་ད་རེས་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ལགས། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་ལྔ་པའི་སྤྱི་ཚེས་9ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རང་ཟླ་བཞི་པའི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་སེམས་ཅན་དམར་གསོད་ཀྱི་ལཱ་དང་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཁག་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་ལྟར་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་15ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་50003དེ་ལས་1712337དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་11གཟའ་ཉིམ་གི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་ཀེ་ཝི་11འབད་མི་འདི་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོབ་ཅོ་ལ་དང་རྡོ་ཆུ་ལ་དེ་ལས་ཀླུ་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུ་རུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དེ་ལས་གློག་འཕྲིན་ཁ་བྱང་ manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫོང་ཁག་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་བཞི་པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལཝ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ བུམ་ཐང་རྫོང་ཁག་ཚོགས་འདུ་གི་ཁྲི་འཛིན་དང་གཅིག་ཁར་དྲི་ལན་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་གྲོས་བསྡུར་འབད་མི་འདི་གནད་དོན་དག་པ་ཅིག་ལྷག་མཇུག་ལུས་ཏེ་ཡོདཔ་ལས་སྦེ་ད་ལྟོ་འཕྲོ་མཐུད་དེ་གི་སྦེ་གྲོས་བསྡུར་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ནཱ་ཁྲི་འཛིན་གྱིས་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་གི་ལྷག་མཇུག་ཅིག་འདི་ང་བཅས་ག་ཅི་ལུས་སོ་ཟེར་བ་ཅིན་ད་རེས་འཆར་གཞི་13པའི་གི་ནང་ལུ་ས་གནས་གཞུང་གི་བཅའ་ཁྲིམས་2009ཅན་མ་དེ་གི་འཕྲི་སྣོན་བཅའ་ཁྲིམས་2014ཅན་མ་དེ་ཚུ་ནང་ལུ་ལག་ལེན་འཐབ་ཚུགསཔ་དང་མ་ཚུགསཔ་གི་ལོ་རྒྱུས་ཧེ་མ་ལས་ལེ་ཤ་ཐོན་ཡི་ལགས། ཨིན་དེ་གི་སྦེ་འབད་རུང་ད་རེས་འདི་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་དང་བསྒྱུར་བཅོས་དེ་ཚུ་ནང་ལུ་འགྱུར་བ་དེ་ཚུ་སྦོམ་སྦེ་འོང་ནི་གི་རེ་བ་རེ་ཆེ་ཅིག་ང་བཅས་ར་གི་ཁ་ཐུག་ལས་བསྐྱེད་དོ། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་དེ་ནང་ལུ་བསྒྱུར་བཅོས་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར་ལགས། ནཱ་ས་གནས་གཞུང་ནང་ལུ་ཕྱག་ལཱ་གནང་སྟེ་གི་སྦེ་ལོ་མང་ཧེང་བཟོ་ཅིག་འགྱོ་འགྱོ་བའི་གི་ཉམས་མྱོང་ཅན་ཅིག་སྦེ་འབདཝ་ད་ཧེ་མ་སྟབས་མ་བདེཝ་ག་ཅི་ཡོད་ག། དེ་ཚུ་སྟབས་མ་བདེཝ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ད་རེས་ནང་ལུ་བསྒྱུར་བཅོས་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཟེར་ལགས། ས་གནས་གཞུང་གི་བཅའ་ཁྲིམས་ཀྱི་ཁ་ཐུག་ལུ་ཞུ་བ་ཅིན་ང་བཅས་ར་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ལེགས་ཤོམ་སྦེ་མཇལ་སླབ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་དང་པ་རྒེད་འོག་ནང་ལུ་རྒེད་འོག་གི་ཚོགས་སྡེ་གི་འཐུས་མི་ཚུ་བཙག་འཐུ་ག་དེ་སྦེ་འབད་ནི་ཨིན་ན། རྫོང་ཁག་ཚོགས་སྡེ་གི་འཐུས་མི་ཚུ་བཙག་འཐུ་ག་དེ་སྦེ་འབད་ནི་ཨིན་ན། ཏེ་ང་བཅས་ར་གི་བཅའ་ཁྲིམས་ཀྱི་ལེའུ་ནང་ལས་འབད་བ་ཅིན་ལེའུ་དང་པ་ལས་སྦེ་ལེའུ་19ཚུན་ཚོད་ཀྱི་ནང་འཁོད་ནང་ལུ་ཧིང་སངས་ས་སྦེ་ཡོད་ལགས། ཏེ་བཙག་འཐུ་འབད་ཐངས་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ཚོགས་ཐངས་ང་བཅས་ར་གི་འཆར་གཞི་གི་ལས་སྣ་ཚུ་བརྩམ་ཐངས་ཏེ་དེ་གི་ཏེ་ས་གནས་གཞུང་གི་དབང་ཚད་ནང་ལུ་མ་བཏུབ་བཏུབ་སྦེ་ལགས། དེ་ལས་རྒེད་འོག་ཚོགས་སྡེ་གི་གྲོས་ཆོད་གྲོས་ཐག་ཆོད་ཞིནམ་ལས་ལག་ལེན་ག་དེ་སྦེ་འཐབ་ནི་འདི་ཚུ་ཧིང་སངས་ས་ཡོད་ལགས། རྫོང་ཁག་ཚོགས་འདུ་ཚོགས་ཞིནམ་ལས་རྫོང་ཁག་ཚོགས་འདུ་གི་གྲོས་ཆོད་འདི་ལག་ལེན་འཐབ་ཐངས་ག་དེ་སྦེ་འཐབ་ནི་ཨིན་ན་འདི་ཧིང་སངས་ས་སྦེ་ལགས། རྫོང་ཁག་བདག་སྐྱོང་གི་འགན་ཁུར་ག་ཅི་ཨིན་ན། དྲག་ཤོས་རྫོང་བདག་གི་ཕྱག་འགན་ག་ཅི་ཨིན་ན། ཏེ་ང་བཅས་ར་གི་རྒཔོ་ཚུ་གི་འགན་ཁུར་ག་ཅི་ཨིན་ན་ལགས། ཏེ་ནཱ་ལས་ཕར་ལུ་འཆར་གཞི་གི་རིགས་ཨིན་རུང་ག་ཅི་ར་ཨིན་རུང་རྒེད་འོག་དང་རྫོང་ཁག་ནང་ལུ་འབད་ཐངས་བཅའ་ཐངས་ཀྱི་སྐོར་ལས་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་འདི་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་མི་འདི་ད་ལྟོ་ཚུན་ཚོད་བཅོས་མ་ཚུགས་པར་ཡོདཔ་མ་གཏོགས་ཅིག་ལས་འདི་ནང་ལུ་འཕྲི་སྣོན་བཀལ་ཏེ་གི་སྦེ་གསུང་གྲོས་གནང་སྟེ་གི་སྦེ་ལོག་བཅོ་ཁ་རྐྱབ་འབད་དགོཔ་བཟུམ་ཅིག་ཏེ་ང་ར་གིས་འདི་ག་ནི་ཡང་མ་མཇལ་ཟེར་ལགས། ཏེ་འདི་ནང་ལུ་ཨ་ཙི་རེ་སྟབས་བདེཝ་མ་བདེཝ་ཏེ་ད་འདས་པའི་གི་ལོ་ཚུ་ནང་ལུ་ཨ་ཙི་རེ་ཐོན་ཏེ་འོང་ནི་མས། ཏེ་འདི་ང་བཅས་ར་གི་བཅའ་ཁྲིམས་2024འཕྲི་སྣོན་རྐྱབ་མི་གི་ནང་འཁོད་ནང་ལུ་ཏེ་ཧེ་མ་ཨ་ཙི་རེ་རྒཔོ་མ་ཚུགས་མི་འདི་ཚུ་ཏེ་འདི་ནང་ལུ་བཅོ་ཁ་རྐྱབ་གནང་སྟེ་གི་སྦེ་འདུག་ལགས། ད་ཅི་ཕྲང་སྟེ་ར་ཞུ་དགོ་ནི་མས། ང་བཅས་ས་གནས་གཞུང་གི་ནང་ལུ་ཕྱག་ཞུ་སྡོད་མི་འདི་ཚུ་གིས་འདི་བཅའ་ཁྲིམས་འཕྲི་སྣོན་འབད་ནི་གི་གནད་དོན་འདི་ག་དེ་སྦེ་ཧ་གོ་ཡི་ཟེར་བ་ཅིན་ཏེ་དུམ་གྲ་ཅིག་དབང་ཚད་འདི་མར་ས་གནས་གཞུང་ནང་ལུ་དྲག་ར་དྲག་སུ་འདུག་ཟེར། ད་འདི་དབང་ཚད་ཅིག་ང་བཅས་ར་གིས་འདི་ནང་ལས་ཏེ་ལོག་སྟེ་གི་སྦེ་ཏེ་ཡང་ཡར་རྫོང་ཁག་ནང་ལུ་ར་དུམ་གྲ་རེ་ཏེ་ཡར་ལུ་རྫོང་ཁག་ལུ་ལེན་ཏེ་གི་སྦེ་ཏེ་འདི་གི་ལྟ་རྟོག་འབད་ཐངས་ང་བཅས་ར་གི་ཏེ་རྫོང་ཁག་གི་ཁ་ཐུག་ལས་དབང་ཚད་ཨ་ཙི་ཅིག་ཏེ་ཧེ་མ་མར་ལུ་གནང་ནི་དྲག་ར་དྲག་འབད་ཞིནམ་ལས་ཏེ་ལོག་སྟེ་གི་དུམ་གྲ་ཅིག་ཡར་རྫོང་ཁག་ནང་བསྐྱལ་སྦེ་ཨ་ཙི་ཅིག་ཨ་ནི་བཟུམ་འབད་དགོཔ་བཅའ་དགོཔ་རེ་འདུག་ཟེར་བའི་གི་ཏེ་ལོ་རྒྱུས་བཟུམ་ཅིག་སྦེ་ཏེ་དེ་སྦེ་ཧ་གོ་ཡི་ཟེར། གཉིས་པ་ཟེརཝ་ད་ལུ་ང་བཅས་ར་གི་ཡོན་ཏན་གྱི་ཚད་གཞི་ཅིག་ཏེ་འདི་ནང་ལུ་བཙུགས་དགོ་པས་ལགས། ད་ང་བཅས་ར་གི་ས་གནས་གཞུང་གི་ནང་ན་ལུ་ཉུང་ཤོས་ར་མཐོ་རིམ་སློབ་གྲྭ་དཔེ་ཆ་ལྟ་མི་གི་ཏེ་རྒཔོ་བཟུམ་ཅིག་འབད་བ་ཅིན་ཡང་ཨ་ནི་བཟུམ་གྱི་མཐོ་རིམ་ཤེས་ཚད་ནང་ལས་མཐར་འཁྱོལ་ཏེ་གི་སྦེ་བཅའ་མར་གཏོགས་མི་དགོ་ཟེར། ཧེ་མ་གི་འདི་ནང་ལུ་ཨ་ནི་བཟུམ་ཚུ་མིན་འདུག་ལགས། ད་ནཱ་ལས་ཕར་ལུ་ཨ་ནི་ཚུ་གི་ཏེ་ཚད་གཞི་འདི་ཚུ་འདི་ནང་ལུ་བཙུགས་དགོ་ནི་བཟུམ་ཅིག་སྦེ་ཨིནམ་འོང་ནི་མས་ཟེར་བའི་གི་ཏེ་ད་རེས་ས་གནས་གཞུང་ནང་ལས་ཕར་ལུ་ཆ་རོགས་འདི་ཚུ་གིས་ཏེ་ལོ་རྒྱུས་རེ་སླབ་ཉན་མི་འབདཝ་ད་ལུ་ཏེ་ཨ་ནི་བཟུམ་གྱི་དོགས་པ་རེ་འདུག། ཏེ་ནི་མེན་པའི་གི་ང་ར་གིས་ཏེ་ད་ཕྲང་སྟེ་ར་ཞུ་བ་ཅིན་ས་གནས་གཞུང་གི་ནང་ན་གི་བཅའ་ཁྲིམས་འདི་མི་རང་རང་སོ་སོ་བཅའ་ཁྲིམས་ལས་བརྟེན་ཏེ་གི་སྦེ་ཕྱག་ཞུ་མི་འདི་ཚུ་གིས་བཅའ་ཁྲིམས་ལེགས་ཤོམ་སྦེ་མ་མཇལ། འདི་གི་སྒྲིག་གཞི་དང་བྱ་བའི་གནས་ཚུལ་འདི་ཚུ་ལེགས་ཤོམ་སྦེ་ལྷག་སྟེ་མ་བལྟ། རང་གི་ལཱ་ག་དེ་སྦེ་འབད་ནི་ཨིན་ན་སྐོར་ལས་རང་གི་བཅའ་ཁྲིམས་དང་སྒྲིག་གཞི་མ་བལྟ་ནི་འདི་རང་གིས་ཧ་མ་གོ་ལཱ་འབད་འགྱོཝ་ད་ལུ་ཏེ་དབང་ཚད་ནང་ལུ་གཅིག་གིས་གཅིག་ལུ་ཧབ་ཐོབ་རྐྱབ་དོ་བཟུམ་སྦེ་ཏེ་ཨ་ནི་སྦེ་འགྱོ་འགྱོཝ་གི་སྐྱོན་རེ་མེན་ན་ཟེར་ལགས། དཔེ་ཅིག་འབད་བ་ཅིན་ང་བཅས་ར་གི་རྫོང་ཁག་ནང་ལུ་བཞུགས་མི་གཞུང་གཡོགཔ་འདི་ཚུ་གཞུང་གི་འགོ་དཔོན་འདི་ཚུ་ང་བཅས་རྒེད་འོག་དང་གཅིག་ཁར་ཏེ་དུས་རྟག་བུ་ན་བུ་འབྲེལ་བ་འཐབ་སྟེ་སྡོད་དགོ་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ནང་ཨིནམ་འདྲཝ་ཅིག་འབད་བ་ཅིན་ག་ར་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་དང་ཧ་ལམ་འཁྲིལ་དགོཔ་བཟུམ་ཅིག་སྦེ་ཡོད་པས། ཏེ་ད་ཁོང་ར་ཡར་གོ་ས་གོ་གནས་བཞེས་བཞུགས་མི་འདི་ཚུ་འབད་བ་ཅིན་ཏེ་འདི་གི་དབང་ཚད་འདི་ཐད་ཀར་དུ་ང་བཅས་ར་ལུ་ཡོད་ཟེར་བའི་གི་ཏེ་ཐུགས་བཞེད་རེ་གནང་སྦེ་སྦེ་ཏེ་ཨ་ནི་ང་བཅས་ར་གི་བཅའ་ཁྲིམས་དང་སྒྲིག་གཞི་གི་བར་ན་གི་ག་ར་གི་གོ་བ་འདི་ལེགས་ཤོམ་སྦེ་མ་མཁྱེན་ནི་འདི་གིས་ཏེ་འདི་ནང་ལུ་གདབ་རེ་མ་འགྱོ་ག་ཟེར་བའི་གི་ཏེ་མནོ་བསམ་ཨིན། གཞན་བཅའ་ཁྲིམས་འདི་བཏུབ་ར་བཏུབ། ཏེ་འདི་བསྒྱུར་བཅོས་འབད་དགོ་པའི་ལམ་ཅིག་ཏེ་རྩ་ལས་ར་མ་མཇལ་ཟེར་ཞུ་ནི་ལགས། ལགས། འབྲེལ་བ་ཡོད་པའི་གི་མི་ངོམ་འདི་ཚུ་གིས་རང་གི་འགན་ཁུར་དང་འགན་འཁྲི་ཚུ་ཧིང་སངས་ས་སྦེ་ཧ་མ་གོ་ལས་བརྟེན་དུམ་གྲ་ལས་ཧམ་འཛོལ་གྱི་གནས་སྟངས་རེ་བྱུངམ་མས་ཟེར་གྱི་ལོ་རྒྱུས་སྦེ་གསུངས་ཡོདཔ་སྦེ་དེ་ལུ་ཏེ་ང་ཡིད་ཆེས་དང་ངོས་ལེན་ཕུལ་དོ་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ས་གནས་གཞུང་གིས་ད་རེས་བཅའ་ཁྲིམས་འདི་འཕྲི་སྣོན་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཤེས་ཚད་ཀྱི་ཚད་གཞི་ཅིག་བཟོ་ནི་ཨིན་པས་ཟེར་མི་འདི་དུམ་གྲ་ཅིག་ཐུགས་བཞེད་གནང་དགོཔ་འོང་ཟེར་ལགས། ག་ཅི་སྨོ་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ས་གནས་གཞུང་ནང་ལུ་བཙག་འཐུ་ནང་ལུ་བཅའ་མར་གཏོགས་དགོཔ་ད་ལུ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་མི་དགོ་པས་ལགས། བཙག་འཐུ་གི་བཅའ་ཁྲིམས་དང་འཁྲིལ་དགོ་པས་ཟེར། བཙག་འཐུ་གི་བཅའ་ཁྲིམས་འདི་ད་རེས་འཕྲི་སྣོན་འབད་ནི་གི་ལོ་རྒྱུས་ར་མིན་འདུག་ལགས། ཨ་ནི་འབདཝ་ད་ལུ་ས་གནས་གཞུང་གི་གནས་ཚད་ཁར་ལུ་ལྕོགས་གྲུབ་ཀྱི་ཚད་གཞི་བཟོ་ནི་འདི་ད་རེས་ཀྱི་འཕྲི་སྣོན་ནང་འདི་པར་མེདཔ་འོང་ཟེར་ང་ར་གིས་དོགས་སེལ་སྦེ་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་བཙག་འཐུ་གི་ཁྲིམས་ནང་འབད་བའི་གི་སྐབས་ལུ་ས་གནས་གཞུང་ནང་ལུ་བཅའ་མར་གཏོགས་དགོ་པ་ཅིན་ཁྱད་ཚད་འདི་སྒྲིང་ལྷག་བརྟག་དཔྱད་ཀྱི་ཆོས་རྒྱུགས་མཐར་འཁྱོལ་དགོ་ཟེར་མི་ཅིག་བཙག་འཐུ་གི་ཁྲིམས་ནང་ཡོདཔ་ལས་བརྟེན་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་འབད་མི་གི་ཐད་ཁར་འདི་ས་གནས་གཞུང་གི་གནས་ཚད་ཁར་ལུ་ཤེས་ཚད་བཟོ་ནི་འདི་ག་དེ་སྦེ་འོས་འབབ་ཡོད་ག་ཟེར་གྱི་དོགས་པ་རེ་ཆགས་ཅི་ཟེར། དེ་གུ་ཁྲི་འཛིན་གྱིས་གསུང་ནི་ཡོད་པ་ཅིན། ལགས་སོ། ནཱ་ལས་གསུང་དོ་བཟུམ་ཨིན་ལགས། ད་མི་རང་རང་སོ་སོ་གི་མ་པ་ངོ་མ་སྦེ་ཏེ་ཧིང་ས་ས་ག་གིས་ཏེ་འདི་ནང་ལུ་ཐད་ཀར་དུ་སླབ་མི་འདི་མ་གོ། ཏེ་ཨིན་རུང་ང་བཅས་ར་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་ཨ་ནི་བཟུམ་མའི་གི་གནད་དོན་རེ་འདི་ནང་ལུ་ཏེ་བཙུགས་ནི་ཨིན་པས་ཟེར་བའི་གི་ཏེ་དོགས་པ་རེ་འདུག་ཟེར་ང་ཞུ་མི་འདི་འདི་ཨིན་ལགས། ལགས། མ་པ་ངོ་མ་ད་ལྟོ་ནཱ་ལས་གསུང་དོ་བཟུམ་སྦེ་ར་ཨིན། ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་ནང་ལུ་ཤེས་ཚད་ཀྱི་ཚད་གཞི་འདི་ཚུ་བཙུགས་དགོཔ་ག་ནི་ཡང་མ་མཇལ་ལགས། བཙག་འཐུ་གི་བཅའ་ཁྲིམས་ནང་ལུ་ཏེ་རུང་ཧིང་སངས་ས་སྦེ་འདུག་ལགས། ད་ང་བཅས་ར་གི་ཕྱག་ཞུ་མི་མི་ར་ཨིན། དེ་གིས་ར་འབད་རུང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཏེ་ད་རིས་ནངས་པ་ཤེས་རིག་གི་ཡོན་ཏན་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་ག་ར་ལུ་ཡོན་ཏན་མ་ཐོབ་མིན་ནུག་ལགས། ཉུང་ཤོས་ར་ཀི་ལཱསི་10 ཐམ་12 བལྟ་མི་ཙང་ཙང་མས་ལགས། ཡོན་ཏན་གྱི་ཚད་གཞི་འདི་ནང་ལུ་བཙུགས་དགོ་པའི་གི་ལམ་ཡང་མིན་འདུག། རོགས་ས་གནས་གཞུང་གི་ཐོབ་ཐང་དང་ཏེ་འདི་གི་ལམ་ལུགས་འདི་ཚུ་ར་ད་རིས་བཟུམ་སྦེ་སྒྲིང་སྒྲི་སྦེ་ར་རུང་རྒྱབ་སྐྱོར་གནང་ད་པ་ཅིན་ཏེ་རང་བཞིན་གྱིས་ར་འདི་ནང་ལུ་ལྕོགས་གྲུབ་ཡོད་མི་གི་མི་འདི་རང་བཞིན་གྱིས་ར་ཐོན་འོང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། གཅིག་འདི་ད་ས་གནས་གཞུང་གི་གནས་ཚད་ཁར་ལུ་འཐུས་ཤོར་ཤོར་བའི་ལོ་རྒྱུས་དུམ་གྲ་རེ་སླབ་འབདཝ་ད་ལུ་མི་སྟོབས་ཀྱི་ལོ་རྒྱུས་ར་གསུངམ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་རྫོང་ཁག་བུམ་ཐང་རྫོང་ཁག་གི་ཐད་ཁར་ལྷོད་པ་ཅིན་མི་སྟོབས་མེདཔ་ལས་བརྟེན་ཏེ་གིས་སྦེ་འཆར་གཞི་གི་ལཱ་ཚུ་འཐུས་ཤོར་ཤོརཝ་མེད་ཟེར་བའི་གི་ལོ་རྒྱུས་སྦེ་ད་ཅི་དེ་སྦེ་ཧ་གོ་ཡི་ལགས། ཨིན་དེ་གིས་སྦེ་འབད་རུང་ས་གནས་གཞུང་གི་བཅའ་ཁྲིམས་འཕྲི་སྣོན་2014ཅན་མི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ས་གནས་གཞུང་ནང་ལུ་རྩིས་འཛིན་པ་ཅིག་དེ་བཟུམ་སྦེ་བཟོ་རིག་པ་ཅིག་བཏང་ནི་སྦེ་ཡོད་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་དེ་ཅིག་གི་རྒྱབ་ལས་ཏེ་བཏང་མ་ཚུགསཔ་སྦེ་འབདཝ་ད་བཟོ་རིག་པ་དང་རྩིས་འཛིན་པ་མེདཔ་ལས་བརྟེན་ཏེ་གིས་སྦེ་ས་གནས་གཞུང་གི་འཆར་གཞི་གི་ལས་སྣ་ཚུ་འགོ་འདྲེན་འཐབ་ནི་ནང་ལུ་ཐོ་ཅིག་མི་ཕོག་པས་ག་ཟེར་ལགས། ལགས་སོ། ད་ཁག་ཆེ་ཤོས་ར་འདི་ཨིན་ལགས། ད་འདི་ལོ་རྒྱུས་འདི་གསརཔ་ཅིག་རྩ་ལས་ར་མེན་ཟེར་ཞུ་ནི། ནཱ་ལས་གསུང་དོ་བཟུམ་སྦེ་ར་ད་ལོ་བཅུ་ཕྲག་ལས་ལྷག་སྟེ་གིས་སྦེ་ནམ་ར་ང་བཅས་ར་གི་ས་གནས་གཞུང་དང་ཏེ་གཞུང་གཅིག་ཁར་གསུང་གྲོས་གནང་སྟེ་ར་འབད་རུང་ཏེ་སྟབས་མ་བདེཝ་ཅིག་འདི་ར་ཐོན་ཏེ་ར་ཡོད་ཟེར་ལགས། ད་ང་བཅས་བུམ་ཐང་བཟུམ་ཅིག་འབད་བ་ཅིན་ཏེ་བཟོ་རིག་གི་ཁ་ཐུག་ལས་ཨིན་ཇི་ནིར་འདི་མ་པ་ལས་ར་ད་ཤོར་ཊེཇ་ཟེར་སླབ་མས་ལགས། ཏེ་འདི་གིས་འགབ་མ་ཚུགས་པར་འདི་དེ་སྦེ་ར་ཡོད་ལགས། དཀའ་ངལ་འདི་ཐོན་ཏེ་ར་ཡོད། དེ་ལས་ང་བཅས་ར་གི་དངུལ་རྩིས་ཀྱི་ཏེ་ད་ཨེ་ཀའུན་ཊིང་ཟེར་སླབ་མས། ཨེ་ཀའུན་ཊིང་འདི་ང་བཅས་ར་གི་ཏེ་ད་རྒེད་འོག་གཉིས་གཉིས་བསྡོམས་ཏེ་གིས་སྦེ་ཨེ་ཀའུན་ཊིང་རེ་རེ་ཨིན་རུང་འདྲ། རྒེད་འོག་གཅིག་ལུ་ཨེ་ཀའུན་ཊིང་གཅིག་ཨིན་རུང་འདྲ། ཨེ་ཀའུན་ཊིང་གི་འདི་ཧ་ལམ་ཅིག་རྩིས་འཛིན་པ་གིས་བདའ་མ་ཟུནམ་ཅིག་ཏེ་མེདཔ་བཟུམ་སྦེ་མཇལཝ་མས་ལགས། ད་བཟོ་རིག་པ་འདི་ནཱ་ལས་གསུང་དོ་བཟུམ་སྦེ་ར་གནམ་མེད་ས་མེད་ཁག་ཆེ། ང་བཅས་རྒེད་འོག་ནང་ལས་ཕར་ལོ་ལྟར་བཞིན་དུ་ཉུང་ཤོས་ར་ལས་སྣ་ཁལ་ལས་ལྷག་སྟེ་གིས་སྦེ་ཏེ་འབད་དོ་ཟེར་ལགས། ད་ང་བཅས་ར་གི་རྫོང་ཁག་ནང་ལུ་བཟོ་རིག་པ་འདི་མེདཔ་ད་ར་རྒེད་འོག་ནང་ལུ་བཏང་མ་ཚུགས། རྒེད་འོག་ནང་ལུ་བཟོ་རིག་པ་མ་ལྷོདཔ་ད་ར་ཏེ་ང་བཅས་ར་གི་གསར་སྒྲུབ་ཀྱི་ལཱ་འདི་ཚུ་སྤུས་ཚད་མེད་ལགས། གཞུང་གིས་ལོ་ལྟར་བཞིན་དུ་མ་དངུལ་འདི་འབོར་ཆེ་སུ་ཆེ་སུ་སྦེ་ཏེ་དུས་ཅི་འབུམ་གཅིག་གནང་ས་ལུ་སང་ཕོད་འབུམ་གཉིས་གནང་། ཨ་ནི་སྦེ་ཏེ་མ་དངུལ་འདི་ཡར་སེང་གནང་ཡི་གནང་ཡི་ཨིནམ་སྦེ་ཏེ་རྒེད་འོག་ནང་ལུ་ལཱ་འབད་འགྱོཝ་ད་ལུ་བཟོ་རིག་པ་མེད། བཟོ་རིག་པ་མེདཔ་ད་ར་ཁ་བ་གིས་ལཱ་འབད་མི་འདི་ཚུ་གིས་སྤུས་ཚད་ལུ་ཏེ་ཅིག་བརྟེན་མ་ཚུགས། ཏེ་ང་བཅས་ར་གི་ལོ་དུས་ཅི་འབད་མི་གི་ལཱ་འདི་སང་ཕོད་ལོག་སྟེ་གིས་ཉམས་བཅོས་འབད་དགོཔ་སྦེ་ཐོན་སྦེ་འབདཝ་ད་ལུ་ཏེ་གཞུང་ལུ་གནམ་མེད་ས་མེད་ཀྱི་བཀོད་རྒྱ་སྦོམ་སྦེ་ར་ཏེ་ཡོད་ཟེར་ལགས། ཏེ་ཨ་ནི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་གིས་འདི་ནམ་ར་འབད་རུང་གཞན་ག་ཅི་གནང་མ་ཚུགས་ཏེ་འབད་རུང་ང་བཅས་རྒེད་འོག་རེ་རེ་ལུ་ཨིན་ཇི་ནིར་རེ་རེ་འདི་ཐད་ཀར་དུ་ཨིན་ཅི་མིན་ཅི་གནང་དགོཔ་འདི་གལ་ཆེ། ཏེ་གནང་དགོཔ་སྦེ་ར་ཏེ་ནམ་ར་འབད་དེ་གིས་འབད་རུང་འདི་ར་ཞུ། ཏེ་གཞུང་ལུ་ཡང་སྙན་ཞུ་ཕུལ་ཏེ་གིས་སྦེ་ར་ཡོད། ཏེ་གཞུང་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་འདི་བཟོ་རིག་གི་སྦྱོང་བརྡར་འབད་བའི་གི་མི་འདི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ལང་མ་ཚུགསཔ་ལས་བརྟེན་ཏེ་གིས་སྦེ་མ་པ་ང་བཅས་ཀྱིས་ཁྱེད་ལུ་སྤྲོད་ནི་སྤྲོད་མ་ཚུགས་ཟེར་ཏེ་གསུང་ནི་འདི་འདི་གུ་ར་གསུངམ་མས། ཏེ་རང་གི་རྒྱལ་ཁབ་ནང་མེན་རོགས་ཀྱི་རྒྱལ་ཁབ་ལས་ཨིན་དེ་གིས་ར་འབད་རུང་འདི་ནང་ལུ་མི་འདི་ལངམ་སྦེ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་དུས་ཅི་མ་དངུལ་ས་ཡ་གཅིག་དང་འདི་སང་ཕོད་ཏེ་གཞུང་གིས་གནང་ནི་གི་མ་དངུལ་འདི་མར་ཤུལ་ག་ནི་ཡང་མེདཔ་སྦེ་སྤུས་ཚད་མེདཔ་སྦེ་འགྱོ་འབདཝ་ད་ལུ་ཏེ་རྒུད་འདི་གཞུང་ལུ་མས་ལགས། དེ་བ་འདི་མི་བཙུགས་སྦེ་མི་ལུ་ཏེ་ད་རིམ་གྱིས་འཐུས་ཅིག་གནང་སྦེ་མི་བཙུགས་ད་པ་ཅིན་ཏེ་ལཱ་འདི་བརྟན་ཏོག་ཏོ་ཏེ་སྤུས་ཚད་འབད་རུང་ལེགས་ཤོམ་སྦེ་འགྱོ་ནི་གི་ཏེ་གོ་སྐབས་འདི་ལས་བརྟེན་ཏེ་གིས་སྦེ་ཐོབ་པས་ཟེར་ཞུ་ནི་ལགས། ལགས་ལགས། འཆར་གཞི་གོང་འཕེལ་གྱི་ལས་སྣ་ནང་བཟོ་རིག་པ་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་དང་དབྱེ་ཞིབ་ཀྱི་ལྷན་ཐབས་སྦོམ་སྦེ་ར་འབྱུང་ཚུགས་ཟེར་ཁྲི་འཛིན་གྱིས་འདི་གསུངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་ད་བཅའ་ཁྲིམས་ཀྱི་ལོ་རྒྱུས་འདི་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཏེ་རྫོང་ཁག་གི་གནས་ཚད་ཁར་གྱི་ལོ་རྒྱུས་ཅིག་ཞུ་དགོ་ནི་མས་ཟེར་ལགས། ད་རེས་བུམ་ཐང་རྫོང་ཁག་ནང་ལུ་སྟབས་མ་བདེ་བའི་གི་ལོ་རྒྱུས་ཅིག་ལོ་ངོ་དག་ཅིག་ཡར་སོ་ཡི་ལགས། ད་ལྕམ་མཁར་ཁྲོམ་གྱི་སྤོ་ཤུལ་གྱི་ལོ་རྒྱུས་འདི་ཨིན་ཟེར། འདི་ད་རེས་ག་དེ་སྦེ་ཅིག་འབད་དོ་ག་ཟེར་བའི་གི་མནོ་བསམ་རེ་བཏངམ་མས་ལགས། འདི་ཅིག་ག་དེ་སྦེ་ཡོད་ག་ཟེར། ལགས་སོ་ལགས། སྦེ་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་བཀོད་གནང་ཡི་ལགས། ད་འདི་ང་བཅས་ར་སྤྱིར་བཏང་འབྲུག་རྒྱལ་ཁབ་ཀྱི་ཡོངས་ཀྱིས་མཁྱེན་དགོ་པའི་ཁར་ལུ་བུམ་ཐང་རྫོང་ཁག་གི་མི་སེར་གྱིས་འདི་གནམ་མེད་ས་མེད་མཁྱེན་དགོཔ་འདི་ཁག་ཆེཝ་སྦེ་ཡོད་པས་ལགས། ད་ང་བཅས་བུམ་ཐང་རྫོང་ཁག་འདི་རྫོང་ཁག་21གི་གྲས་ལས་བུམ་ཐང་རྫོང་ཁག་ཨ་ཙི་ཅིག་མི་འདྲ་ཟེར་ཞུ་ནི། ད་ང་བཅས་ར་གི་ལམ་སྲོལ་གྱི་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་ང་བཅས་ར་བུམ་ཐང་རྫོང་ཁག་འདི་ལགས། འབྲུག་པའི་གི་རང་ལུགས་བཟོ་བཀོད་ཀྱི་ཐོག་ལས་སྦེ་ཏེ་ཁྱིམ་རྐྱབ་སྟེ་གི་འབད་རུང་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་ཐོག་ལས་སྦེ་བཞག་དགོ་པས། ཧེ་མ་ལས་ང་བཅས་ཏེ་ད་འདི་ཁར་ལུ་ཏེ་ང་བཅས་ཀྱིས་བདག་འཛིན་འཐབ་སྟེ་སྦེ་ད་རིས་ནངས་པ་དེ་སྦེ་ར་ཡོད་ལགས། ད་ཨ་ནི་འབདཝ་ད་ད་རིས་ནངས་པ་ང་བཅས་ར་རྫོང་ཁག་སོ་སོ་ལས་བྱོན་མི་གི་མི་ཚུ་གིས་བུམ་ཐང་ལྕམ་མཁར་ཁྲོམ་ལུ་བྱོན་སྦེ་གཟིགས་ད་པ་ཅིན་བུམ་ཐང་ལྕམ་མཁར་གྱི་ཁྲོམ་འདི་ག་བཟུམ་ཅིག་ཡོདཔ་ཨིན་ན་ག་ར་གིས་མཁྱེན་ལགས། ཏེ་ང་བཅས་ར་གི་ཁྱིམ་འདི་ཐོག་རེ་རེ་སྦེ་ས་འདི་རང་གི་ས་མེན་པ་རུང་ང་བཅས་ར་གི་གཞུང་གི་ས་ནང་ལུ་ཏེ་ད་ཚོང་ཁང་འདི་ཚུ་དེ་སྦེ་རྐྱབ། ད་བསྡོམས་ཏེ་གིས་ཧ་ལམ་འདི་ནང་ལུ་ང་བཅས་ར་གཞུང་གི་ས་ནང་ལུ་ད་རེས་གཞུང་ལས་གླ་སྤྱོད་ཐོག་ལུ་ལེན་ཏེ་གིས་སྦེ་མི་སེར་གུང་པ་130ལྷགཔ་ཅིག་ཏེ་ད་རེས་ང་བཅས་ར་ནཱ་གཞུང་ས་གླ་སྤྱོད་ཀྱི་ཐོག་ལུ་སྦེ་ཁྱིམ་རྐྱབ་སྟེ་སྡོད་མི་ཨིན་ལགས། ད་ཨ་ནི་འབདཝ་ད་འདི་ཚུ་ང་བཅས་ར་ཧེ་མ་གཞུང་གི་ཁ་ཐུག་ལས་སྤྱི་ལོ་2013དབྱིན་ཟླ་9པའི་གི་དབྱིན་ཚེས་1ལས་ཏེ་ང་བཅས་ར་གི་སྤྱི་ལོ་2023དབྱིན་ཟླ་9པའི་གི་དབྱིན་ཚེས་1ལོ་10གྱི་དོན་ལས་ཏེ་གླ་སྤྱོད་ཀྱི་ཐོག་ལུ་སྦེ་གནང་སྦེ་ཏེ་ད་ཧ་ལམ་འདི་ཚུ་ཡང་ཚང་རན་པས་ལགས། ད་འདི་གིས་ང་བཅས་ར་གི་གཞུང་གི་ཁ་ཐུག་ལས་ལོ་གཅིག་ཡར་སེང་གི་སྐྱིད་སྡུག་ཅིག་གནང་སྦེ་འབད་ཞིནམ་ད་ད་དུས་ཅི་2024དབྱིན་ཟླ་9པའི་དབྱིན་ཚེས་1ལུ་ཏེ་ང་བཅས་ཀྱི་གླ་སྤྱོད་ཀྱི་དུས་ཡུན་འདི་ཚང་པས་ལགས། ད་ང་བཅས་བུམ་ཐང་རྫོང་ཁག་ནང་ལུ་ད་ལྟོ་ཁྲོམ་ཁག་གསུམ་ངོས་འཛིན་འབད་དེ་ཡོད། གཅིག་འདི་ང་བཅས་བདེ་སྐྱིད་གླིང་གི་ལེབ་ཟེར། གཅིག་ལྕམ་མཁར་ལེབ། གཅིག་རྒྱ་ལས་མཁར་ལེབ་ཟེར། ལེབ་གསུམ་འདི་ང་བཅས་ཁྲོམ་གྱི་ས་ཁོངས་ནང་ལུ་ངོས་འཛིན་འབདཝ་མ་ཚད་འདི་ནང་ལུ་ཡོད་མི་གི་ད་མི་སེར་འདི་ཚུ་ལུ་ཁྲལ་འདི་ཁྲོམ་གྱི་འདི་བཀལ་བཏང་ད་པས་ལགས། ཏེ་ད་རེས་གནས་སྐབས་ཀྱི་ཁྲོམ་འདི་དེ་སྦེ་ར་བཞག་ད་པ་ཅིན་ང་བཅས་ར་ལེབ་གསུམ་གྱི་མི་སེར་ཁྲོམ་གྱི་ནང་ལུ་ཡོད་མི་འདི་ཚུ་ཏེ་ད་ཁྲལ་འདི་གཞུང་གི་ཁྲོམ་དང་འཁྲིལ་ཏེ་གིས་ཁྲལ་ཕུལ་དགོ་པས། ག་ཅི་ར་འབད་རུང་ཁྲོམ་གྱི་གནས་སྟངས་དང་འཁྲིལ་ཏེ་གིས་སྦེ་ཕྱག་ཞུ་དགོ་པས། ཏེ་འོང་འབབ་དང་ང་བཅས་ཀྱི་ནེམ་འོང་ས་གི་ས་ཁོངས་ཅིག་ག་ནི་ཡང་མེད་པའི་ད་ལྟོ་སྟབས་མ་བདེཝ་ཐོན་ཏེ་ཡོད་ཟེར་ཞུ་ནི་ལགས། སྟབས་མ་བདེཝ་འདི་དེ་སྦེ་ར་ལུས་ནི་བཟུམ་ཅིག་སྦེ་ཚོརཝ་མས་ག། ཡང་ཅིན་འདི་འཕྲལ་མགྱོགས་ར་སེལ་ཚུགས་པའི་གི་ཐབས་ཤེས་གནས་སྐབས་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ད་ང་བཅས་འདི་ང་བཅས་སེལ་ནི་གི་ཏེ་ཐབས་ཤེས་ལེ་ཤ་བཏོན་ཏེ་གིས་སྦེ་ད་ཧ་ལམ་ཅིག་ང་བཅས་ལཱ་འདི་ཚུ་ཏེ་ད་འབད་བའི་སྒང་ར་ཨིན་ལགས། ད་ལེབ་གསུམ་འདི་ང་བཅས་ཀྱིས་ཧ་ལམ་ཁྲོམ་འདི་གཞུང་གི་ཁ་ཐུག་ལས་ངོས་འཛིན་གནང་ལཱ་འདི་ཚུ་ཡང་འགོ་བཙུགས། ང་བཅས་ར་གི་ཨིན་ཊར་ནཱལ་རོཌ་ཟེར་སླབ་མས་ལགས། ཏེ་ཁྲོམ་གྱི་ནང་འཁོད་ནང་གི་ལམ་འདི་ཚུ་ཡང་ཏེ་རྫོང་ཁག་གི་ཁ་ཐུག་ལས་བཏོན་ཏེ་འདི་ཚུ་ད་ལྟོ་འཕྲོ་མཐུད་དེ་འབད་བའི་སྒང་ར་ཡོད། དེ་ལས་ང་བཅས་ར་གི་ཁྲོམ་གྱི་ས་ཁོངས་ངོ་མ་གསུམ་ནང་ལུ་ང་བཅས་ར་གིས་ཏེ་ད་རྩི་ནག་བཏང་སྟེ་གིས་སྦེ་ལམ་འདི་ཚུ་ག་རི་གཉིས་འགྱོ་ཚུགསཔ་སྦེ་ཏེ་འདི་སྟབས་བདེ་ཏོག་ཏོ་སྦེ་གཞུང་གིས་གནང་ཡོད་པའི་ཁར་ལུ་ཏེ་ད་རེས་ནངས་པ་གཞུང་གི་ཁ་ཐུག་ལས་ང་བཅས་ཁྲོམ་ནང་འཁོད་ཀྱི་གོང་འཕེལ་གྱི་མ་དངུལ་འདི་ཚུ་ཏེ་འབོར་ཆེ་ཏོག་ཏོ་གནང་སྦེ་ལཱ་འདི་ཚུ་འབད་བའི་སྒང་ལུ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ད་མ་གནས་སྐབས་ཀྱི་ཁྲོམ་འདི་ང་བཅས་ཆ་མེད་འགྱོ་བའི་གི་ཤུལ་ལུ་ཏེ་འདི་ཁྲོམ་ཁག་གསུམ་གྱི་ནང་འཁོད་ནང་ལུ་ཏེ་སྟབས་མ་བདེཝ་ག་ནི་ཡང་མེད་པའི་ལེགས་ཤོམ་སྦེ་འགྱོ་ཚུགས་པའི་གི་ཏེ་ང་བཅས་ར་གི་ཁ་ཐུག་ལས་ཏེ་རེ་བ་དེ་སྦེ་བསྐྱེད་དེ་ཡོད་ཞུ་ནི་ལགས། ལགས་ལགས། ད་ཅི་འདི་ད་ཅི་ནཱ་གི་ཁྲལ་གྱི་ལོ་རྒྱུས་ཅིག་ཐོན་འབདཝ་ད་ཁྲལ་གུ་གཞི་བཞག་པའི་གི་དྲི་བ་ཅིག་ཞུ་དགོ་ནི་མས་ཟེར་ལགས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་འདི་2023ལོ་གཅིག་དེ་སྦེ་ར་ལུས་སོ་ཡི། ད་རེས་2024ནང་ལུ་འདི་བསྟར་སྤྱོད་འབད་ནི་འགོ་བཙུགས་འབདཝ་ད་ལུ་ས་གོ་ག་ཏེ་ར་འགྱོ་རུང་ལོ་རྒྱུས་སླབ་ས་གི་གཞི་ཅིག་ད་རེས་ཀྱི་ཁྲལ་འདི་གིས་འབདན་ཟེར་ག་ར་གུ་སི་རྐྱབ་མི་འདི་ཚུ་བརྗེད་ཀྱི་ཤོར་མི་ཙང་ཙ་ར་ཨིན་པས་ཟེར། བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་འདི་གི་གནས་སྟངས་ཅིག་ག་དེ་སྦེ་ར་ཡོད་ག་ཟེར་ལགས། ད་འདི་ཡང་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ལགས། ང་བཅས་བུམ་ཐང་རྫོང་ཁག་ནང་ན་ལུ་ད་དུས་ཅི་ང་བཅས་ར་གི་ན་ཧིང་གནམ་ལོ་2023གྱི་ཁྲལ་འདི་ད་རེས་བསྡུ་དོ་ལགས། ད་ཨ་ནི་བསྡུ་སྦེ་འབདཝ་ད་ལུ་ཏེ་མ་གཞི་མི་སེར་ཚུ་གིས་ག་ར་གིས་ཏེ་གཞུང་ལུ་ཞུ་བ་ཕུལཝ་ཨིན་པས། མ་པ་ཁྲལ་འདི་ད་ཕུལ་ནི་གི་དུས་ཚོད་འདི་ཡར་སེང་འབད་ནི་གི་དུས་ཚོད་འདི་ཏེ་རན་ར་རན་ཡི་ཟེར། ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཏེ་ཕུལ་ས་འདི་གཞུང་ལུ་ཨིན་ཕུལ་དགོ་ཟེར། འདི་འབདཝ་ད་ལུ་ཏེ་ད་རེས་ཁྲལ་འདི་སྟབས་གཅིག་ལུ་ཏེ་ད་ཅི་རེ་རྣམ་རྟོག་མེད་པའི་གི་ཏེ་ད་ཁྲལ་གནམ་མེད་ས་མེད་ཡར་སེང་སྦེ་བཀལ་གནང་སྦེ་འབདཝ་ད་ལུ་ཏེ་མི་སེར་ཚུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཏེ་ཡོད་ཞུ་ནི་ལགས། ད་དཔེར་ན་ང་བཅས་གཡུས་ཁ་ལས་ཕར་ལུ་མི་ཅིག་གི་གནས་སྟངས་ང་ར་གིས་མཐོང་ས་ར་ཏེ་ཞུ་དོ་ཅིག་འབད་བ་ཅིན་ཏེ་ཁོ་མོ་གིས་ན་ཧིང་ང་བཅས་ར་གི་གཞུང་ལུ་ཁྲལ་ཏི་རུ་300ལང་མ་ལང་ཅིག་ཕུལ་མི་འདི་དུས་ཅི་ཏི་རུ་20000ལྷགཔ་ཅིག་ཏེ་མོ་གུ་ལུ་ཨ་ནེ་སྦེ་ཕུལ་དགོཔ་ཐོན་སོ་ཡི་ལགས། ཏེ་འདི་ངོ་མ་སྦེ་ར་ང་བཅས་ར་གི་གནས་སྟངས་ཧ་གོ་དགོཔ་ཨིན་ལགས། ད་ཨ་ནི་བཟུམ་སྦེ་ང་བཅས་ར་གི་མི་སེར་ཚུ་ག་ར་རྣམ་རྟོག་ལང་། ཏེ་ད་གཞུང་གིས་ཨ་ནི་བཟུམ་མའི་གི་ཁྲལ་ཏེ་མི་སེར་གྱིས་འབག་མ་ཐེག་པའི་གི་ཁྲལ་ཨ་ནེ་སྦེ་བཀལ་ནི་སྦེ་འབད་ནི་འདི་གིས་ཏེ་འདི་གི་དཀའ་ངལ་འདི་ལོག་སྟེ་ར་གཞུང་ལུ་ཞུ་དགོ་པས། ཏེ་ཡ་མི་སེར་གྱིས་ང་བཅས་རྒེད་འོག་ཚོགས་སྡེ་ལུ་ཞུ་བ་ལྷོད། རྒེད་འོག་ཚོགས་སྡེ་ལས་སྦེ་ང་བཅས་ཀྱིས་ཏེ་འདི་གི་དཀའ་ངལ་འདི་སེལ་གནང་དགོ་པའི་གི་རྫོང་ཁག་ཚོགས་འདུ་ལུ་ཞུ་བ་ཕུལ། རྫོང་ཁག་ཚོགས་འདུ་ལས་འབད་དེ་གིས་སྦེ་ཏེ་ང་བཅས་ར་གི་གཞུང་གི་ཏེ་ད་གཞུང་ལུ་ཡང་ཕུལ། དེ་བཟུམ་སྦེ་ང་བཅས་ར་གི་ཏེ་ཆེ་བསྟོད་ཅན་གྱི་འཐུས་མི་ཚུ་ལུ་ཡང་ཏེ་ད་ཤུལ་མ་གི་ང་བཅས་ར་གི་སྤྱི་ཚོགས་ནང་ལུ་གསུང་གྲོས་རེ་གནང་བའི་གི་སྐབས་ལུ་འདི་ཅིག་ཏེ་ད་མི་སེར་གྱིས་འབག་ཐེག་པའི་གི་ཁྲལ་ཅིག་བསྐྱར་ཞིབ་གནང་སྟེ་གིས་སྦེ་མཛད་དགོ་པས་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་འདིའི་ཁར་ལུ་ད་ཁྲལ་བཀལ་ཐངས་ཀྱི་ལམ་ལུགས་འདི་ཡང་ཏེ་ད་ཨ་ཙི་མ་འདྲཝ་སྦེ་ལགས། ད་དཔེར་ན་རྒེད་འོག་ནང་ལས་ཕར་ཡང་ཏེ་ད་ལ་ལུ་ཅིག་ང་བཅས་ར་གི་པ་པ་གི་རེ་ཏེ་སྡེ་ཚན་ཀ་ཁ་ག་ང་ཟེར་འདུག་ལགས། ང་བཅས་རྒེད་འོག་ནང་ལས་ཕར་གྱི་ལ་ལུ་ཅིག་ཏེ་ད་སྡེ་ཚན་ཁ་པ་ནང་ལུ་ཚུད་སྦེ་འབདཝ་ད་འདི་གི་ཁྲལ་འདི་ཏེ་མི་སེར་ལུ་ཅིག་ར་ཅིག་འདི་གི་ནང་དོན་ཉིད་ལས་བུམ་ཐང་གི་ས་གཞི་འདི་དང་པོ་འབད་བ་ཅིན་ཏེ་ཡར་རི་ཁར་ཡོད་མི་གི་ས་འདི་ཚུ་སྤང་སྐོང་ལོ་གསུམ་ཟེར་ཏེ་གིས་སྦེ་ལོ་གསུམ་གསུམ་གྱི་རེ་ནང་རེ་ལུ་ཏེ་སྤང་སྐོང་འདི་གིས་སྦེ་ཚར་རེ་ལས་ཀྱི་ཐོབ་བཏབ་ནི་མེད་ལགས། ཏེ་ད་ད་རེས་ནངས་པ་རི་ཁ་ལས་ཡོད་མི་གི་ས་འདི་ཚུ་ཡང་ཏེ་ཨ་ནི་བཟུམ་མའི་གི་ཁ་པ་ལུ་ག་པ་ལུ་ཟེར་བཙུགས་བཏང་སྟེ་ཁྲལ་འདི་ཕར་ཟ་རྒྱུ་འབད་མ་ཚུགས་མི་གུ་འདི་ཁྲལ་འདི་བརྒྱ་ཆ་100ལྷག་སྟེ་གིས་སྦེ་བཀལ། ཟ་རྒྱུ་འབད་མི་ཨིན་པ་ཅིན་50%འདི་མར་ཕབ་ཨིན་ཟེར་བཀལ་སྦེ་འབདཝ་ད་ལུ་ ཏེ་ང་བཅས་ར་མི་སེར་ག་ར་མགུ་འཐོམས་ཏེ་གིས་སྦེ་ཏེ་ང་བཅས་ར་གནས་སྟངས་འདི་གནམ་མེད་ས་མེད་ཏེ་ཁྲལ་གྱི་སྒོ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཞུ་ནི། ལགས་སོ། ད་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ལག་ལེན་འཐབ་ད་ལུ་མི་སེར་ལུ་བརྡབ་གསིག་སྦོམ་སྦེ་ར་བྱུང་དོ་ཡོད་པའི་གི་ལོ་རྒྱུས་ཐེམ་ཐེ་ཁ་ལས་ཕར་གོཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ཁྲིམས་འདི་མ་བརྩམ་པའི་གི་ཧེ་མ་ར་དཔྱད་ཡིག་ཅིག་བཞེངས་དགོ་པས་ལོ་པ་ལགས། དཔྱད་ཡིག་འདི་བཞེངས་ནི་གི་དོན་ལུ་མི་སེར་གྱི་ཁ་ཐུག་ལས་འབད་རུང་རང་གི་བཙག་འཐུ་ལས་གྲུབ་པའི་གི་འཐུས་མི་ཚུ་ལུ་ཞུ་བ་ཕུལ་དགོ་པས། དེ་བཟུམ་སྦེ་མི་སྡེ་འགོ་ཁྲིདཔ་ཚུ་གི་ཁ་ཐུག་ལས་འབད་རུང་ཐུགས་འཆར་དང་གྲོས་བསྟུན་འདི་ཚུ་མ་བཏུབ་བཏུབ་སྦེ་སྦུག་ན་བཙུགས། ལོ་རྒྱུས་སླབ་ཞིནམ་ལས་ཀྱི་དཔྱད་ཡིག་འདི་མི་བཞེངས་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ག་ར་འཐུས་ཤོར་ལས་བརྟེན་ཏེ་གིས་སྦེ་ད་རེས་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་ལག་ལེན་འཐབ་ད་ལུ་བརྡབ་གསིག་བྱུང་མི་འདི་འདི་མེན་ག་ཟེར་གྱི་མནོ་བསམ་ཅིག་བཏང་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ཡང་ཅིན་མ་བཙག་འཐུ་ལས་གྲུབ་པའི་གི་གཞུང་འདི་གིས་ཁྲིམས་འདི་བརྩམ་ད་ལུ་མི་སེར་དང་གྲོས་བསྟུན་མེད། ས་གནས་གཞུང་གི་འགོ་ཁྲིདཔ་ཚུ་དང་གྲོས་བསྟུན་མེད་པར་སྦེ་ཁྲིམས་འདི་དེ་སྦེ་ར་བཞེངས་ཤེསཔ་བཟུམ་སྦེ་ཨ་ནི་སྦེ་འགྱོ་དོ་པ་ལགས། ཨ་ནི་འབདཝ་ད་ལུ་ཡང་ཅིན་གྲོས་བསྟུན་ར་གནང་ནི་གི་གོ་སྐབས་མ་ཐོབ་ཨིན་ན། ཡང་ཅིན་གྲོས་བསྟུན་འབད་དེ་གིས་འབདཝ་ད་ལུ་མི་སེར་གྱི་ཁ་ཐུག་ལས་ར་ཨ་ནི་བཟུམ་མའི་གི་གནས་སྟངས་ཅིག་ཤར་འོང་ཟེར་མི་འདི་ཧ་མ་གོ་བར་ལུས་སོཔ་ཨིན་ན་ཟེར། ད་འདི་གི་ཁ་ཐུག་ལུ་ང་ར་གིས་ཤེས་ས་འདི་འདི་ང་བཅས་ར་གི་ས་ཁྲལ་ཡར་སེང་མཛད་ནི་གི་སྐོར་ལས་ང་བཅས་མི་སྡེ་ས་གནས་གཞུང་གི་ཕྱག་ཞུ་མི་འདི་ཚུ་ལས་ག་གིས་འདི་ནང་ལུ་དྲི་བ་ཟེར་མི་འདི་ཚིག་གཅིག་ར་མ་འོང་ལགས། མི་སེར་དང་གཅིག་ཁར་གྲོས་བསྟུན་གནང་ནི་འདི་ཕར་བཞག་ལགས། ཏེ་ད་རེས་ནངས་པ་མི་སེར་གྱིས་ག་ཅི་ཞུཝ་སྨོ་ཟེར་བ་ཅིན་ཏེ་འདི་ར་ཞུཝ་མས་ལགས། ད་ཁྲལ་འདི་ང་བཅས་ཀྱིས་ཕུལ་དགོ། ཕུལཝ་ད་ལུ་ང་བཅས་ར་གིས་འབག་ཐེག་པའི་གི་ཁྲལ་ཅིག་ལགས། ཏེ་ཨ་ནི་ཅིག་དང་པ་འདི་བཅའ་ཁྲིམས་འདི་ཚུ་ཆ་ཁྱབ་མ་གནང་། ང་བཅས་ར་གིས་འདི་གི་ཟིན་བྲིས་འདི་ཚུ་མ་བརྩམ་པའི་གི་སྐབས་གོང་ལུ་ར་ཏེ་མི་སེར་དང་གཅིག་ཁར་གྲོས་བསྟུན་རེ་གནང་། ང་བཅས་ལུ་ཡང་ཏེ་ད་ཕྱག་ཞུ་ཚུགས་མ་ཚུགས་ཀྱི་བསྟུན་གྲོས་རེ་གནང་། འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་དེ་སྦེ་ར་ཏེ་འགྱོ་དགོ་ནི་ཨིན་མས་ཟེར་ལགས། ཏེ་ད་རེས་ཀྱི་ཁྲལ་འདི་ཁྲལ་བསྡུ་ནི་གི་ཏེ་ད་བཅའ་ཁྲིམས་འདི་འདི་ཏེ་མི་སེར་ལུ་གྲོས་བསྟུན་ག་ནི་ཡང་མེད་པར་ཐད་ཀར་དུ་ཏེ་ང་བཅས་ར་གི་སྤྱི་ཚོགས་ནང་ལས་ཆ་འཇོག་གྲུབ་ཨིན་ཟེར་བའི་གི་ཁྲོད་ལས་ཏེ་ད་ཁྲལ་འདི་ཁྲལ་རེ་རྣམ་རྟོག་མེད་པའི་གི་ད་ཅི་ཞུ་དོ་བཟུམ་སྦེ་ར་ཏེ་ཧེ་མ་ཏི་རུ་300་400་ཕུལ་མི་འདི་ཚུ་ད་རེས་ནངས་པ་སྟོང་ཕྲག་ཁལ་ལྷག་སྟེ་གི་སྦེ་ཕུལ་དགོཔ་ཐོན། ས་ཞིང་ནང་ལས་འོང་འབབ་ཟེར་མི་འདི་ཤེས་ཀྱི་ཅིག་ཡང་རང་ལུ་ཏེ་འོང་ནི་མེད། ཨ་ནི་བཟུམ་སྦེ་གི་དཀའ་ངལ་འདི་བཟུམ་ཐོན་སྦེ་འབདཝ་ད་འདི་མི་སེར་གྱིས་ཏེ་ལེ་ཤ་ཅིག་ར་ད་ང་བཅས་ར་གི་སྟབས་མ་བདེཝ་ལེ་ཤ་ནཱ་རྒེད་འོག་ནང་ལུ་ཞུ་བ་འདི་གྱངས་ཁ་མེད་པས། ཏེ་ང་བཅས་འཛོམས་འདུ་ཅིག་རྐྱབ་རུང་མི་སེར་གྱི་བློ་བདེ་མས། རྒེད་འོག་ནང་ལས་ཕར་ང་བཅས་ཀྱིས་ཏེ་ད་གཞུང་གི་ཁ་ཐུག་ལུ་གྲོས་འབུལ་རེ་ཕུལ་དགོ་པའི་གི་གསུང་གྲོས་རེ་གནང་རུང་ཏེ་གནད་དོན་འདི་ར་ཐོན་ཏེ་གི་སྦེ་ད་ལྟོ་ཨ་ནི་བཟུམ་གྱི་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ལགས། ཨིན་ལགས་ལགས། ད་དཔྱད་ཡིག་འདི་ཁྲིམས་འདི་བརྩམ་མ་བརྩམ་པའི་གི་ཧེ་མ་ལུ་དཔྱད་ཡིག་བཞེངས། དཔྱད་ཡིག་མ་བཞེངས་པའི་གི་ཧེ་མ་ལུ་གྲོས་བསྟུན་འདི་ཚུ་ས་གནས་གཞུང་དང་ག་ནི་ཡང་མ་འབདཝ་ལས་བརྟེན་ཏེ་གི་སྦེ་འདི་ཧང་ཏུ་མ་ལག་ལེན་འཐབ་འབདཝ་ད་ལུ་མི་སེར་རྣམ་རྟོག་ལང་བརྡབ་གསིག་རྐྱབ་པའི་གི་གནས་སྟངས་ཤར་ཡི་ཟེར་ནཱ་ལས་འདི་གསུངམ་ཨིན་པས། བཀའ་དྲིན་ཆེ་ལགས། ད་ཁྲལ་གྱི་འདི་ཨ་ནེམ་ཅིག་སྦེ་བཞག་ཞིནམ་ད་ལུ་ད་བུམ་ཐང་རྫོང་ཁག་གི་ཁྱད་ཆོས་ཅིག་གུ་གཞི་བཞག་སྟེ་གི་སྦེ་ལོ་རྒྱུས་སླབ་དགོ་ནི་ཨིན་པས་ཟེར། ད་བུམ་ཐང་རྫོང་ཁག་འདི་གནས་རྩ་ཅན་ལེ་ཤ་ཡོད་པའི་གི་རྫོང་ཁག་ཅིག་ཨིན་པའི་ཁར་ལུ་ད་ཅི་ནཱ་ལས་གསུངས་དོ་བཟུམ་སྦེ་རང་ལུགས་ཀྱི་བཟོ་བཀོད་འདི་ཚུ་ཡང་ཉམས་སྲུང་མ་བཏུབ་བཏུབ་སྦེ་འབད་མི་གི་རྫོང་ཁག་ཅིག་འབད་དོ་བ་ལགས། ཨ་ནི་འབདཝ་ད་འདི་ཚུ་ལས་བརྟེན་ཏེ་གི་སྦེ་ལྟ་བཤལ་ལུ་ཕན་སྦོམ་སྦེ་ར་ཐོགསཔ་ཨིན་པས་ཟེར། ད་ནཱ་ལས་ཕར་འདི་ང་བཅས་ད་རེས་ཞལ་བཞུགས་པའི་གི་གཞུང་གི་ཁ་ཐུག་ལས་འབད་རུང་ལྟ་བཤལ་གོང་འཕེལ་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་སྟེ་ལགས། ཨ་ནི་འབདཝ་ད་བུམ་ཐང་རྫོང་ཁག་གི་ཧེ་མ་བ་དྲག་པའི་ལྟ་བཤལ་ཐེབས་སྦེ་གོང་འཕེལ་བཏང་ནི་གི་དོན་ལུ་ནཱ་ལས་ཕར་དུས་ཚོད་དང་བསྟུན་པའི་གི་འཆར་གཞི་གསརཔ་གནས་སྐབས་རིག་པ་ཡོན་ཏན་གསརཔ་འདི་ཚུ་སྤྱོད་དེ་གི་སྦེ་ནཱ་ལས་ཕར་ལྟ་བཤལ་ཐེབས་སྦེ་གོང་འཕེལ་བཏང་ཐབས་ཀྱི་ཐབས་ཤེས་གནས་སྐབས་རེ་སྟོན་དོ་ག་ཟེར་ལགས། བུམ་ཐང་རྫོང་ཁག་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ན་ལུ་ཏེ་གནས་ཁྱད་པར་ཅན་ཡོད་པའི་གི་རྫོང་ཁག་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ང་བཅས་བུམ་ཐང་རྫོང་ཁག་ཨིན་ལགས། ཏེ་འདི་ནང་ལུ་གནས་ཀྱི་ཁ་གསལ་ང་གིས་ཞུ་དགོཔ་ག་ནི་ཡང་མིན་ནུག། འབྲུག་གི་མི་སེར་ག་ར་གིས་མཁྱེན་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་ཁ་ཐུག་ལུ་འབད་དེ་འབད་རུང་འོང་འབབ་ཀྱི་གཞི་རྩ་ངོ་མ་ཏེ་གཉིས་པ་འདི་ང་བཅས་ར་ལྟ་བཤལ་ལས་བརྟེན་ཏེ་འབད་དོ་བ་ལགས། ཏེ་བུམ་ཐང་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་རྫོང་ཁག་20གི་གྲས་ལས་ཏེ་ལྟ་བཤལ་གྱི་ལྟེ་བ་ཅིག་ང་བཅས་བུམ་ཐང་བཟུམ་ཅིག་ཏེ་ད་ག་ར་གིས་གཟིགས་ས་ལུ་དེ་སྦེ་ཨིན་ལགས། ད་འདི་ནང་ལུ་ལྟ་བཤལ་ག་ཅི་ལས་བརྟེན་ཏེ་འོངམ་སྨོ་ཟེར་བ་ཅིན་ད་ཅི་ང་གིས་ཞུ་བ་ཕུལ་དོ་བཟུམ་སྦེ་གཅིག་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་སྲོལ་ད་ལྟོ་རྫོང་ཁག་ག་བ་ཡང་དྲག་སྦེ་ང་བཅས་བུམ་ཐང་རྫོང་ཁག་ནང་ལུ་ད་རང་གི་ཏེ་ད་སྡོད་ནི་གི་ཁྱིམ་གྱི་བཟོ་བཀོད་ལས་འགོ་བཙུགས་ཏེ་གི་སྦེ་ལྷ་ཁང་དགོན་སྡེ་གནས་རྩ་ཅན་མང་རབས་ཅིག་འདི་ནང་ལུ་ཡོདཔ་ལས་བརྟེན་ཏེ་གི་སྦེ། དེ་ལས་ག་ཅི་འབད་དེ་འབད་རུང་ང་བཅས་ར་གི་རྒྱལ་ཁབ་ཀྱི་ལམ་སྲོལ་འདི་མ་ཉམས་པར་ཡོད་པའི་གི་རྫོང་ཁག་ཅིག་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ཕྱི་གི་ལྟ་བཤལ་པ་མང་ཤོས་ཅིག་བུམ་ཐང་རྫོང་ཁག་ནང་འོང་མི་འདི་འདི་ལས་བརྟེན་ཏེ་ཨིན་ལགས། ད་ང་བཅས་རྒེད་འོག་ཚོགས་སྡེ་ནང་འབད་རུང་རྫོང་ཁག་ཚོགས་འདུ་ནང་འབད་རུང་གསུང་གྲོས་ག་ཏེ་གནང་རུང་གཅིག་འདི་ང་བཅས་ར་གི་བུམ་ཐང་རྫོང་ཁག་གི་ཏེ་གནས་ཁྱད་པར་ཅན་འདི་ཚུ་ལགས། དཔེར་ན་འཇམ་དཔལ་ལྷ་ཁང་ཨིན་མས། སྐུ་གཅིག་ཨིན་མས། འདི་བཟུམ་སྦེ་ནཱ་ཆུ་སྨད་ཁ་ཐུག་ལུ་ཐར་པ་གླིང་ཨིན་པས། ཏེ་འདི་བཟུམ་ང་བཅས་ར་གི་སྟང་གི་ཁ་ཐུག་ལུ་སྟང་རི་མོ་ཅན་ལོ། ཏེ་འདི་ང་བཅས་ར་གི་བུམ་ཐང་རྫོང་ཁག་ནང་ན་ལུ་ཏེ་གནས་བཀྲ་ཤིས་ལོ་ཟེར་བའི་གི་གནས་ཏེ་གྱངས་ཁ་མེདཔ་ཅིག་ཏེ་གནམ་མེད་ས་མེད་ཀྱི་ང་བཅས་ར་གི་གནས་ཀྱིས་ཕྱུག་པའི་གི་རྫོང་ཁག་ཅིག་འབད་དོ་བ་ལགས། ད་ཨ་ནི་ཚུ་ནང་ལུ་ཏེ་རང་སོ་སོ་གི་ཏེ་ད་གནས་རྩ་ཅན་ཁག་སོ་སོ་དགོན་སྡེ་ཁག་སོ་སོ་གྲྭ་ཚང་ཁག་སོ་སོ་གི་ཏེ་ང་བཅས་རྫོང་ཁག་དང་རྒེད་འོག་ཁ་ཐུག་ལས་དུམ་གྲ་རེ་ཞབས་ཏོག་ཞུ་དགོ་པས། ཏེ་ཁོང་གིས་ཞུ་བ་ལེ་ཤ་འོང་མས་ལགས། འོངམ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་ག་ཅི་འོང་སྨོ་ཟེར་བ་ཅིན་ཏེ་ང་བཅས་ར་ལམ་སྲོལ་གྱི་ཁ་ཐུག་ལུ་མ་དངུལ་གྱི་ཚད་གཞི་འདི་ཡང་ནེམ་ཅིག་ལས་བརྒལ་བཏང་མི་ཆོག་ཟེར། དཔེར་ན་ཏེ་ད་འདས་པའི་གི་ལོ་ནང་བཟུམ་ཅིག་འབད་བ་ཅིན་ ང་བཅས་ར་གི་ལམ་སྲོལ་ཁ་ཐུག་ལུ་བརྒྱ་ཆ་10ལས་བརྒལ་ལས་བཏང་མི་ཆོག་ཟེརཝ་ད་ལུ་ཏེ་ང་བཅས་ཀྱིས་མ་པ་ལས་ར་བཏང་ཐབས་མེད་ལགས། ད་ང་བཅས་ར་གི་དཔལ་འབྱོར་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་བུམ་ཐང་རྫོང་ཁག་ནང་གི་བཟུམ་ཅིག་གནས་རྩ་ཅན་དང་ལྷ་ཁང་དགོན་སྡེ་རྩ་ཅན་འདི་ཚུ་ཉམས་གསོ་ལེགས་ཤོམ་སྦེ་ཞུ། ག་ར་འོང་རུང་གནམ་མེད་ས་མེད་བྱིན་རླབས་ཆེ་ཏོག་ཏོ་སྦེ་མཇལ་ཚུགསཔ་སྦེ་བཞག་ཐབས་འདྲཝ་ཅིག་འབད་བ་ཅིན་འདི་དཔལ་འབྱོར་ར་ཨིན་མས་ཟེར་མནོཝ་མས་ལགས། ལྟ་བཤལཔ་ག་ར་ལྡི་ལི་འདི་ནང་ལུ་འོངམ་མས་པ་ལགས། ལྟ་བཤལ་མང་སུ་འོངམ་ད་ར་ལྟ་བཤལ་གྱི་འོང་འབབ་འདི་འགྱོ་ས་འདི་རྒྱལ་ཁབ་ནང་ལུ་ཨིན། མ་གཞི་འདི་ལམ་སྲོལ་གྱི་ཁ་ཐུག་ལས་ཨིན་མས། ཨིན་རུང་ཁོང་ལམ་སྲོལ་ལས་བརྟེན་ཏེ་ནཱ་འོང་སྟེ་གི་སྦེ་ལྟ་བཤལ་གྱི་འོང་འབབ་འདི་ལྡི་ལི་བརྟེན་ཐོབ་པས། ཨ་ནི་འབདཝ་ད་ང་བཅས་ཀྱི་ལམ་སྲོལ་འདི་རྫོང་ཁག་གཞན་དང་མི་འདྲ་ལགས། ད་ཅི་ཞུ་དོ་བཟུམ་སྦེ་ཏེ་ལམ་སྲོལ་གྱི་ཁ་ཐུག་ལུ་ང་བཅས་ར་གིས་ཕྱག་ཕྱིད་ཞབས་ཏོག་ཞུ་དགོ་པའི་གི་ཏེ་འཆར་གཞི་འདི་ཚུ་ཕུལ་འབདཝ་ད་ལུ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཡོད་ཟེར་ལགས། ད་མ་གཞི་གཞུང་གི་གཙོ་རིམ་ལས་བཅད་སོང་པ་ཅིན་དཔལ་འབྱོར་གོང་འཕེལ་ལུ་དུམ་གྲ་ཅིག་གཙོ་རིམ་ཆེ་སུ་ཅིག་སྦེ་འོང་མས། ལམ་སྲོལ་གྱི་ཐད་ཁར་འཆར་དངུལ་བརྒྱ་ཆ་10ལས་བརྒལ་བཏང་མ་ཆོགཔ་འབདཝ་ད་བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་ལམ་སྲོལ་ལས་བརྟེན་ཏེ་གི་སྦེ་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་ཕན་ཐོགས་པའི་གི་ལོ་རྒྱུས་སྦེ་གསུངས་གནང་དེས་ལགས། ཨིན་རུང་འདི་ས་གནས་གཞུང་གི་གནས་ཚད་ཁར་ལུ་འཆར་གཞི་བརྩམས་ལོ་རྒྱུས་རེ་སླབ་འབདཝ་ད་འདི་བདེ་སྡུག་ལེན་ཚུགས་པའི་གི་ས་གོ་ཅིག་མ་གཟིགས་ག་ཟེར་ལགས། ལམ་སྲོལ་ལུ་ཟད་འགྲོ་མང་འཆར་དངུལ་མང་སུ་ཅིག་ལམ་སྲོལ་ལུ་བཅོལ་ཏེ་གི་སྦེ་ལམ་སྲོལ་ལས་བརྟེན་ཏེ་གི་སྦེ་དཔལ་འབྱོར་གོང་འཕེལ་བཏང་ནི་གི་ཐབས་ཤེས་གནས་སྐབས་རེ་གཟིགས་དོ་ག་ལགས། ད་ང་བཅས་ལམ་སྲོལ་གྱི་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་ར་གི་བུམ་ཐང་བྱམས་པའི་ལྷ་ཁང་ཟེར་མི་འདི་མཐའ་འདུལ་ཡང་འདུལ་གྱི་གཙུག་ལག་ཁང་གནམ་མེད་ས་མེད་ཀྱི་གནས་ཁྱད་པར་ཅན། ཏེ་འདི་ནང་ལུ་ཉམས་བཅོས་ཤོར་ཏེ་གི་སྦེ་ཉམས་བཅོས་ཞུ་དགོཔ་སྦོམ་སྦེ་ར་ཡོད་ལགས། འདི་ཚུ་ང་བཅས་རྒེད་འོག་ཚོགས་སྡེ་ལས་བརྒྱུད་རྫོང་ཁག་ཚོགས་སྡེ་ལས་བརྒྱུད་དེ་གི་སྦེ་ཏེ་ང་བཅས་ར་གི་གཞུང་ལྟེ་བ་ལུ་ཕུལ་ཏེ་གི་འབད་རུང་ཏེ་འདི་ཚུ་གི་འཆར་དངུལ་འདི་ཚུ་ང་བཅས་ལུ་ཏེ་ད་ལྟོ་ཚུན་ཚོད་བར་ན་ཡང་ཐོབ་མ་ཚུགས། ཏེ་འདི་བཟུམ་སྦེ་ང་བཅས་ར་གི་བུམ་ཐང་གི་གཙོ་བོ་ཁག་ཆེ་ཤོས་བྱ་དཀར་རྫོང་འདི་མས་ལགས། ཏེ་རྫོང་འདི་ཚུ་ཡང་ཏེ་ད་ཧེ་མ་ལས་བཞེངས་བཞེངསཔ་གི་རྫོང་གཞིས་རྙིངམ་ཅིག་སྦེ་ཉམས་བཅོས་ཞུ་དགོཔ་བཅའ་དགོཔ་ལེ་ཤ་ཡོད། ཏེ་འདི་ཡང་ང་བཅས་ར་གི་ལྟ་བཤལ་འདི་ཚུ་མང་ཤོས་ཅིག་ར་རྫོང་མཇལ་འོངམ་མས་པ་ལགས། བྱམས་པའི་ལྷ་ཁང་བུམ་ཐང་འབད་བ་ཅིན་གནས་རྩ་ཆེ་ར་བྱམས་པའི་ལྷ་ཁང་སྐུ་བཞི་བཟུམ་མཇལ་འོངམ་མས། ཏེ་ཨ་ནི་འདི་ཚུ་རོགས་ཕྱི་ཁ་གི་མི་འོངམ་ད་ང་བཅས་ར་གིས་ཏེ་འདི་བྱིན་རླབས་ཆེ་ཏོག་ཏོ་སྦེ་ཏེ་བཟོ་མ་བཟོ་བ་ཅིན་ཏེ་འདི་ཕྱི་མི་གིས་རོགས་མཐོང་སྣང་འདི་ཚུ་མཛེས་ཆ་དང་ལྡནམ་སྦེ་མིན་འདུག་ལགས། ཏེ་ཨ་ནི་འདི་ཚུ་ནཱ་གིས་གསུངས་དོ་བཟུམ་ང་བཅས་ཀྱིས་ད་ལྟོ་རྫོང་གཞིས་དང་ལྷ་ཁང་དགོན་སྡེ་གནས་རྩ་ཅན་གྲྭ་ས་དགོན་སྡེ་འདི་ཚུ་ཞབས་ཏོག་ཞུ་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་ད་པ་ཅིན་འདི་དཔལ་འབྱོར་གྱི་རྩ་བ་ར་ཨིན་མས་ཟེར་མནོཝ་མས་ལགས། ཅིག་ཅིག་ང་བཅས་ཀྱིས་ཏེ་ད་མ་དངུལ་འདི་གཞུང་གིས་གནང་། རྫོང་ཁག་གཞན་མི་དང་ཕྱདཔ་ད་བུམ་ཐང་གིས་ཏེ་འདི་ནང་ལུ་གཞི་ཅིག་བཞག་སྟེ་གི་ཨ་ནི་བཟུམ་རྒྱབ་སྐྱོར་གནང་པ་ཅིན་ང་བཅས་ཀྱིས་ཏེ་ཕྱག་ཞུ་ནི་སྦེ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ཞུ་དགོ་པའི་གི་རིམ་པ་དེམ་ཅིག་ར་ཨིན་ལགས། བཅུད་བསྡུ་སྟེ་གི་སྦེ་ནཱ་གིས་སྐར་མ་གཅིག་གཉིས་ཅིག་གོ་སྐབས་ལེན་ནི་ཡོད་པ་ཅིན་གསུང་ནི་རེ་ཡོད་པ་ཅིན་ང་གོ་སྐབས་སྐར་མ་གཅིག་གཉིས་ཅིག་ཕུལ་གེ་ལགས། ལགས་སོ་ལགས། ད་ད་རིས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་བུམ་ཐང་རྫོང་ཁག་ས་གནས་གཞུང་གི་ཁ་ཐུག་ལས་ཏེ་ཁྲི་འཛིན་ང་ར་བཟུམ་ཅིག་ལུ་ཏེ་འདི་བཟུམ་མའི་གི་གོ་སྐབས་ཅིག་གནང་འབད་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ། ངོ་མ་ར་ད་ང་བཅས་ད་རིས་ཕར་ལས་དུས་ཚོད་དང་བསྟུན་ཏེ་གི་སྦེ་ང་ར་གིས་ནཱ་ལས་ཏེ་ཞུ་བ་ཕུལ་མི་འདི་ཚུ་འཛོལ་བ་ནོར་བ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་ཐུགས་ཀྱིས་བཟོད་པ་བཞེས་གནང་། ཏེ་ལེ་ཤ་ཅིག་ར་ཞུ་སྟེ་གི་སྦེ་ཡར་སོ་ཡི། ངོ་མ་ངོ་མ་འདི་ང་བཅས་ར་གི་བུམ་ཐང་རྫོང་ཁག་གི་ནང་ན་ལུ་འབད་དགོཔ་བཅའ་དགོཔ་ལེ་ཤ་ཡོད་པའི་གི་ནང་ན་ལས་ང་བཅས་ར་གི་བུམ་ཐང་གི་ཁྲོམ་འདི་ལེབ་གསུམ་དང་རྒྱ་ལས་མཁར་ལྕམ་མཁར་བདེ་སྐྱིད་གླིང་ལེབ་གསུམ་ཡོད་མི་འདི་ཏེ་འཕྲལ་དང་མྱུར་དུ་སྦེ་ར་ང་བཅས་ཀྱིས་ཏེ་ད་ཧེ་མ་གི་ཁྲོམ་ད་ལྟོ་སླར་བཅོས་ནང་ཡོད་མི་འདི་ཏེ་ང་བཅས་ཀྱིས་གཞུང་གིས་ཆ་མེད་གནང་ནི་གི་དུས་ཚོད་འདི་རན་པས་འབདཝ་ད་ལུ་ཏེ་ཁྲོམ་སྡེ་ཁག་གསུམ་ནང་ལུ་མ་དངུལ་འབོར་ཆེ་ཏོག་ཏོ་སྦེ་གཞུང་ལས་གནང་དགོཔ་ཡོད། ང་བཅས་ཀྱིས་རྫོང་ཁག་ཚོགས་འདུ་བརྒྱུད་དེ་གི་སྦེ་ཁྲོམ་ནང་ལུ་བཏང་དགོ་པའི་གི་མ་དངུལ་གྱི་ཏེ་ཆེད་དུ་རྩིས་ཁྲ་འབད་བ་ཅིན་ཐེར་འབུམ་གཅིག་དང་ཚག་གསུམ་གྱི་རྩིས་ཡར་ལུ་ཕུལ་ཏེ་ཡོད་པས་ལགས། ཏེ་ཨ་ནི་སྟབས་གཅིག་ཁར་གནང་མ་ཚུགས་ཀྱི་འབད་རུང་ཏེ་འདི་གི་ཁྲོམ་གྱི་ཁ་ཐུག་ལུ་མ་དངུལ་ཏེ་འབོར་ཆེ་སུ་ཅིག་སྦེ་ང་བཅས་འཆར་གཞི་13པ་གི་ལོ་ངོ་དང་པའི་ནང་ལུ་གནང་པ་ཅིན་ང་བཅས་བུམ་ཐང་རྫོང་ཁག་གི་འཆར་གཞི་འདི་དེ་བ་ཏེ་ལེགས་ཤོམ་ཅིག་དང་དེ་བ་ཏེ་སྒྲུབ་ནི་གི་ཏེ་དམིགས་ཡུལ་ངོ་མ་ཅིག་ཏེ་འདི་ནང་ལུ་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་གི་རྒྱབ་སྐྱོར་ཅིག་གནང་འོང་མནོ་བའི་གི་རེ་བ་སྦོམ་བསྐྱེད་དེ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཁྲི་འཛིན་དུས་ཚོད་བཏོན་ཏེ་གི་སྦེ་འབྲེལ་གཏོགས་གནང་པ་གིས་མ་ཚད་ང་ར་གིས་ནཱ་ལས་ཕར་ཞུ་མ་ཞུ་མ་ཤེས་ཞུ་ས་ཅིག་འགོ་དཔོན་མཇུག་དཔོན་མ་ཚད་གསལ་བོ་སྦེ་ར་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་དེ་བཟུམ་སྦེ་ང་བཅས་ནཱ་རྒྱང་བསྒྲགས་ལྟེ་བ་ནང་ལས་ལས་རིམ་འགོ་འདྲེན་འཐབ་དོ་བཟུམ་སྦེ་ར་ཡོངས་འབྲེལ་ཛུམ་གྱི་ཐོག་ལས་ཏེ་ཞུན་དག་ཏོག་ཏོ་སྦེ་འགྱོ་ཚུགས་པར་ལཱ་ཁག་འདུག། མི་མང་གིས་དེ་ལུ་ཐུགས་ཀྱིས་བཟོད་པ་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ད་དུས་ཚོད་ཅིག་ཁ་ལས་དང་ཞག་ཅིག་ཁ་ལས་ང་བཅས་ཁྲི་འཛིན་ཚུ་རྒྱང་བསྒྲགས་ཁང་ནང་བྱོན་ཚུགས་མི་དོན་རྐང་བཙུགས་སྦེ་ནཱ་ཞབས་ཀྱིས་བཅགས་ཚུགས་མི་ཚུ་ནཱ་སྦེ་ར་གོ་སྐབས་ཕུལ་དོ། དེ་མེན་པའི་གི་རིགས་ཚུ་ང་བཅས་ཡོངས་འབྲེལ་ཛུམ་གྱི་ཐོག་ལས་སྦེ་རང་རང་སོ་སོའི་ས་གོ་ནང་ལས་སྦེ་བཅའ་མར་གཏོགས་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ལས་རིམ་ལུ་ལྷན་ཐབས་འབད་ཚུགས་པ་གིས་མ་ཚད་རང་སོའི་སྟབས་བདེཝ་མ་བདེཝ་ཚུ་ཡང་མི་མང་གིས་མཁྱེན་ཚུགས་པའི་གི་གོ་སྐབས་ཅིག་ཨིནམ་ལས་བརྟེན་ཏེ་གི་སྦེ་ག་ར་གིས་ནཱ་ལས་ཕར་ནཱ་བྱོན་མ་ཚུགས་མི་ཚུ་གིས་ཡོངས་འབྲེལ་ཛུམ་གྱི་ཐོག་ལས་བཅའ་མར་གཏོགས་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུང་བསྟན་ཟམ་པ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་བཀྲ་ཤིས་སྒང་རྫོང་ཁག་པམ་ཨི་ཚན་དང་ནམ་ལ་ལུ་མོ་ནོ་པོལ་ཕའུན་ཌེ་ཤཱན་དེ་བཟུམ་སྦེ་ར་པདྨ་དགའ་ཚལ་རྫོང་ཁག་ཝུང་བོ་རང་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་15ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་50003དེ་ལས་1712337་དང་ཡང་ཅིན་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་11གཟའ་ཉིམ་གི་དྲོ་པ་ཆུ་ཚོད་10ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཧོན་མཚོ་གི་གློག་ཐག་བཀལ་བའི་11འབད་མི་དེ་འཛིན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་མེ་མེ་ལ་ཁ་དང་ཡོད་སྲིད་སྤང་ཧོན་མཚོ་རྡོ་ཅོ་ལ་དང་རྡོ་ཆུ་ལ་དེ་ལས་ཀླུང་ཆུ་རྩེ་དང་ལམ་སྤེ་རི་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་125་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་དེ་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་དེ་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་དེ་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་དེ་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་དེ་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་དེ་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྤྱིར་འགྲོ་བ་རིགས་དྲུག་དང་སྒོས་སུ་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཏེ་རྒྱལ་ཁབ་ནང་ཞི་བདེ་འབྱུང་ཐབས་ལུ་དབྱངས་སློབ་སྐུ་བགྲེས་དབུ་བཞུགས་ཐོག་རང་ཟླ་བཞི་པའི་ཚེས་1ལས་7 ཚུན་ཕ་ཇོ་སྡིངས་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བཀའ་འགྱུར་དག་ས་ལྷག་གནང་ནི་དང་ཚེས་8ལུ་རྣམ་རྒྱལ་སྟོང་མཆོད་དང་གཅིག་ཁར་རྒྱལ་བ་ཤཱཀྱའི་མཐོང་གྲོལ་མཇལ་ཁ་གནང་ནི་དང་དེ་ལས་རྡོ་རྗེ་ཕག་མོའི་ཚོགས་འཁོར་བསྐོར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་དང་ཞལ་འདེབས་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་ཚོང་ལས་ཚུ་གིས་ཨའུཊ་ཌོར་ཀེ་བི་ནེཊ་གི་དོན་ལུ་པུ་རུཕ་ཨོཕ་ཀོན་སེཔཊ་བཟོ་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་ཡོངས་འབྲེལ་ཐོག་སྤྱི་ཟླ་དྲུག་པའི་སྤྱི་ཚེས་3གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་4གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་17117577དེ་ལས་གློག་འཕྲིན་ཁ་བྱང་manager.powerandinfra@bt.bt ནང་ལུ་བཏང་གནང་ཟེར་ཨིན་མས། ཐིམ་ཕུག་ས་དམར་རྫིང་ཁ་བྲག་ནག་གུ་རུ་གནས་ནང་ལུ་ལོ་ལྟར་ལྷག་གནང་སྲོལ་ཡོད་པའི་རྒྱལ་བའི་བཀའ་འགྱུར་ཆེནམོ་དེ་རང་ཟླ་བཞི་པའི་ཚེས་3ལས་འགོ་བཙུགས་ཚེས་15ཚུན་དུས་ཆེན་ལྔ་འཛོམས་དང་འཁྲིལ་ཚོགས་འཁོར་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་གསོལ་ཚོགས་དང་གསོལ་ཇ་རེ་དྲང་ནིའི་ཐུགས་འདོད་ཡོད་པ་ཅིན་བླམ་ཉིམ་ཚེ་རིང་དང་གཅིག་ཁར་17870028ནང་ལུ་འབྲེལ་བ་མཛད་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐིམ་དགེ་འདུན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་8ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྣམ་རྒྱལ་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཙགས་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་སྤྱི་ཟླ་ལྔ་པའི་སྤྱི་ཚེས་9དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་གྱི་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ ལུང་བསྟན་ཕུག་གི་གཞུང་ལམ་ལས་འདྲེན་གནང་ནི་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and welcome to the English segment of the BBS News. I'm Kezang Wangmo. In the headlines. His Majesty the King grants third to appoint chairperson and deputy chairperson of Privy Council. Her Majesty the Royal Grandmother Azhi Kezang Choden Wangchuck grants 10 million ngultrum to Health Ministry. And His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted third to appoint the chairperson and deputy chairperson of the Privy Council. Lyonpo Doctor Tandi Dorji was conferred the orange scarf and appointed as the chairperson of the Privy Council. Lyonpo Doctor Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Pupke for BBS News. The ambassadors of Germany, Sweden, Brazil, UAE, the Netherlands, Republic of Korea, Finland and Pakistan to Bhutan presented their credentials to His Majesty the King at the Tashichho Dzong today. The ambassadors are Doctor Philipp Ackermann, Ambassador of the Federal Republic of Germany to Bhutan, Jan Thesleff, Ambassador of the Kingdom of Sweden to Bhutan, Kenneth Felix Hazanski da Nóbrega, Ambassador of the Federative Republic of Brazil to Bhutan, Doctor Abdul Nasir Jamal Al Shali, Ambassador of the United Arab Emirates to Bhutan, Marisa Gerrards, Ambassador of the Kingdom of the Netherlands to Bhutan, Park Young-sik, Ambassador of the Republic of Korea, Kimmo Lähdevirta is the Ambassador of the Republic of Finland to Bhutan, and Syed Ahmed Maroof, Ambassador of the Islamic Republic of Pakistan to Bhutan. Pupke for BBS News. Her Majesty the Royal Grandmother Azhi Kezang Choden Wangchuck granted 10 million ngultrum to the Health Ministry yesterday. The health minister received it. According to a news release from the ministry, the funds will be utilized to equip a new surgical intensive care unit, or ICU, at the National Referral Hospital in Thimphu with appropriate high-end medical equipment. The new 12-bed surgical ICU and high dependency unit are proposed to be established after the pediatrics and obstetrics and gynecology departments are moved to the new Gyaltsuen Jetsun Pema Wangchuck Mother and Child Hospital in the coming months. High dependency unit provides a level of care intermediate between that offered in a general ward and intensive care. According to the news release, the new surgical ICU will be established next to the operation theatre to ease patient transfer. Currently, the hospital has only 10 beds in the adult ICU and eight beds in the high dependency unit. The central monastic body led by the Dorji Lopen left for their summer residence in Tashichhodzong in Thimphu from Punakha this morning. The central monastic body will halt at Semtokha Dzong tonight and proceed to Tashichhodzong tomorrow, where they will spend the next 6 months. Every year, the monk body return to Thimphu on the first day of the fourth month of the Bhutanese lunar calendar. Thousands of people lined up along the Punakha-Thimphu highway to offer prayers and receive blessings. The tradition of maintaining summer and winter residence was instituted by Zhabdrung Ngawang Namgyal in the 17th century. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital today. The ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic center has an eight-lane pool stretching over 25 meters. The center also has changing rooms, bathrooms, office space, and a cafeteria. It has been designed to accommodate over 200 spectators. At the center's opening, the two national swimmers expressed their excitement as they will undergo their training at the center. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the center will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the center aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Center was funded by the Government of India, costing more than 66 million ngultrum. Karma Samten Wangda, BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. ཨིན་ཌི་ཡ་དང་འབྲུག་གི་ཀམ་པེར་ད་འགོ་ནི་ར་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ནི་ཏིང་མོ་ནང་གི་ད་སུ་རུ་ཡུ་ཊུབ་དང་འོ་ད་གོ་ནི་ད་ཨོ་བ་ར་ཏོག་གོ་ན་ལ། གོ་མ་དང་གོ་མ་དང་ར་བ་ཀམ་ཏོ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ང་བཅས་འདི་དང་པ་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་ཀྱི་པི་ལཱན་དང་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་འདུག་མེན། ཨ་ནི་ཨ་ཙི་འགྱུར་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. The Bhutan Red Cross Society's coordinators in the districts will be equipped for all kinds of disasters and emergencies. The Bhutan Red Cross Society will be conducting a two-day coordinators capacity building training in the capital beginning tomorrow. It will include hands-on training for disaster response preparedness at the community or grassroots level. The 45 branch coordinators will be trained on fire safety, command and control during disasters, and introduction to guidelines and fundamental principles of the Red Cross. They will also be trained in areas such as non-medical first aid, financial literacy, and digital literacy. The training will be in line with the international standards. According to the Bhutan Red Cross Society, the training is expected to further enhance the organization's ability to respond effectively to emergencies and disasters, ensuring the safety and well-being of the communities. The main objective for this year is also to empower the branch coordinators, la, because if there's a disaster or an emergency in the dzongkhags, they are part of the dzongkhag disaster management mechanism, response mechanism. Therefore, our trainings are all focused towards gearing up and preparing them in terms of lead as disaster responders. He added that the training will help the organization in gearing up to be part of the national and international disaster response teams. The Bhutan Red Cross Society Strategy 2030 ensures that all the 205 gewogs in the country have a Red Cross volunteer trained on emergency disaster preparedness. There are more than 8,000 volunteers in the country as of now. This is Tashi Dekar for BBS News. Lives for the residents of Orong Gewog in Samdrup Jongkhar have become more comfortable with better road connectivity. After completing two culvert bridges, their roads can now be used throughout the year. Until now, they remained cut off from the rest of the places for months, especially during the monsoon. Although they were connected with a farm road about a decade ago, they could not use it completely without a motorable bridge. It is the onset of monsoon, which means it is usually time for the residents of Thungshing and Mandar villages in Orong Gewog to construct temporary bridges over the Khasarong and Gamsala rivers. But not this time. They now have culvert bridges over the rivers. Villagers say heavy rain would often cause the rivers to swell, making it impossible for vehicles and pedestrians to cross the road. They would remain cut off for up to 8 months. Now, with the culvert bridges, villagers are expecting better connectivity. We made a bridge that can be used by vehicles, but it was washed by the river within a year. Now, the government has provided us with this bridge, for which we are very grateful. It is benefiting us a lot. It not only helps Jangchubling Gewog, but benefits Rimung Gewog as well. The bridge has made it easier for students to go to school as well. Without a bridge, we faced many challenges. Students were unable to go to school, and we faced difficulties in visiting the hospital. Now, this bridge has solved the problems. We constructed temporary wooden bridge which couldn't last long. These culvert bridges will benefit about 200 households of Jangchubling and Rimung Chiwog in Orong Gewog. The bridges will make it easier for the villagers to transport agricultural and livestock products to the market. The Orong Gewog administration spent about 2 million ngultrum to construct the bridges. For Kinley Wangchuk in Samdrup Jongkhar, Namgay Dem, BBS News. Now a recap of the headlines. His Majesty the King grants DIR to appoint chairperson and deputy chairperson of Privy Council. Her Majesty the Royal Grandmother Azhi Kezang Choden Wangchuck grants 10 million ngultrum to Health Ministry. And His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. And in the weather forecast from the NCHM, mostly cloudy to cloudy weather with light rainfall is expected over the country during the next 3 days. Snowfall is likely in the high altitude areas during the same period. Thunderstorms and lightning are likely over the isolated places of the country during the same period. And with this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. Coinciding with the International Red Cross Red Crescent Day and the seventh Foundation Day of Bhutan Red Cross Society, I'd like to thank all the volunteers and wish them a very big best wishes. And also, the main reason why we are celebrating this year with the theme Keeping Humanity Alive is to embrace our volunteers and thank our volunteers for their selfless services for the humanity. Today I am here at Bhutan Red Cross Secretariat headquarters to attend the General Assembly meeting coinciding upon the Foundation Day and World Red Cross and Red Crescent Day. Wishing you all a very joyous, happy Foundation Day. So this year's theme is Keeping Humanity Alive. Since Red Cross is a humanitarian organization, we are focusing on our volunteers providing more services for the humanity without any gain in return. Thank you. The Competition and Consumer Affairs Authority informs the public that Phuth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Phuth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Semtokha substation. In this regard, areas such as Memelakhot, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 p.m. in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. ཚིག་དམ་གྱི་ད་ཨ་ནི་འབདཝ་ད་ལུ་སྦྱང་གི་གོང་འདི་ཨ་ནི། Comparing the honeybees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाउ I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ལྗང་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep the beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. त्यो 3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Competition and Consumer Affairs Authority informs the public that Phuth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Phuth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelakha, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret further inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Sampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 PM in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. Coinciding with the International Red Cross Red Crescent Day and the 7th Foundation Day of Bhutan Red Cross Society, I'd like to thank all the volunteers and wish them a very big best wishes. And also, the main reason why we are celebrating this year with the theme Keeping Humanity Alive is to embrace our volunteers and thank our volunteers for their selfless services for the humanity. So today I am here at Bhutan Red Cross Secretariat Headquarter to attend the General Assembly meeting coinciding upon the Foundation Day and World Red Cross and Red Crescent Day. Wishing you all a very joyous, happy Foundation Day ལགས། So this year's theme is Keeping Humanity Alive. Since Red Cross is a humanitarian organization, we are focusing on our volunteers providing more services for the humanity without any gain in return. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to the English segment of the BBS News. I'm Kezang Wangmo. In the headlines. His Majesty the King grants third to appoint Chairperson and Deputy Chairperson of Privy Council. Her Majesty the Royal Grandmother Azhi Kezang Choden Wangchuck grants 10 million ngultrum to Health Ministry. And His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted third to appoint the Chairperson and Deputy Chairperson of the Privy Council. Lyonpo Doctor Tandi Dorji was conferred the orange scarf and appointed as the Chairperson of the Privy Council. Lyonpo Doctor Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Pupke for BBS News. The ambassadors of Germany, Sweden, Brazil, UAE, the Netherlands, Republic of Korea, Finland and Pakistan to Bhutan presented their credentials to His Majesty the King at the Tashichho Dzong today. The ambassadors are Doctor Philipp Ackermann, Ambassador of the Federal Republic of Germany to Bhutan, Jan Thesleff, Ambassador of the Kingdom of Sweden to Bhutan, Kenneth Felix Hazanski da Nóbrega, Ambassador of the Federative Republic of Brazil to Bhutan, Doctor Abdul Nasir Jamal Al Shali, Ambassador of the United Arab Emirates to Bhutan, Marisa Gerrards, Ambassador of the Kingdom of the Netherlands to Bhutan, Park Young-sik, Ambassador of the Republic of Korea, Kimmo Lähdevirta is the Ambassador of the Republic of Finland to Bhutan, and Syed Ahmed Maroof, Ambassador of the Islamic Republic of Pakistan to Bhutan. Pupke for BBS News. Her Majesty the Royal Grandmother Azhi Kezang Choden Wangchuck granted 10 million ngultrum to the Health Ministry yesterday. The Health Minister received it. According to a news release from the ministry, the funds will be utilized to equip a new surgical intensive care unit, or ICU, at the National Referral Hospital in Thimphu with appropriate high-end medical equipment. The new 12-bed surgical ICU and high dependency unit are proposed to be established after the pediatrics and obstetrics and gynecology departments are moved to the new Gyaltsuen Jetsun Pema Wangchuck Mother and Child Hospital in the coming months. High dependency unit provides a level of care intermediate between that offered in a general ward and intensive care. According to the news release, the new surgical ICU will be established next to the operation theatre to ease patient transfer. Currently, the hospital has only 10 beds in the adult ICU and eight beds in the high dependency unit. The central monastic body led by the Dorji Lopen left for their summer residence in Tashichho Dzong in Thimphu from Punakha this morning. The central monastic body will halt at Semtokha Dzong tonight and proceed to Tashichho Dzong tomorrow, where they will spend the next 6 months. Every year, the monk body return to Thimphu on the first day of the fourth month of the Bhutanese lunar calendar. Thousands of people lined up along the Punakha-Thimphu highway to offer prayers and receive blessings. The tradition of maintaining summer and winter residence was instituted by Zhabdrung Ngawang Namgyal in the 17th century. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital today. The Ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic center has an eight-lane pool stretching over 25 meters. The center also has changing rooms, bathrooms, office space, and a cafeteria. It has been designed to accommodate over 200 spectators. At the center's opening, the two national swimmers expressed their excitement as they will undergo their training at the center. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the center will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the center aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Center was funded by the Government of India, costing more than 66 million ngultrum. Karma Samten Wangda, BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. ཨིན་ཌི་ཡ་དང་འབྲུག་གི་ཀམ་པེར་ད་འགོ་ནི་ལ་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ནི་ཏིང་མོ་ནང་ག་ད་སུ་རུ་ཡུ་ཊུབ་དང་འོ་ད་གོ་ནི་ད་ཨོ་བ་ར་ཏོག་གུ་ན་ལ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ང་བཅས་དང་པ་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། དོ་རུང་ང་བཅས་ As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་ཀྱི་པི་ལཱན་ད་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མེན། ཨ་ནི་ད་ཅིག་འགྱོ་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. The Bhutan Red Cross Society's coordinators in the districts will be equipped for all kinds of disasters and emergencies. The Bhutan Red Cross Society will be conducting a two-day coordinators capacity building training in the capital beginning tomorrow. It will include hands-on training for disaster response preparedness at the community or grassroots level. The 45 branch coordinators will be trained on fire safety, command and control during disasters, and introduction to guidelines and fundamental principles of the Red Cross. They will also be trained in areas such as non-medical first aid, financial literacy, and digital literacy. The training will be in line with the international standards. According to the Bhutan Red Cross Society, the training is expected to further enhance the organization's ability to respond effectively to emergencies and disasters, ensuring the safety and well-being of the communities. The main objective for this year is also to empower the branch coordinators, because if there's a disaster or an emergency in the dzongkhags, they are part of the dzongkhag disaster management mechanism, response mechanism. Therefore, our trainings are all focused towards gearing up and preparing them in terms of lead as disaster responders. He added that the training will help the organization in gearing up to be part of the national and international disaster response teams. The Bhutan Red Cross Society Strategy 2030 ensures that all the 205 gewogs in the country have a Red Cross volunteer trained on emergency disaster preparedness. There are more than 8,000 volunteers in the country as of now. This is Tashi Dekar for BBS News. Lives for the residents of Orong Gewog in Samdrup Jongkhar have become more comfortable with better road connectivity. After completing two culvert bridges, their roads can now be used throughout the year. Until now, they remained cut off from the rest of the places for months, especially during the monsoon. Although they were connected with a farm road about a decade ago, they could not use it completely without a motorable bridge. It is the onset of monsoon, which means it is usually time for the residents of Thungshing and Mandar villages in Orong Gewog to construct temporary bridges over the Khasarong and Gamsala rivers. But not this time. They now have culvert bridges over the rivers. Villagers say heavy rain would often cause the rivers to swell, making it impossible for vehicles and pedestrians to cross the road. They would remain cut off for up to 8 months. Now, with the culvert bridges, villagers are expecting better connectivity. We made a bridge that can be used by vehicles, but it was washed by the river within a year. Now, the government has provided us with this bridge, for which we are very grateful. It is benefiting us a lot. It not only helps Jangchubling Gewog, but benefits Rimung Gewog as well. The bridge has made it easier for students to go to school as well. Without a bridge, we faced many challenges. Students were unable to go to school, and we faced difficulties in visiting the hospital. Now, this bridge has solved the problems. We constructed temporary wooden bridge which couldn't last long. These culvert bridges will benefit about 200 households of Jangchubling and Rimung Chiwog in Orong Gewog. The bridges will make it easier for the villagers to transport agricultural and livestock products to the market. The Orong Gewog administration spent about 2 million ngultrum to construct the bridges. For Kinley Wangchuk in Samdrup Jongkhar, Namgay Dem, BBS News. Now a recap of the headlines. His Majesty the King grants third to appoint chairperson and deputy chairperson of Privy Council. Her Majesty the Royal Grandmother Azhi Kezang Choden Wangchuck grants 10 million ngultrum to Health Ministry. And His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. And in the weather forecast from the NCHM, mostly cloudy to cloudy weather with light rainfall is expected over the country during the next 3 days. Snowfall is likely in the high altitude areas during the same period. Thunderstorms and lightning are likely over the isolated places of the country during the same period. And with this, we have come to the end of today's news bulletin. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. Coinciding with the International Red Cross Red Crescent Day and the 7th Foundation Day of Bhutan Red Cross Society, I'd like to thank all the volunteers and wish them a very big best wishes. And also, the main reason why we are celebrating this year with the theme Keeping Humanity Alive is to embrace our volunteers and thank our volunteers for their selfless services for the humanity. So today I am here at Bhutan Red Cross Secretariat Headquarters to attend the General Assembly meeting coinciding upon the Foundation Day and World Red Cross and Red Crescent Day. Wishing you all a very joyous, happy Foundation Day ལགས། So this year's theme is Keeping Humanity Alive. Since Red Cross is a humanitarian organization, we are focusing on our volunteers providing more services for the humanity without any gain in return. Thank you. The Competition and Consumer Affairs Authority informs the public that Bhoot Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Bhoot Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelakhot, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250, and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 p.m. in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of near 2000 per liter. and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाउ I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཟེར་མེད་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་བ་དང་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. त्यो 3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कसरी चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Competition and Consumer Affairs Authority informs the public that Phuth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Phuth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown on 11th of May 2024 from 10 a.m. to 5:30 p.m. Saturday for the maintenance of 11 kV Honso feeder from 220 kV Simtokha substation. In this regard, areas such as Memelaga, Yusipang, Honso, Dochula, Lungchutse and Lamperi will have no power supply on the aforementioned date and time. However, BPC shall make every effort to restore the power supply at the earliest. For further information, please call 1250 and they regret for the inconvenience caused. The Bhutan Telecom Limited invites e-tender from the small class contractors for the construction of tower foundation and fencing at Lungten Zampa and monopole foundation at Palm Village and Namla under Trashigang Dzongkhag. They also invite e-tender for the construction of tower foundation and fencing at Wongborang under Pema Gatshel. E-tender must be submitted online on 15th of May 2024 before 12 noon, and it will be opened on the same day at 2:30 PM in Eastern Regional Office, Samdrup Jongkhar. For details, please log on to www.tender.bt or call 343434 or extension number 5003 or 17123370, or you may email at sonam.zangpo908@bt.bt. It has come to the attention of the Ministry of Industry, Commerce and Employment that numerous unauthorized agencies or individuals are falsely advertising and recruiting for overseas job vacancies through social media and personal networks. According to the Regulations on Employment of Bhutanese Overseas 2021, valid licensing approved by the Ministry of Industry, Commerce and Employment is mandatory for engaging in overseas job placement. To avoid fraud and scams, follow these guidelines. Apply only through registered agents on their website or programs. Verify job advertisements with MOICE for authenticity. Do not make payments without explicit MOICE authorization. Registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent. It is a known fact that Bhutanese seeking overseas employment independently, neither through MOICE or through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas employment must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Ministry of Health, Bhutan Food and Drug Authority informs general public that, in view of observing the auspicious fourth month of the Bhutanese calendar, slaughtering, sale, import and export of any meat items in the country will be strictly banned from 9th of May till the 6th of June 2024. In this regard, the Bhutan Food and Drug Authority will firmly monitor and investigate at the entry and exit point and across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites expression of interest from eligible firms for the proof of concept, POC, on the outdoor cabinet. EOI must be submitted online on 3rd of June 2024 before 5 PM, and it will be opened on 4th of June 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or call 17111577 or email at manager.powerandinfra@bt.bt. Coinciding with the International Red Cross Red Crescent Day and the 7th Foundation Day of Bhutan Red Cross Society, I'd like to thank all the volunteers and wish them a very big best wishes. And also, the main reason why we are celebrating this year with the theme Keeping Humanity Alive is to embrace our volunteers and thank our volunteers for their selfless services for the humanity. So today I am here at Bhutan Red Cross Secretariat Headquarters to attend the General Assembly meeting coinciding upon the Foundation Day and World Red Cross and Red Crescent Day. Wishing you all a very joyous, happy Foundation Day. This year's theme is Keeping Humanity Alive. Since Red Cross is a humanitarian organization, we are focusing on our volunteers providing more services for the humanity without any gain in return. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.